འོང་དགོ་ནི་དེ་གིས་ཨིན་མས། ཕུན་ཚོགས་གླིང་ཁྲོམ་སྡེ་གོང་འཕེལ་གྱི་ལས་འགུལ་དོ་ཆེན་དང་འཁྲིལཝ་ད་ཟམ་འདི་ལྟ་བཤལཔ་དང་མ་རྩ་བཙུགས་མི་ཚུ་ལུ་འབྲུག་པའི་རང་ལུགས་ཀྱི་ཁྱད་ཆོས་ཅིག་སྦེ་མཐོང་ཚུགས་ཟེར་བཤད་ཅི། ཟམ་འདི་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཟད་འགྲོ་དངུལ་ཀྲམ་ས་ཡ་32མ་ལངམ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་སོ་ནམ་པ་འདི་ཚུ་གིས་པད་ཁ་གི་ལཱ་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་ད་ལས་ཕར་སོ་ནམ་པ་འདི་ཚུ་གིས་པད་ཁ་མར་ཁུ་བཙིར་ཏེ་སྦེ་ནང་འདྲེན་འཐབ་མི་གི་མར་ཁུ་ཉོ་དགོཔ་མི་ཐོན་སྨོ་མནོ་བའི་གི་རེ་བ་བསྐྱེད་དོ་ཡོདཔ་ཨིན་པས། བདེ་ཆེན་གླིང་ལུ་སོ་ནམ་པ་ཚུ་གིས་དེ་སྒང་ལས་ར་པད་ཁ་བཙུགས་ཏེ་མར་ཁུ་བཙིར་དོ་ཡོདཔ་ཨིན་མས། ཨིན་རུང་སྐབས་ཅིག་ལས་ནང་འདྲེན་འབད་མི་མར་ཁུ་ཚུ་འཇམ་ཏོང་ཏོ་དང་ཁེ་ཏོག་ཏོ་སྦེ་ཐོབ་མི་དེ་གིས་པད་ཁ་གི་ལཱ་འབད་མི་མེད་པར་ཞིང་ཡང་སྟོངམ་བཞག་དགོཔ་ཐོན་ཏེ་འདུག། ད་རེས་ཁྱིམ་གུང་པ་50ལྷགཔ་ཅིག་གིས་ས་ཆ་ཨེ་ཀར་10མ་ལངམ་ཅིག་ནང་ལོག་སྟེ་ར་པད་ཁ་བཙུགས་ཡོདཔ་ཨིན་མས། ཏེ་པད་ཁ་མར་ཁུ་འདི་ཚོང་འབྲེལ་གྱི་མེན་པར་ཁོང་ར་བཟའ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ད་ལས་ཕར་བཟའ་འཐུང་ཉེན་སྲུང་དང་ནང་འདྲེན་མར་ཕབ་ལུ་ཡང་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ང་བཅས་ཀྱིས་ཧེ་མ་བཟུམ་སྦེ་པད་ཁ་མར་ཁུ་བཙིར་མི་འདི་དྲག་ནི་མས་ཟེར་མནོ་ཡི། ནང་འདྲེན་འཐབ་མི་མར་ཁུ་ཚུ་ཁྲོམ་ཁ་ལས་འཇམ་ཏོང་ཏོ་སྦེ་ཐོབ་དོ་ཡོད་རུང་ང་བཅས་ར་གིས་པད་ཁ་མར་ཁུ་བཙིར་མི་འདི་བཅུད་ཆེ་འོང་ཟེར་མནོཝ་མས། ནང་འདྲེན་འཐབ་མི་མར་ཁུ་ཉོ་མི་དགོ་ནི་དོན་ལས་པད་ཁ་བཙུགས་ཡི། ཏེ་ང་གིས་ན་ཧིང་ལས་ར་པད་ཁ་བཙུགས་ཡོད་རུང་དུས་ཅི་བཟུམ་ཅིག་བཙུགས་མ་ཚུགས། ད་རུང་སོ་ནམ་པ་ཚུ་གིས་སླབ་མི་ནང་པད་ཁ་བཙུགས་མི་འདི་གཡུས་སྒོ་འདི་གི་ལམ་སྲོལ་ཉམས་སྲུང་འབད་དོ་བཟུམ་ཅིག་ཨིནམ་མ་ཚད་ཞིང་སྟོངམ་ལུས་མི་ཚུ་བཟའ་སྤྱོད་འབད་ཚུགས་ནི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་བདེ་གླིང་དམར་སྦྱིས་སྤྱི་འོག་ནང་ལུ་གནས་སྐབས་ཀྱི་ལམ་གསརཔ་ཅིག་བཏོན་ཡོད་མི་ལུ་བརྟེན་ཏེ་སྦེ་ས་གནས་ཀྱི་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ཡོདཔ་ཨིན་པས། ཏེ་ཧེ་མའི་གི་ལམ་རྙིངམ་འདི་ཟླཝ་གཅིག་ལྷགཔ་ཅིག་གི་རིང་ལུ་ས་རུད་མ་ཆད་པར་ཆད་མི་ལུ་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་120དེ་ཅིག་ས་གནས་གཞན་དང་གཅིག་ཁར་ལུ་བྱོན་འགྲུལ་འཐབ་མ་ཚུགས་པར་ལུས་སོ་སྦེ་བཤད་ཅི། ཟླཝ་གཅིག་ལྷགཔ་ཅིག་གི་ཧེ་མ་ས་རུད་ཆད་ནི་འགོ་བཙུགས་པའི་ཤུལ་ས་དང་རྡོ་ཚུ་བིའུ་བུད་ས་སྡོད་དེ་ལམ་བསལ་ནི་ལུ་ཐོ་ཕོག་ཡོདཔ་ཨིན་མས། དེ་གིས་སྦེ་སྤྱི་འོག་འདི་ནང་སྣུམ་འཁོར་བྱོན་འགྲུལ་འཐབ་མ་ཚུགས་པར་ཁག་ཆེ་བའི་ཅ་རྣམ་གྱི་རིགས་ཚུ་ལང་མ་ཚུགས་པའི་དཀའ་ངལ་བྱུང་ནུག། ད་རུང་ལམ་བསུབ་མི་དེ་གིས་སྣུམ་འཁོར་ཚུ་མ་ཐལ་བར་ནོར་སེམས་ཅན་ཚུ་གི་ཆར་གཡུས་ཁར་བཏོན་ནི་དང་ཚལ་ལུ་དང་ས་ཁ་ཚུ་ཚོང་འབྲེལ་འཐབ་ནི་ལུ་ཡང་ཐོ་ཕོག་ཡོདཔ་ཨིན་མས། ཨིན་རུང་དབང་འཛིན་ཚུ་གིས་ལོག་ཅི་ནཱ་རྒེད་འོག་ལྟེ་བའི་ལམ་དང་མཐུན་མི་གནས་སྐབས་ཅིག་གི་ལམ་ཅིག་བཏོན་ཏེ་ཡོདཔ་ལས་མི་སེར་ཚུ་ལམ་གསརཔ་དེ་ཁ་ལས་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་སྦེ་བཤད་ཅི། ལམ་བསུབ་སྟེ་ཡོད་མི་འདི་ཚུ་ཏེ་ང་བཅས་ཀྱིས་ཏེ་འདི་ཕྱེ་ནི་གི་ཏེ་ཐབས་དང་གནས་སྐབས་ཏེ་ང་བཅས་ཀྱིས་བཏོན་ཏེ་འབད་རུང་ཏེ་འབད་མ་ཚུགས་ཟེར་ཞུ་ནི་ལགས། ཏེ་ཨིན་རུང་ལམ་སྐོར་ལམ་ལགས་ཏེ་ང་བཅས་ཀྱིས་སོ་སོ་སྦེ་ད་ལྟོ་ད་རེས་ཕྱེ་འབདཝ་ད་ལུ་ཡོདཔ་ཅིག་ཟླཝ་གཅིག་དེ་ཅིག་འགོར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ནཱ་བདེ་གླིང་མ་བརྗེ་སྤྱི་འོག་གི་མི་སེར་ལུ་ཏེ་ད་ལས་ཕར་ཏེ་ད་རེས་ཚལ་ལུ་དང་ཏེ་དེ་ལས་ཏེ་ས་ག་གི་ཏེ་ཡར་དང་མར་སྐྱེལ་འདྲེན་འབད་ནི་ལུ་ཏེ་གནམ་མེད་ས་མེད་ད་ཕན་ཐོགས་ནི་མས་ཟེར་ཞུ་ནི་ལགས། དང་པ་ལུ་སྨན་བཅོས་འབད་ནི་གི་ལཱ་ཁག་འདུག། དེ་ལས་གཉིས་པ་ཟེརཝ་ད་ང་བཅས་ཀྱི་ཚོང་འབྲེལ་གྱི་ཏེ་ས་ག་དང་དེ་ལས་ཚལ་ལུ་འདི་ཚུ་མར་ཁྲོམ་ཕར་ལུ་འབག་ནི་གི་དཀའ་ངལ་གནམ་མེད་ས་མེད་སྦོམ་སྦེ་འབྱུང་ཡི་ཟེར་ཞུ་ནི། དེ་ལས་གསུམ་པ་ལུ་ང་བཅས་ཀྱི་གཡུས་ཁ་ལུ་ད་དཔལ་འབྱོར་ལུ་ཏེ་ཐོ་ཕོག་སྦོམ་སྦེ་ར་འབྱུང་ཡི་ཟེར་ཞུ་ནི། མི་སེར་གྱིས་ད་རེས་ནངས་པ་ཡར་ར་དཀའཝ་སྤྱད་དེ་མར་སྒེར་ཐོག་ཁར་འབག་སྟེ་མར་ཅིག་ག་རི་ལམ་གྱི་ས་ཁར་སྐྱེལ་དགོ་ཟེར་ཞུ་ནི། रोड गएदेखि एक महिना भयो, एकदमै दुःख भयो। ཕྱི་ལས་བཟའ་འཐུང་གི་རིགས་བཏོན་ནི་དང་ང་བཅས་ཀྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་གནས་སྐབས་ཀྱི་ལམ་དེ་གིས་སྟབས་བདེ་ཏོག་ཏོ་ཡར་སོ་ཡི། गाउँको अदुवाहरू लानु सुन्तलाको लागि एकदमै दुःख भएको थियो। ཏེ་ཕུན་ཚོགས་གླིང་དྲུང་ཁག་གི་འགོ་དཔོན་ཚུ་གིས་སླབ་མི་ནང་ཁོང་གིས་འཕྲུལ་ཆས་ཚུ་བཙུགས་ཏེ་ལམ་རྙིངམ་འདི་བསལ་ནི་དང་ས་རུད་ཆད་མི་འདི་བཀག་ནི་གི་ཐབས་ལམ་སྒྲིག་འོང་ཟེར་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་སྦེ་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གཡང་ལེན་འབད་ནི། གོ་གནས་གསརཔ་བཀོད་ནི། རིག་གནས་ཡིག་རྩིས་ལྷབ་ནི། རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་བསྟུན་གྲོས་འབད་ནི། གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ས་གཞི་གི་ལཱ་འབད་ནི་འདི་ཚུ་ལེགས་ཤོམ་འདུག། དེ་ཨིན་རུང་ཀླུ་འཁྱུ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་སྡོད་གནས་སྤོ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་བཟང་རུང་ཉིན་ནང་ངན་པ་དགུ་འཛོམས་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གལ་གནད་ཆེ་བའི་གི་ལཱ་འབད་ནི་དང་མཁའ་འགྲོ་གི་རྒྱུ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ཕུན་ཚོགས་གླིང་དྲུང་ཁག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལོ་ལྟར་གནང་སྲོལ་ཡོད་པའི་ཨོ་རྒྱན་མ་ཧཱ་གུ་རུའི་སྒྲུབ་ཆེན་བཛྲ་གུ་རུ་དུང་སྒྲུབ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་7ལས་11་སྤྱི་ཟླ་12པའི་སྤྱི་ཚེས་27ལས་30ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་གྲལ་གཏོགས་མཛད་གནང་བར་བྱོན་གནང་ཟེར་བཤད་གྲྭའི་འདུས་མང་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་ཁ་འཕྲིན་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་ཁ་འཕྲིན་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་ཁ་འཕྲིན་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919319393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་བལ་ཨོ་ནར་མེ་ཇིག་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9Dཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་GB་7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9Aཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000 དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་བཀོད་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་AI དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་དགོ་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་AI སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་སྦེ་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོང་ཡི་ཟེར་བའི་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རིག་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་སྦེ་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ད་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གི་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རོགས་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ཉིད་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་སྦེ་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་པོ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་ ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གིས་ཏེ་དྲི་བ་དང་དྲིས་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀཱལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨིང་སྐད་ཡང་འདི་ཚུ་ཨ་ཙི་རེ་སླ་བསྲེ་སྟེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་ལུ་འདི་འཇམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ར་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཆོད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅི་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་པས་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅི་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་སྤུ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོཝ་ཨིན་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད་ཡི། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དེ་ཚུ་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེས་ག་ཨ་ནི་གཉིས་སྦེ་ཨིན་ཟེར་ཞུ་ནི་ཨིན། ལགས་ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་དགའ་ཡི་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་དེ་མར་འབད་ཏེ་ད་ང་བཅས་ཀྱིས་ཏེ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ད་ད་རིས་ནངས་པ་འབདཝ་ད་རྒྱལ་སྤྱི་ནང་ལུ་ཨ་མི་རི་ཀ་རྐྱངམ་ཅིག་མེན་པར་འཇར་མན་ཁ་ཐུག་ལས་གནམ་མེད་ས་མེད་དེ་རུང་ཏེ་གནམ་དང་ས་གི་བར་ན་ཁྱད་པར་གྱིས་ཏེ་དོ་རུང་ཡར་རྒྱས་འགྱོ་སྟེ་གིས་སྦེ་ཨ་ནི་སྤྲོ་བ་བྱུང་ཡི་ཟེར་ཞུ་ནི་ཨིན། ད་ཨ་ནི་གིས་སྦེ་ཅིག་ད་ང་བཅས་ཀྱིས་ལག་ལེན་འཐབ་མི་འདི་ཚུ་འབད་ས་ཅི་རུང་ཏེ་ད་ཕར་དང་ཚུར་ལས་མཁོ་སྒྲུབ་འབད་དགོ་རུང་ར་ལ་ལུ་ཅིག་མཁོ་སྒྲུབ་འབད་མ་དགོ་པར་ཨོ་པཱན་སོརསི་ཟེར་ཏེ་ད་ང་བཅས་ད་སྤྱིར་ན་འབད་བ་ཅིན་ཨིང་སྐད་ནང་ཏེ་སྟོང་པ་མེད་པ་ལགས། ཕི་རི་སྦེ། ལགས། ད་ཨ་ནི་ཐོབ་མི་འདི་ད་ཨ་མི་རི་ཀ་རྐྱངམ་ཅིག་མ་གཏོགས་ད་འཇར་མན་གྱིས་ང་བཅས་ལུ་ད་རུང་ཨ་ནི་བཟུམ་གྱི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཅིག་ཨ་ནི་བྱུང་ཡི་ཟེར་ལགས། ཏེ་དེ་མ་པ་ང་ལྟ་མ་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཞུ་གེ་ལགས། ལགས། ཏེ་གཉིས་ཅིག་འདི་རྒྱལ་སྤྱི་ལུ་དེ་སྦེ་བཞག། དེ་ལས་གཅིག་འདི་ག་ཅི་འདུག་ཟེར་བ་ཅིན་འཛམ་གླིང་ནང་ལུ་ད་རྒྱལ་ཁབ་དང་སྟོབས་ཤུགས་ཡོད་མི་འདི་ཚུ་གིས་ཨེ་ཨའི་ནང་ལུ་ད་ཝའེ་ཁོང་གིས་ག་དེ་སྦེ་ར་འབད་ཨིན་ན་སྨོ་ཚ་གྱང་ཅིག་ལང་མས་ཟེར་ག་ར་དེ་བཀོདཔ་མས་པ་ལགས། གཡུས་ཁ་ལས་གནམ་མེད་ས་མེད་དྲི་བ་དེ་བཀོདཔ་མས། ཨ་ནི་ཐོག་ལུ་འབད་བ་ཅིན་ཏེ་ད་དཔེར་ན་ལུ་ད་རྒྱལ་སྤྱི་གི་ཏེ་བཅོས་མའི་རིག་པ་གི་ཞལ་འཛོམས་ཟེར་རུང་འདྲ་ཏེ་Global Artificial Intelligence Summit ཟེར། ལགས། ཏེ་དང་ཤོས་ཅིག་ཁར་འབད་བ་ཅིན་པེ་རིས་ལུ་ཏེ་དེ་ནང་ཏེ་ཞལ་འཛོམས་འདི་གནང་ཡི་ཟེར་ཞུ་ནི་ཨིན། ཏེ་ཨ་ནཱ་ཕར་ཡང་གསུང་གྲོས་ག་ཅི་ར་བྱུང་ཡི་ཨ་ནི་སྦེ་ཨིན་ཟེར་ཞུ་ནི། ལགས། ཏེ་མཇུག་ར་སོངམ་ད་ཏེ་ཁ་ཙ་ཁ་ཉིནམ་ཏེ་ད་བདུན་ཕྲག་གཅིག་གི་གཉིས་གསུམ་ཅིག་གི་ཧེ་མ་ལུ་འབད་བ་ཅིན་ཏེ་ཐག་རིང་ས་མེན་པར་ཏེ་ཉེ་འདབས་ཀྱི་རྒྱལ་ཁབ་ཏེ་ཐའི་ལེནཌ་ལུ་འགྱོ་ཞིནམ་ད་ཏེ་ཕར་ལུ་ད་དཔེར་ན་འབད་བ་ཅིན་ཁོང་གི་གཙུག་སྡེ་ད་Asian Institute of Technology ཟེར་AIT། ལགས། དེ་ལས་ཕར་ལུ་ད་Thammasat University ཟེར་ཨ་ནཱ་ལས་ང་བཅས་འབྲུག་གི་ཏེ་ང་བཅས་ར་གི་ཏེ་ནཱ་མི་དབང་མངའ་བདག་རིན་པོ་ཆེ་གི་ཏེ་ཧོངས་ཏོ་ལས་སྦེ་སྐྱིད་སྡུག་གི་ཏེ་ད་ལྟོ་ཟས་བཟུམ་སྦེ་ཕར་དཔེ་ཆ་བལྟ་མི་བཞག་སྟེ་འདུག་ལགས། ད་ལགས། ག་ར་རུང་ཨའི་ཊི་དང་ཨ་ནཱ་ཕར་བལྟ་སྟེ་ད་ཨ་ནི་བུ་ཚུ་དང་འབྲེལ་བ་འཐབ་ཁོང་དང་ཕྱད། དེ་ལས་ཡུ་ནི་ཝར་སི་ཊི་དང་གཙུག་ལག་སློབ་སྡེ་འདི་ཚུ་ལས་འགྱོ་ཁོང་ཕར་ལུ་ཏེ་ད་ཁོང་གི་འཕྲུལ་རིག་འདྲཝ་མ་འདྲཝ་ཨེ་ཨའི་ནང་ག་ཅི་ར་འབད་དོ་ག་ཏེ་ཨ་ནི་ཅིག་ང་ར་གིས་ཏེ་དངོས་སུ་ར་ཏེ་ང་ར་ངོ་མ་ར་འགྱོ་སྟེ་གིས་སྦེ་ལྟ་བར་ཐོན་ཅི་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གཟིགས་མི་འདི་ཨ་ནི་མས། ལགས་ལགས། ད་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ད་ལྟོ་ནཱ་གིས་གསུངས་མི་གི་ད་འཕྲོ་མཐུད་དེ་ཞུ་དགོ་པས་ལགས། ད་ད་ལྟོ་ཚུན་ཚོད་ང་བཅས་ར་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ད་བཅོས་མའི་རིག་པ་འདི་ད་ང་བཅས་ར་ཡུ་ཨེསི་དང་ཨ་མེ་རི་ཀ་ནང་ལས་ཕར་གནམ་མེད་ས་མེད་འདི་ནང་ལུ་ཁྱད་ཆོས་དང་འདི་ཚུ་མ་འདྲཝ་སྦེ་ར་འདུག། ད་རེས་འབད་བའི་སྒང་ལས་ད་རྒྱ་ནག་གི་ཁ་ཐུག་ལས་འབད་རུང་ད་ཌིབ་སིག་ཟེར་མི་འདི་ཚུ་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་ལས་བརྟེན་ཏེ་གིས་སྦེ་ད་ཌིབ་སིག་ནང་ལུ་བཟུམ་ཅིག་འབད་བ་ཅིན་ད་འདི་གིས་དོ་རུང་གོ་སྐབས་འདི་མ་འདྲཝ་སྦེ་ར་ཨིན་ན། ཏེ་ག་དེ་སྦེ་འདི་ཚུ་ད་རྒྱལ་ཁབ་སོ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 ་ནང་ལས་ཕར་ཨ་ནི་བཟུམ་ཐོན་མི་གི་ནམ་དུས་ལུ་ད་འདི་དང་འབྲེལ་ཏེ་གིས་སྦེ་ང་བཅས་ཀྱི་རྒྱལ་ཁབ་ཡང་གནམ་ལངས་དགོཔ་འདུག་ཟེར་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་མི་མས་ལགས། ཨ་ནི་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་ག་དེ་སྦེ་མཛད་དགོ་ག་ཟེར་མི་ཅིག་ལགས། ལགས། ད་ཨ་ནི་ཅིག་ད་ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ད་ང་བཅས་ཀྱི་གཡོག་བཀོལ་མི་གི་ཐད་ཁར་བཟུམ་ཅིག་འབད་བ་ཅིན་ད་དཔེར་ན་རང་རང་སོ་གི་བརྒྱུད་འཕྲིན་ནང་འབད་བ་ཅིན་ཏེ་ད་ཨེ་ཨའི་གི་ཨེཔ་ཟེར་སྨོ་ལགས། ལགས། ད་རེས་ཚུན་ཚོད་འབད་བ་ཅིན་གནམ་ལོ་ཏེ་ད་ཡུདཔ་ཅིག་ལོ་གཉིས་དེ་ཅིག་ཏེ་གསརཔ་ཨ་མེ་རི་ཀ་ལས་ག་ཅི་ཁོང་གིས་འབྲེལ་བ་འཐབ་ནི་འགོ་བཙུགས་ཡི་ཟེར་བ་ཅིན་ཅེཊ་ཇི་པི་ཊི་སྨོ་ཤིག་ལགས། ལགས། ནཱ་གིས་ལགས། གཟིགས་གཟིགས་ས་ར་ཡོད། ལགས། ཨ་ནི་ལགས། ད་ཨ་ནི་ཅེཊ་ཇི་པི་ཊི་འདི་ང་བཅས་ཀྱིས་བརྒྱུད་འཕྲིན་ནང་འབད་སྒང་ལས་དྲི་བ་དྲི་ནི་རུང་ག་ཅི་ཡོད་རུང་ཏེ་ད་ང་བཅས་ར་གིས་བཙག་མ་ཚུགས་རུང་ར་ཨ་ནི་ང་བཅས་ལག་ལེན་འཐབ་ཚུགས་པས། ལགས། ཨིན་དེ་ར་འབད་ས་ཅིག་རུང་ཅེཊ་ཇི་པི་ཊི་འདི་ཧ་ལམ་ཅིག་འདི་ཁོ་གིས་ཏེ་ང་བཅས་ལུ་སྟོང་པ་སྦེ་ཏེ་བྱིནམ་མས། ཨིན་དེ་ར་འབད་ས་ཅིག་རུང་ད་དེ་ནང་ལས་ལ་ལུ་ཅིག་ང་བཅས་ཐད་ཀར་དུ་ཞིབ་འཚོལ་འབད་དགོཔ་ཡོད་པ་ཅིན་དེ་ལས་ཏེ་ཏི་རུ་སྤྲོད་དགོ་པས་ལགས། མ་དངུལ་སྤྲོད་དགོ་པས། ད་ཨ་ནི་འབད་ཞིནམ་ལས་ཅེཊ་ཇི་པི་ཊི་གིས་ཕན་བདེ་ཐོགས་ཅི། དེ་འབདཝ་ད་ལུ་ཏེ་ང་བཅས་ཀྱི་ཏེ་སྤྱིར་བཏང་གི་ང་བཅས་ར་གི་ཏེ་ཉམ་ཆུང་འདི་ཚུ་གིས་ལག་ལེན་འཐབ་ནི་ལུ་ཏེ་ཨ་ཙི་ཙི་ལཱ་ཁག་འདུག་ཟེར་ཞུ་ནི་སྦེ་ཨིན། ལགས། ད་ཁ་ཙ་ཁ་ཉིནམ་འབད་སྒང་ལས་འབད་བ་ཅིན་ཏེ་ད་རུང་རྒྱ་ནག་ལས་ཌིཔ་སིག་ཟེར་མི་ཅིག་ཐོན་ཏེ་ད་ང་བཅས་ཀྱིས་ཨ་ནི་ཌིཔ་སིག་འདི་ལག་ལེན་འཐབ་ཚུགས་པས་ཨ་ཟེར་ལགས། ལགས། ཏེ་ད་ད་ཅི་གནས་ཚུལ་ཐོན་མི་ག་ཏེ་ད་འགོ་དང་པ་བཙུགསཔ་ད་འབད་བ་ཅིན་ཏེ་ད་ང་བཅས་ར་གི་བརྒྱུད་འཕྲིན་ནང་འབད་རུང་ག་ཏེ་ར་འབད་རུང་ཌའུན་ལོཌ་ཟེར་སྨོ་པ་ལགས། ད་ཨ་ནི་ལགས། གཡོག་བཀོལ་ནི་འདི་ཅེཊ་ཇི་པི་ཊི་གི་ལྟག་ལས་ཨ་ནི་ཌིཔ་སིག་ཐོན་ཡར་སོ་བས་ལགས། ལགས་ལགས། ཨ་ནི་གིས་འདི་ཏེ་འཛམ་གླིང་ནང་ལུ་ཨེ་ཨའི་ནང་ལུ་ག་ར་ཏེ་གཅིག་གིས་སླབ་དོ་བཟུམ་སྦེ་ས་ཉམས་རྐྱབ་དོ་བཟུམ་སྦེ་ཝའི་ད་ཚུན་ཚོད་འབདཝ་ད་ལགས། ད་རུང་ཨ་མི་རི་ཀའི་ལྟག་ལས་མེད་ཟེར། ད་རུང་ཏེ་ད་རྒྱ་མི་ཕར་ལས་ཌིཔ་སིག་ཐོན་ནུག། དེ་གུ་ཏེ་མ་པ་ཡར་ལས་ཧེ་མ་འགོ་བཙུགསཔ་ད་ཏེ་ལ་ལུ་ཡ་རྒྱ་མི་གིས་འདི་ཏེ་ད་རུང་ཕར་ཚུར་ཅིག་ལྟ་བཟོ་བཟོ་རྐྱངམ་ཅིག་ར་ཨིན། དེ་གིས་ཏེ་ས་ཁར་མི་ཚུད་འོང་ཟེར། ལགས། ཏེ་འབད་འབད་འབདཝ་ད་རུང་གནམ་མེད་ས་མེད་ཁུངས་སྦོམ་འདུག་ཟེར། ལགས། ད་ཨ་ནི་འབདཝ་ད་ད་དེ་ནང་ལུ་འཛམ་གླིང་ནང་ར་ཡོངས་གྲགས་ཐོན་ཅི། འཛམ་གླིང་ནང་ར་ཏེ་ཡོངས་གྲགས་ཏེ་ཁོང་ར་ཁྱད་ཆོས་ཀྱི་རོགས་ད་དཔེར་ན་ལུ་ཏེ་ད་བིལ་གེཊ་ཨིན་མས། དེ་ལས་ཨོ་པེན་ཨེ་ཨའི་གི་ཏེ་ད་ལགས། བཀོད་ཁྱབ་གཙོ་འཛིན་ཁོང་ར་ཨ་ནི་སེམ་ཨོལཊ་མེན་མས། ཁོང་གིས་འབད་རུང་ཝའི་རུང་དེ་ནང་ལུ་འདུག་ནི་འདི་འདུག་མས། རུང་ཧ་ལམ་ཅིག་འདི་ཏེ་གནས་སྐབས་བསྟུན་གནམ་མེད་ས་མེད་རིག་པ་བཙུགས་ནུག་ཟེར་ཁོང་གིས་རུང་ཏེ་ད་རུང་ཁ་ལས་ར་ཐོན་འགྱོ་དོ་ཟེར་ཞུ་ནི་སྦེ། ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁག་གཉིས་སྦེ་ཞུ་དགོ་པས། གཅིག་འདི་ད་རྒྱ་མི་ལས་ཨ་ནི་སྦེ་ཐོན་འོངམ་ད་ལུ་ང་བཅས་ད་འབྲུག་ལུ་ནང་ལུ་འབད་བ་ཅིན་ང་བཅས་ར་གི་ཏེ་རང་རྐྱང་གིས་དེ་བཀོལཝ་ད་ལུ་ང་བཅས་ལུ་ཁེ་ཕན་ག་ཅི་ཡོད་ག། ཨ་ནི་གནམ་མེད་ས་མེད་ཁེ་ཕན་སྦོམ་ཡོད། ལགས། ཏེ་ཧེ་མ་འབད་བ་ཅིན་ད་ཅེཊ་ཇི་པི་ཊི་རྐྱངམ་ཅིག་ར་ཨིན་སྨོ་ཤིག་ལགས། ད་ཌིཔ་སིག་ནང་ལུ་ཏེ་ང་བཅས་ཀྱིས་འབད་ཚུགསཔ་ཡོད། ལགས། གཉིས་པ་ཐད་ཁར་སོངམ་ད་དེ་ནང་ལུ་ཅེཊ་ཇི་པི་ཊི་ནང་ཏི་རུ་སྤྲོད་དགོཔ་འབད་བ་ཅིན་ཌིཔ་སིག་ནང་ལུ་ཏེ་ཏི་རུ་གནམ་མེད་ས་མེད་ཅིག་རུང་ཏེ་ད་ཨོ་པན་སོརསི་སྦེ་ཁོང་ར་ག་ར་སྟོངམ་སྦེ་བྱིན་མས། ལགས། ཏེ་ད་དེ་ད་ཁོང་གིས་ད་རུང་ང་བཅས་ཀྱི་ཞབས་ཏོག་བཟུམ་ཅིག་སྦེ་འཛམ་གླིང་ནང་ལུ་གཅིག་ཁོང་ར་གི་མི་གཏམ་ཨིན་མས། གཅིག་ཞབས་ཏོག་བཟུམ་ཅིག་སྦེ། ལགས། གསུམ་པ་ཟེརཝ་ད་ལུ་ད་རུང་ང་བཅས་ར་གི་ནཱ་འབད་རུང་ཁོང་བོད་སུ་ཏེ་ད་ཨའི་ཊི་དང་ང་བཅས་ར་གི་བཅོས་མའི་རིག་པ་ནང་ཁྱད་ཆོས་དང་དེ་ནང་ལུ་ལག་ལེན་འཐབ་མི་དེ་ནང་ལུ་ཏེ་ད་ཡོན་ཏན་ལྷག་མི་གི་བོད་སུ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨོ་པན་སོརསི་འདི་ཅིག་འབད་བ་ཅིན་ཏེ་ད་ང་བཅས་ར་གི་རོགས་ད་ང་བཅས་ར་གི་ཚོགས་ཕུལ་ས་བཟུམ་སྦེ་ད་ཚོགས་སྡེ་ནང་ཡོད་ག་ད་ཁྱོད་ར་ག་བྱོན་རུང་རང་ནི་ཐུག་འབག་ཟེར་ཡོད་བཟུམ་ཅིག་མས་པ་ལགས། ལགས། ད་ཨ་ནི་བཟུམ་སྦེ་ཅེཊ་ཇི་པི་ཊི་ཨོ་པན་སོརསི་ཨིན། དེ་ལས་ཌིཔ་སིག་གི་ཨོ་པན་སོརསི་ཨིན། དེ་འབདཝ་ལུ་དེ་གཉིས་བར་ན་ཁྱད་པར་སྦོམ་ཡོད་པས། ལགས། ད་ཨ་ནི་ང་བཅས་ར་གི་ན་གཞོན་འདི་ཚུ་གིས་རུང་ད་མཁྱེན་མི་ཚུ་གིས་འབད་བ་ཅིན་ཏེ་ཌིཔ་སིག་ནང་ལས་འབད་བ་ཅིན་ང་བཅས་ར་གི་ཏེ་ད་འབྲུག་ལུ་མ་ལུ་འབད་བཅུག་རུང་དེ་ལས་རང་རང་སོ་གི་ལཱ་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་ཚོགས་གཞི་འདི་ཏེ་ད་ཨེ་པཱལ་འདི་ནཱ་ཡི་འདི་དྲག་པས་ག་ཡང་ཅེཊ་ཇི་པི་ཊི་གི་དྲག་པས་ག་ཨ་ནི་ཐུག་ནི་གི་གོ་སྐབས་ཡོད་ཞིནམ་ལས་དེ་ནང་དེ་ནི་ལས་ཐུག་ད་ད་ནཱ་ཅེཊ་ཇི་པི་ཊི་བ་འདི་ཌིཔ་སིག་ནང་འཇམ་སྦེ་ཐོན་ཚུགས་པས་ལགས། ལགས། ད་དཔེ་འབད་བ་ཅིན་ང་བཅས་གསེར་བརྐོཝ་མས་སྨོ་ལགས། གསེར་བརྐོཝ་ད་ད་དཔེར་ན་ལུ་ད་ང་བཅས་རྫོང་ཁ་སྦེ་བཞག་པ་ཅིན་ཏེ་ད་དཔེ་འབད་ཡིན་ལགས། ད་མགར་ས་ལུ་འགྱོ་གསེར་བརྐོ་དགོ་པ་ཅིན་ཏེ་ད་མར་རྡོ་དང་དེ་ཚུ་ལ་དེ་ཚུ་ནང་ལས་ཕར་ཏེ་ང་བཅས་ར་གནམ་མེད་ས་མེད་ལཱ་འབད་ལཱ་ཁག་ཏེ་འབད་དེ་གིས་ཏེ་གསེར་ཐོབ་མས། ཏེ་ད་དཔེར་ན་ལུ་ད་སོལ་དང་ལ་ཡ་གླིང་བཞི་བཟུམ་ཅིག་སྦེ་འབད་བ་ཅིན་ཏེ་ད་གསེར་འདི་བརྐོ་མ་དགོ་པར་ཞིནམ་ལས་ཕར་ཏེ་དེ་སྦེ་ར་ཡར་སའི་ཁར་ཡོད་པ་ཅིན་ཏེ་ཐུག་འཇམ་མས་པ་ལགས། ལགས། ཅེཊ་ཇི་པི་ཊི་དང་ཏེ་དེ་ལས་ལགས། ཌིཔ་སིག་གི་བར་ན་ཁྱད་པར་ཨ་ནི་སྦེ་ཡར་སོ་བས། ལགས། གཅིག་ནང་ལུ་ད་ལཱ་ཁག་སྦེ་བརྐོ་དགོཔ་ཐོན་སོ་ཡི། ཅེཊ་ཇི་པི་ཊི། ཌིཔ་སིག་ནང་ལུ་སའི་ཐོག་ཁར་ར་ཡོད་མི་འདི་འགྱོ་སྦེ་ཐུག་ནི་ཅིག་ར་ཡོད་མི་སྨོ་ཤིག་ལགས། འཛམ་གླིང་ནང་ལུ་ཏེ་རུང་རྒྱ་མི་གིས་ད་ཅིག་འབད་བ་ཅིན་ཏེ་ཌིཔ་སིག་གི་འདི་ཏེ་རུང་ཨ་མི་རི་ཀའི་ལྟག་ལས་ཐོན་ཡར་སོ་ཡི་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་ད་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་འབད་རུང་ད་འདི་ཚུ་དཔྱད་པའི་གི་སྐབས་ལུ་ད་ང་བཅས་ར་གི་ཅེཊ་ཇི་པི་ཊི་མས་ལགས། ཡོངས་གྲགས་ད་རིས་ནངས་པ་ད་ལོག་སྟེ་ར་ད་རིས་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ནཱ་ཏེ་ཌིཔ་སིག་འདི་ཚུ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་རང་རང་སོ་སོ་གི་འདི་ནང་ལུ་ཏེ་འབད་ནི་གི་ནང་ལུ་ལག་ལེན་འཐབ་ནི་གི་ནང་ལུ་ཏེ་ག་འཇམ་མི་འདི་རང་གིས་འབད་ནི་གི་དོན་ལས་ད་རིས་ཨ་ནེམ་ཅིག་ཏེ་རང་གི་གདོང་ཁ་ལུ་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནས་ཚུལ་ད་ལྟོ་ཅིག་སྦེ་གསུངམ་ཨིན་མས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ཅི་ནཱ་གིས་ད་ང་བཅས་ར་ཧྥ་རན་སི་པེ་རིསི་ནང་ལུ་སྦེ་ད་ང་བཅས་ར་གི་རྒྱལ་སྤྱི་གི་ད་གནས་ཚད་ནང་ལུ་ད་བཅོས་མའི་རིག་པ་ད་ཨེ་ཨའི་གི་ད་ཞལ་འཛོམས་ཚོགས་པའི་གི་ལོ་རྒྱུས་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་ལོ་རྒྱུས་འདི་ད་ག་ཅི་ག་ཅི་ཙམ་ཞལ་འཛོམས་ནང་ལུ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ཟེར་ཞུ་ནི་ལགས། ད་མ་པ་དེ་ད་ང་བཅས་ཀྱི་ད་ཞལ་འཛོམས་འདི་ཏེ་ད་རིས་ཀྱི་ཐེངས་གསུམ་པ་མས་པ་ལགས། ལགས། ཐེངས་གསུམ་པ་གི་ཞལ་འཛོམས་འདི་ཏེ་ཕར་པེ་རིསི་ཧྥ་རན་སི་ལུ་ཏེ་དེ་ནང་ལུ་ད་རོགས་འགོ་འདྲེན་འཐབ་མི་ཕར་གྱི་གཙོ་འཛིན་ཨི་མེ་ནུ་ཨེལ་མཱ་ཀི་རོན། ཏེ་དེ་ལས་ཁོ་གི་ལས་སྡེབ་ལས་རོགསཔ་སྦེ་ཆ་རོགས་འདི་ཏེ་ང་བཅས་ར་མར་རྒྱ་གར་གཞུང་གི་ཏེ་བློན་ཆེན་པ་རའིམ་མི་ནིསི་ཊར་མོ་དི། ལགས། ཏེ་ཁོང་གཉིས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་འཛམ་གླིང་ནང་ལས་ཏེ་རྒྱལ་ཁབ་སྟོབས་ཤུགས་ཅན་འདི་ཚུ་ག་ར་དེ་ནང་སྤུངས་ཏེ་གིས་སྦེ་དེ་ནང་ལུ་ཁོང་གིས་ཏེ་ད་དམིགས་ཡུལ་འདི་གཙོ་བོ་ར་ངོ་མ་ཅིག་ག་ཅི་འདུག་ཟེར་བ་ཅིན་ད་ཨེ་ཨའི་འདི་ང་བཅས་ག་ར་གིས་ཏེ་ད་འཛམ་གླིང་ནང་ལུ་ཉེན་ཁ་སྦོམ་ཐོན་ནི་མས། ཏེ་ད་མ་པ་འདི་ད་ཕན་ཐོགས་སྦེ་འདུག། དེ་འབདཝ་ད་ཉེན་ཁ་ཐོནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་སྒྲིག་གཞི་ལམ་ལུགས་ཅིག་མ་བཟོ་འདྲཝ་ཅིག་འབད་བ་ཅིན་ ད་མ་ཨེ་ཨའི་འདི་གིས་སྦེ་སྐྱེ་ས་སྦོམ་བསྐྱེད་ནི་མས་ཟེར་ཨ་ནི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་ཁོང་གིས་གཙོ་བོ་ར་རྒྱལ་སྤྱི་གི་ཞལ་འཛོམས་འདི་དེ་སྦེ་གནང་གནངམ་ཨིན་ཟེར་ཞུ་ནི་མས། ད་ཨ་ནི་འབདཝ་ད་དེ་ནང་ལུ་ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་འདི་དང་འབྲེལ་བའི་གི་དྲི་བ་ཅིག་ར་ཞུ་དགོ་པས་ལགས། དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་ད་ད་ཅི་ང་ར་འབད་རུང་ཨ་ནི་སྦེ་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གི་ད་ང་བཅས་ར་ད་རེས་ད་བཅོས་མའི་གི་རིག་པ་ཨེ་ཨའི་ཟེར་བའི་སྒང་ལས་རང་གི་དེ་ནང་ལུ་ད་ཌེ་ཊ་འདི་ཚུ་ཨིན་མས་པ་ལགས། གནས་སྡུད་འདི་ཚུ་ཏེ་ཉེན་སྲུང་འདི་ཚུ་དགོ་པས། དེ་ལས་ད་གནས་སྡུད་འདི་ཚུ་ག་ར་གསང་བ་གི་ཐོག་ལས་སྦེ་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་རྒྱལ་སྤྱི་གི་གནས་ཚད་ནང་འབད་རུང་ཁྲིམས་ལུགས་ཅིག་ཨ་ནི་བཟུམ་བཟོ་ནི་གི་ཏེ་ཨིན་མས། དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་ཅིག་ཏེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་ཁྲིམས་ལུགས་བཟུམ་ཅིག་སྦེ་དུས་ཚོད་བཟོ་དགོཔ་ཁག་ཆེ་འདི་ཚུ་ག་དེ་སྦེ་ཨིན་ན་འཕྲོ་མཐུད་དེ་ར་ཏེ་ད་ལགས་སོ། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ཕར་གྱི་གནས་ཚུལ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་དམིགས་ཡུལ་འདི་ག་ར་གིས་ཁ་འཆམ་སྟེ་ཨའོ་ད་ཨ་ནི་ཏེ་ད་ལཱ་ཁག་འདུག། དེ་ནང་ལུ་ང་བཅས་རང་རང་སོ་གི་ཏེ་ད་པར་སོ་ནཱལ་ཌེ་ཊ་ཟེར་མི་ཨ་ནི་ཚུ་ཡང་ད་ཉེན་ཁ་ཅིག་འདུག། དེ་ལས་ད་དཔེར་ན་རང་གི་ད་དངུལ་ཁང་ནང་འབད་རུང་རང་གི་བེངཀ་ཨེ་ཀའུནཊ་ཟེར་མི་ཨ་ནཱ་ཕར་ཡང་ད་འདི་ཚུ་གིས་ཨེ་ཨའི་འདི་ཚུ་གིས་ཏེ་ད་གནོདཔ་བཀལ་ནི་གི་ཉེན་ཁ་འདུག་ཟེར་དམིགས་ཡུལ་འདི་མས་པ་ལགས། ཏེ་ཨིན་དེ་ར་འབད་ས་ཅིག་རུང་ར་ཏེ་དེ་ནང་ལུ་ད་འཛམ་གླིང་ནང་ལུ་ཏེ་ཨེ་ཨའི་དང་སྟོབས་ཆེ་ཤོས་ར་ཏེ་ད་ཕར་ཞལ་འཛོམས་ནང་འདི་བྱོན་ནུག། ཏེ་ད་མཱ་ཀྲོན་དང་ཏེ་ད་མར་རྒྱ་གར་གཞུང་གི་ང་བཅས་ར་གི་ཏེ་མོ་དི་གིས་འབད་ཞིན་ན་འགོ་འདྲེན་འཐབ་སྟེ་གིས་སྦེ་ཏེ་ཨ་མི་རི་ཀ་ལས་འབད་བ་ཅིན་ཁོང་གི་སྲིད་འཛིན་ཊརམཔ་འདི་བྱོན་མ་ཚུགས་པས། སྲིད་འཛིན་འོག་མ་ཇེ་ཌི་ཝེནསི་བྱོན་ནུག། དེ་ལས་རྒྱ་ནག་ལས་འབད་བ་ཅིན་ཏེ་པྲེ་སི་ཌེནཊ་ཁོང་གི་སྲིད་འཛིན་ཞི་ཅིན་ཕིང་འདི་བྱོན་མ་ཚུགས་པས། དེ་འབདཝ་ད་སྲིད་འཛིན་འོག་མ་འདི་བྱོན་གནང་ནུག། ཏེ་ཨིན་དེ་ར་འབད་ས་ཅིག་ནང་ལུ་གྲོས་ཐག་འདི་ག་དེ་སྦེ་ཆོད་ཆོད་ཅི་ཟེར་བ་ཅིན་ཏེ་དེ་ནང་ལུ་སྒྲིག་གཞི་བཙུགས་ནི་གི་ཏེ་དེ་ནང་གསུང་གྲོས་འགྱོ་མ་བཏུབ་ཟེར་ཞུ་ནི་ལགས། ཁ་གསལ་མ་བཏུབ། ག་གིས་ཁ་གསལ་མ་བཏུབ་ཟེར་བ་ཅིན་གཙོ་བོ་ར་སྟོབས་ཤུགས་ཅན་ད་ཨ་མི་རི་ཀ་མས། ཨ་མི་རི་ཀ་གིས་དེ་ནང་བཅའ་མར་ག་ཅི་ལས་བརྟེན་ཏེ་ཨིན་ན་སྨོ་ལགས། ཨ་ནི་བཟུམ་མའི་གི་གསང་བ་ང་བཅས་ཀྱིས་ ད་དེ་ཨ་ནི་མས་ལགས། ཨ་མི་རི་ཀ་གིས་འབད་བ་ཅིན་ད་ཁོང་གིས་འདི་ད་ཁོང་རའི་གི་ཏེ་རྒྱལ་ཁབ་ནང་ལས་དམིགས་ཡུལ་ར་འབད་ས་ཅིག་རུང་ཝའི་རིག་པ་འདི་གསརཔ་ཅིག་ང་བཅས་ཀྱིས་གཞི་བཙུགས་འབད་དགོ་ཟེར་བ་ཅིན་ད་ཚུན་ཚོད་ཀྱི་དང་ཕུ་གི་ལུགས་སྲོལ་དང་ད་རེས་ཀྱི་ལུགས་སྲོལ་འབདཝ་ད་ད་རེས་ཀྱི་འཕྲུལ་རིག་གསརཔ་འདྲཝ་མ་འདྲཝ་འདི་ཚུ་ག་ར་རིག་པ་གསརཔ་སྦེ་ཐོན་ཐོནམ་ཨིན་ཟེར། དང་ཕུ་ལས་ད་ང་བཅས་ཀྱིས་ཁྲིམས་ལུགས་ཅིག་བཟོ་སྟེ་གིས་སྦེ་ཝའི་ད་ང་བཅས་ཀྱིས་ནཱ་ལས་སྤ་རོ་འགྱོཝ་ད་ལུ་ཉིནམ་གཅིག་འགོར་བའི་ས་འདི་ད་ཉིནམ་ཕྱེད་ཀ་ནང་འགྱོ་དགོ་ཉིནམ་ཕྱེད་ཀ་ནང་འགྱོ་ཚུགསཔ་སྦེ་འབད་མི་ཆོག་ཟེར་ཁྲིམས་བརྩམས་ད་པ་ཅིན་ང་བཅས་ག་རི་འདི་མི་ཐོན་མས་ཟེར་མས་པ་ལགས་ཁོང་གིས། ད་ཨ་ནི་འབདཝ་ད་རིག་པ་འདི་ཁྱད་ཆོས་མ་འོངས་པའི་དུས་ནང་ལུ་ང་བཅས་མནོ་བསམ་གྱིས་བཏང་མ་ཚུགས་པའི་རིག་པ་དགོཔ་འདྲཝ་ཅིག་འབད་བ་ཅིན་ཁྲིམས་ལུགས་བཟོ་ད་པ་ཅིན་དེ་གིས་བསྡམ་ད། ཨ་ནི་འབདཝ་ད་དེ་ཐད་རི་བ་རི་བཅའ་མར་མི་གཏོགས་ཟེར་དེ་གཏོགས་མ་བཏུབ་པར་ཡར་སོ་ཡི་ཟེར་ཞུ་ནི། ཏེ་ཨ་ནི་འབདཝ་ད་དཔེར་ན་ང་བཅས་ར་རྒྱལ་ཁབ་ནང་འབད་རུང་དེ་བཟུམ་ཅིག་ཨིན་ནི་འདི་ཉེན་ཁ་འདི་འདུག། ཨིན་དེ་ར་འབད་ས་ཅིག་རུང་ད་དེ་མ་འབད་ལོ་དེ་མ་བྱ་ཟེར་བ་ཅིན་བུ་ཚུ་དང་འདྲ་བས་ལགས། ཝའི་ཁྱོད་ཨ་ནི་མ་འབད་ཟེར་ཁྱོད་ཨ་ནི་མ་འབད་ཟེར་ཨ་ནི་མ་སླབ་ཟེར་ང་ལས་དེ་ལས་བུ་ཚུ་དོགས་པ་ཟ་སྦེ་སྦེ་ཏེ་ད་མགུ་འཐོམ་ནི་འདི་ཏེ་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་དེ་ནང་ཕན་ཐབས་སྦེ་འདུག་གནོད་ཐབས་སྦེ་འདུག། ཏེ་མ་པ་རྒྱལ་སྤྱི་ནང་ལུ་འདི་ཏེ་ད་ལྟོ་ཁྲིམས་ལུགས་བཟོ་ནི་གི་ཁོང་ཁ་གསལ་མ་ཚུགས། ཏེ་ང་བཅས་ཀྱིས་ལེགས་ཤོམ་སྦེ་འགྱོ་མ་བཏུབ་ཟེར་ཨ་ནི་གནས་ཚུལ་ཅིག་ཞུ་ནི་ཨིན་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལུ་ད་ཨེ་ཨའི་ལས་བརྟེན་ཏེ་གིས་སྦེ་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ད་ལཱ་འདི་ཚུ་ག་ཅི་བཟུམ་ག་ཅི་བཟུམ་འབད་ཚུགསཔ་ཨིན་ན་འདི་ཚུ་ག་ར་གསུངམ་ཨིན་མས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་དཔྱེ་ཅིག་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ད་ཨེ་ཨའི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལགས། ད་བཅོས་མའི་རིག་པ་དང་དེ་ལས་ཏེ་ཨང་ཅན་གྱི་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་ཅིག་བཟོ་གྲྭ་འཕྲུལ་ཁང་བཟུམ་ཅིག་བཞག་དོ་ཅིག་འབད་བ་ཅིན་བཟོ་གྲྭ་འཕྲུལ་ཁང་ག་ཅི་བཟུམ་ཅིག་ནང་ལུ་ང་བཅས་ཀྱིས་འདི་ཚུ་གཡོག་བཀོལ་ཏེ་གིས་སྦེ་ལཱ་འབད་ཚུགས་ག་འདི་ཚུ་གི་སྐོར་ལས་ཅིག་ལགས། ལགས། ད་མ་པ་ཏེ་ད་བཟོ་གྲྭ་འཕྲུལ་ཁང་ནང་ལས་ཏེ་གནམ་མེད་ས་མེད་ཁག་ཆེ། ཨིན་དེ་ར་འབད་ས་ཅིག་རུང་ངེ་གི་དཔྱད་འདི་ཐད་ཀར་དུ་ང་ད་ཕར་སོ་ནམ་ཞིང་ནང་ལས་ཕར་གྱི་ག་ཏེ་སྦེ་ག་ནི་ཞུ་ཡི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ད་རྫོང་ཁའི་ལས་རིམ་གཟིགས་མི་འདི་མང་ཤོས་ར་ང་བཅས་གྲོང་གསེབ་ཀྱི་ཆ་རོགས་འདི་ཚུ་མས་སྨོ་ཤིག་ལགས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་མར་ཏེ་ད་ངེ་གི་གླུད་གཞི་གི་ལྡུམ་ར་ནང་ལུ་ལུད་ཅིག་བླུག་དགོཔ་ཐོན་ཡི་ལགས། ཏེ་ལོ་རིང་ཆ་ར་ང་བཅས་ཀྱིས་ད་ཤིང་ཨ་ནེམ་ཅིག་ཡོད་པ་ཅིན་ཏེ་སོ་ནམ་འབད་རུང་ཨེ་ཀར་ཨ་ནེམ་ཅིག་ཡོད་པ་ཅིན་ཏེ་ལུད་འདི་ཡོདཔ་ཅིག་སྟོང་ཕྲག་ཏེ་ད་30་གི་ལུད་བླུག་དགོ་པས། ད་ཨེ་ཨའི་འདི་གིས་ག་དེ་སྦེ་འབད་དེ་ཟེར་བ་ཅིན་རུང་རྒྱལ་ཁབ་གཞན་ཁར་ལུ་ང་ཁ་ཙ་ཁ་ཉིནམ་ཨེ་ཨའི་ཊི་ནང་འགྱོ་ཕར་ཐའི་ལེནཌ་ལུ་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་ཨེ་ཨའི་འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་ཨེ་ཨའི་ནང་བཙུགས་པའི་ངང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུད་གཞི་འདི་100་ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུད་གཞི་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུད་གཞི་10་དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས་ ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་ཨེ་ཨའི་གིས་དེ་ཞིནམ་ཝའི་ཁྱོད་གླུད་གཞི་100་ཅིག་འདུག། དེ་འབདཝ་ད་ཨ་ཡ་གི་ཁུག་ནང་གླུད་གཞི་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མེད་རུང་བཏུབ་པས་ཟེར་ཨ་ནི་སྦེ་སླབ་ནུག་པ། ང་བཅས་ཀྱིས་འབད་བ་ཅིན་ག་ར་ ཏེ་ང་བཅས་འབད་ང་ལས་ག་ར་ལུ་ཏེ་ཕན་ཐོགས་ནི་འདི་100་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུགས་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་དཔྱེ་ཆུང་ཀུ་ཅིག་སྦེ་ཞུ་ཡི། ད་ ད་60་དེ་ཅིག་གིས་འཛོལ་ཐོན་པོ་ཡར་སོང་པ་ཅིན་ཨ་ནི་ཏེ་ད་ཐོན་འོང་ད་ལགས། ལགས་ལགས། ཏེ་ཨེ་ཨའི་འདི་ཨ་ནི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཁོ་ར་གི་རང་བཞིན་གྱི་མནོ་བསམ་དང་རང་བཞིན་གྱི་ཏེ་ད་ང་བཅས་རྣམ་ཤེས་ཟེར་ཞུཝ་མས། ཏེ་འདི་རྩ་དང་པོ་ལས་མེད། ཨ་ནི་འབདཝ་ད་ལུ་ད་ཁོ་ནང་ལུ་ཏེ་ད་མང་པོའི་ཁྲོད་དུ་ལས་ཏེ་ད་དཔེར་ན་རྩྭ་ཐུར་བཟུམ་ཅིག་བཟོ་ཡར་འགྱོ་ལགས། ཏེ་ལགས། ག་མང་པོའི་ཁ་གཏད་ཡར་འགྱོ་ཨེ་ཨའི་འདི་གིས། ལགས། ད་ཨ་ནི་འབདཝ་ད་ད་འཛོལ་བའི་ཉེན་ཁ་འདི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་གིས་གཟབ་གཟབ་སྦེ་འབད་དགོཔ་ཁག་ཆེ། ཏེ་ཨིན་ད་རེ་འབད་ཟེར་ཅི་རུང་ད་མི་དབང་ཧ་སྦེ་མནོ་བསམ་བཏང་ཤེསཔ་འདི་ད་ཁོ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འབྲེལ་ཏེ་གིས་སྦེ་ད་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་ང་བཅས་ར་གི་གནད་དོན་འདི་ཚུ་ལགས། ད་རང་གི་ཌེ་ཊ་འདི་ཚུ་ཨིན་མས། འདི་གསང་བའི་གི་ཐོག་ལས་སྦེ་བཞག་དགོ་པས། ཨིན་རུང་ད་རེས་ཨ་ནི་བཟུམ་སྦེ་གི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་སྒང་ལས་ཏེ་རང་གི་གསང་བ་འདི་ཚུ་ཡང་འདི་ནང་ལུ་སྤྲོད་དགོ་པས་ལགས། སྤྲོད་སྦེ་འབདཝ་ད་ལུ་ཉེན་སྲུང་དང་ལྡན་པའི་འདི་ཚུ་ག་དེ་སྦེ་ཅིག་བཞག་ཚུགས་ག་ཟེར་མི་ཅིག་ལགས། ད་དེ་འདི་ད་ག་དེ་སྦེ་ཞུ་མི་ཤེས་པས། ག་ཅི་སྨོ་ཟེར་བ་ཅིན་ཏེ་ད་དཔེར་ན་ཏེ་ད་ག་ཅི་ལོ་བལྟ་མ་ཤེས་པ་ཅིན་འབོ་མི་འགྲིག་ཟེར་དོ་བཟུམ་སྦེ་མས། ཏེ་ཡང་བསྐྱར་མ་ར་མ་བཏུབ་པར་སྡོད་དགོ་པས། ཏེ་ད་ཉེན་སྲུང་འདི་ཏེ་འདུག་འདུག་ནི་འདི་ཨིན་ད་རེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ད་གཙོ་བོ་ར་གཞུང་གི་ཧོངས་ལས་ཏེ་ད་རུང་དེ་གི་སྲིད་བྱུས་པོ་ལི་སི་ཟེར་མི་ཏེ་ཨ་ནི་འདི་ཏེ་ད་བརྩམ་དོ་ཟེར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ང་བཅས་ཧོངས་ལས་འདི་ཨ་ནི་ཁག་ཆེ་ཟེར། ད་ཨ་ནི་འབད་བ་ཅིན་ཏེ་རུང་ཕྱི་རྒྱལ་ཁབ་འདི་ག་དེ་འབད་རུང་འབད། ཏེ་ང་བཅས་ར་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་དགོ་པས་ན་ཏེ་ཨ་ནི་ཁག་ཆེ་ཟེར་ཏེ་འདི་ད་སྲིད་བྱུས་འདི་བརྩམས་ཏེ་ཞུ་ནི་ཨིན་ལགས། ད་ད་རེས་ནཱ་གི་འདི་ནང་ལུ་ད་ང་བཅས་ར་བཅོས་མའི་རིག་པ་ནང་ལུ་ཕྱག་ལཱ་ལེ་ཤ་ཅིག་མཛད་ཞིབ་འཚོལ་འདི་ཚུ་མཛད་སྦེ་འབདཝ་ད་ལུ་ད་རེས་ཨ་ནི་སྦེ་ང་བཅས་ཀྱིས་དུས་ཚོད་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ལཱ་ག་ཅི་བཟུམ་ཅིག་འགོ་བཙུགས་པ་ཅིན་དེ་གིས་སྤྱིར་བཏང་མི་སེར་འབད་རུང་ད་མང་ཤོས་མ་པ་ནཱ་ཏེ་ང་བཅས་ར་ཏེ་སོ་ནམ་པ་འདི་ཚུ་གི་སྐོར་ལས་གསུངམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ག་ཅི་བཟུམ་ཅིག་ནང་ལུ་ཕན་ཐོགས་ཚུགས་ནི་བཟུམ་ཅིག་ཚོརཝ་མས་ལགས། ལགས་སོ། ད་མ་པ་ང་བཅས་ར་གི་ནང་འདི་ཏེ་ད་གཙོ་བོ་ར་ཏེ་ག་ཅི་ར་ཟེར་རུང་ཏེ་ད་རྒྱལ་ཁབ་གཞན་དང་གཅིག་ཁར་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་གཙོ་བོ་ར་ཨ་ནི་གུ་རག་ལས་པས་ཟེར་ཞུ་ནི། ཏེ་གཞན་མི་ཚུ་འདི་ཏེ་འདྲཝ་འདི་ཏེ་རུང་རྒྱལ་ཁབ་ཏེ་རང་རང་སོའི་གི་ལྟག་ལས་ཅིག་བ་ཅིག་འདྲ་སྦེ་ཐོན་འགྱོ་དེ་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ད་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ཟེར་ཅི་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོན་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི། ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲོམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ཏེ་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་རྒྱགས་ཚད་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་ཨེ་ཨའི་གི་མོམ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་རའི་གི་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་Institute of Happiness འདི་ཏེ་ད་2017ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MITགཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན་འོང་། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་བརྒྱ་གཅིག་གི་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ད་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་ཅིག་འདི་དེ་ཨིན་པས་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་ག་རི་བཏང་མི་མས་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་ཨེ་ཨའི་གིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཟེར་ལགས། ཨིན་དེ་ར་འབད་ཟེར་ཅི་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལུ་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་ དེ་ནང་ལུ་སྐྱོ་ཤས་སྐྱེ་སྡོད་ནི་མེན། མ་གཞི་ནཱ་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱི་ཁར་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་ཨེ་ཨའི་གིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་ཨེ་ཨའི་གིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་ཨེ་ཨའི་གི་ལཱ་མེན། མ་གཞི་ནཱ་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་ད་རེ་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700 དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་DG Starting Battery དང་མེ་ནེ་འཕྲུལ་ཆས་དེ་ལས་ལས་གཡོག་པའི་སྒྲིག་གོ་དང་ཡིག་འབྲི་བཀོལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏེ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏེ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཀྱི་དྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཊེ་བར་ཨོ་ནར་མེ་ཇིག་V5་འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་ཀྱི་དྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D་ཚུ་བཀྲ་ཤིས་ཀྱི་དྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7་རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7་ཊེབ་དང་X9A་ཊེབ་ཚུ་ཡང་བཀྲ་ཤིས་ཀྱི་དྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་PTE་དང་IELTS་ཆོས་རྒྱུགས་ཀྱི་འཐུས་50%་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600001་དང་77172727་57དེ་ལས་tenzin.ecpf@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་8:30་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025་ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12་པའི་སྤྱི་ཚེས་25་དང་26་ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732་དང་17348481་དེ་ལས་lmicgd@moice.gov.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ཕུན་ཚོགས་གླིང་དྲུང་ཁག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལོ་ལྟར་གནང་སྲོལ་ཡོད་པའི་ཨོ་རྒྱན་མ་ཧཱ་གུ་རུའི་སྒྲུབ་ཆེན་བཛྲ་གུ་རུ་དུང་སྒྲུབ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11་པའི་ཚེས་7་ལས་11་སྤྱི་ཟླ་12་པའི་སྤྱི་ཚེས་27་ལས་30་ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་གྲལ་གཏོགས་མཛད་གནང་བར་བྱོན་གནང་ཟེར་བཤད་གྲྭའི་འདུས་མང་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་རྩིས་ལོ་2025་མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12་པའི་གི་སྤྱི་ཚེས་25་གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་24་ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9174829968881དང་སྨན་གཡོགམ་དང་གཅིག་ཁར་ཀླད་ཀོར་91931753933དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཀྱི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཊེ་བར་ཨོ་ནར་མེ་ཇིག་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་ཀྱི་སྤྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D ཚུ་བཀྲ་ཤིས་ཀྱི་སྤྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་GB7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9Aཊེབ་ཚུ་ཡང་བཀྲ་ཤིས་ཀྱི་སྤྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རིཛམ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་ཐོག་བརྩེགས་ཕུད་དྲུག་འབད་མི་ ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀལ་ཏེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གི་འཕྲི་སྣོན་དཔྱད་ཡིག་2024ཅན་མ་འདི་ད་རེས་སྤྱི་ཚོགས་ལྷན་ཚོགས་ནང་ལུ་ནུས་གཏོང་གི་དཔྱད་ཡིག་སྦེ་ཆ་གནས་མཛད་དེ་སྦེ་ཕར་ཕུལ་རྐྱབ་ནུག། ཕུན་ཚོགས་གླིང་ལུ་འབྲུག་པའི་བཟོ་བཀོད་ཀྱི་བ་ཟམ་ཅིག་ད་རེས་ནངས་པ་གི་བཟོ་རིག་གི་ཐབས་ལམ་འདི་ཚུ་ལག་ལེན་འཐབ་སྟེ་སྦེ་རྐྱབ་མི་འདི་སྒོ་འབྱེད་འབད་ནུག། འབྲུག་པའི་ཀིར་ཀེཊ་གི་རྩེད་འགྲན་པ་རྣམ་རྒྱལ་འཕྲིན་ལས་ཀྱིས་རྒྱལ་སྤྱིའི་T20གི་རྩེད་འགྲན་ནང་རན་100བཟོ་ཚུགས་མི་འདི་འབྲུག་པའི་རྩེད་འགྲན་འབད་མི་འདི་ཚུ་གི་གྲས་ལས་ད་རེས་འགོ་དང་པ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གི་འཕྲི་སྣོན་དཔྱད་ཡིག་2024ཅན་མ་འདི་ད་རེས་སྤྱི་ཚོགས་ལྷན་ཚོགས་ནང་ལུ་ནུས་གཏོང་གི་དཔྱད་ཡིག་སྦེ་ཆ་གནས་མཛད་དེ་སྦེ་ཕར་ཕུལ་རྐྱབ་ནུག། ཏེ་ཧེ་མའི་རྒྱུན་གྱི་ཚོགས་བཞུགས་ནང་ལུ་ཡང་དཔྱད་ཡིག་འདི་གི་དོན་ཚན་ལེ་ཤ་ཅིག་གུ་ལུ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་ནང་ལུ་ཞལ་འཆམ་བྱུང་མ་ཚུགས་པར་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་དཔྱད་ཡིག་འདི་གུ་གསལ་ཞུ་བཏང་པའི་ནང་ད་ལྟོ་ཡོད་པའི་བཅའ་ཁྲིམས་ཀྱི་དོན་ཚན་44གུ་འཕྲི་སྣོན་གྱི་གྲོས་འཆར་བཀོད་ས་ལས་དོན་ཚན་34ཆ་འཇོག་གནང་ཡོདཔ་ཨིན་མས། དེ་ལས་དཔྱད་ཡིག་འདི་ན་ཧིང་སྤྱི་ཟླ་བདུན་པའི་ནང་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ནི་གི་དོན་ལུ་བཏང་པའི་སྐབས་རྒྱལ་ཡོངས་ཚོགས་སྡེ་གིས་དོན་ཚན་21འཕྲི་སྣོན་མཛད་ནུག། དེ་གི་ཤུལ་དཔྱད་ཡིག་འདི་ལོག་སྟེ་ར་རྒྱལ་ཡོངས་ཚོགས་འདུ་ནང་ལྷོདཔ་ད་རྒྱལ་ཡོངས་ཚོགས་འདུ་གིས་དོན་ཚན་12གུ་ཆ་འཇོག་གནང་སྟེ་ཡོད་རུང་གཞན་མི་དོན་ཚན་དགུ་གུ་ཞལ་འཆམ་བྱུང་མ་ཚུགས་པས། དེ་གིས་སྦེ་དཔྱད་ཡིག་འདི་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་སྦེ་བཞག་ནུག། ཏེ་ཧེ་མའི་སྤྱི་ཚོགས་ཀྱི་སྤྱི་ཚོགས་ལྷན་བཞུགས་དང་པའི་ནང་དོན་ཚན་དགུ་ནང་ལས་ནང་སྲིད་ལྷན་ཁག་གི་དོན་གཅོད་ལམ་སྟོན་ནང་དོན་ཚན་གཉིས་གསརཔ་བཙུགས་ནི་སྦེ་ཞལ་འཆམ་བྱུང་སྟེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན་མས། ཨིན་རུང་མངོན་མཐོ་ཁྲིམས་དོན་གྱིས་ཡོངས་ཁྱབ་དྲུང་ཆེན་དང་འབྲེལ་བའི་དོན་ཚན་གསུམ་རྩ་ཁྲིམས་ཆེན་མོ་ལས་འགལ་བ་ཡོདཔ་སྦེ་བཀོད་ནུག། མངོན་མཐོ་ཁྲིམས་ཀྱི་འདུན་ས་ལས་རྩ་ཁྲིམས་ཆེན་མོ་གི་ཏེ་རྩ་ཚན་13པའི་གི་ནང་ལུ་ཏེ་གཞུང་ལྷན་སྡེ་གསུམ་གྱི་དབང་ཚད་ཐ་དད་ཡོད་པའི་ཏེ་སོ་སོ་སྦེ་བཞག་དགོ་པའི་གི་དོན་ཚན་དང་འཁྲིལ་ཏེ་གིས་སྦེ་ཏེ་རྩ་ཁྲིམས་ཆེན་མོ་དང་འགྲིག་མཐུན་མེདཔ་སྦེ་ཏེ་དོན་འགྲེལ་གནང་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མི་དབང་མངའ་ཞབས་མཆོག་གིས་དཔྱད་ཡིག་འདི་ལུ་བཀའ་འགྲེལ་མ་གནངམ་ལས་བརྟེན་ཏེ་གིས་སྦེ་ཏེ་རྩ་ཁྲིམས་ཆེན་མོ་གི་རྩ་ཚན་13པའི་གི་དོན་ཚན་10དང་འཁྲིལ་ཏེ་གིས་སྦེ་སྤྱི་ཚོགས་ལྷན་བཞུགས་ནང་ལུ་བསྐྱར་གྲོས་ཀྱི་བཀའ་རྒྱ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་མཉམ་འབྲེལ་ཚོགས་ཆུང་གིས་རྩ་ཁྲིམས་ཆེན་མོ་ལས་འགལ་བའི་དོན་ཚན་ཚུ་ཕྱིར་བཏོན་འབད་དགོ་པའི་གྲོས་འཆར་བཀོད་ནུག། དེ་གི་ཤུལ་སྤྱི་ཚོགས་ལྷན་བཞུགས་ནང་འཐུས་མི་ཚུ་གིས་ཕྱག་ཡར་སེང་གི་ཐོག་ལུ་དཔྱད་ཡིག་འདི་གི་དོན་ཚན་ཚུ་ཕྱིར་བཏོན་འབད་ནི་སྦེ་ཆ་འཇོག་གྲུབ་ཡོདཔ་ཨིན་མས། ཨིན་རུང་འཐུས་མི་མང་ཤོས་ཅིག་གིས་ར་དཔྱད་ཡིག་འདི་ལུ་རྒྱབ་སྐྱོར་མེད་པའི་ཚོགས་རྒྱན་བཙུགས་ནུག། དེ་ཡང་ཚོགས་ཁང་ནང་འཐུས་མི་70བཞུགས་ས་ལས་39གིས་དཔྱད་ཡིག་འདི་ལུ་རྒྱབ་སྐྱོར་མེདཔ་སྦེ་ཨིནམ་ད་25གིས་རྒྱབ་སྐྱོར་ཡོདཔ་སྦེ་དེ་ལས་ལྔ་གིས་འཛེམ་སྟེ་བཞུགས་ནུག། དེ་འབདཝ་ལས་དཔྱད་ཡིག་འདི་ནུས་གཏོང་གི་དཔྱད་ཡིག་སྦེ་ལུས་སོཔ་ཨིན་མས། ཏེ་དཔྱད་ཡིག་འདི་ལོག་སྟེ་སྤྱི་ཚོགས་ནང་གསུང་གྲོས་གནང་དགོ་པ་ཅིན་ལོ་གཅིག་གི་རྒྱབ་ལས་དཔྱད་ཡིག་གསརཔ་སྦེ་བཙུགས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་ཚོང་སྒྱུར་གུ་ཡངས་ཀྱི་འགན་འཛིན་འདི་དགེ་ལེགས་ཕུག་དྲན་ཤེས་ཁྲོམ་ལུ་ཡང་རྐྱབ་ཚུགས་ནི་ཨིན་མས། ཏེ་དེ་ཧེ་མའི་གི་ཟིན་བྲིས་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་འདི་འགན་འཛིན་འདི་གི་གྲངས་སུ་ལུ་མ་ཚུད་པའི་དོན་ཚན་ཅིག་ཡོད་མི་འདི་བཏོན་བཏང་ནི་སྦེ་ཞལ་འཆམ་པའི་གི་ཤུལ་ལུ་ཨིན་པས། ཏེ་གནད་དོན་འགྱུར་བཅོས་འགྱོ་མི་འདི་ད་རེས་རྒྱལ་ཡོངས་ཚོགས་འདུ་ནང་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསལ་ཞུ་ཕུལ་ནུག། ཏེ་ད་ལས་ཕར་འགན་འཛིན་འདི་གི་འོག་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་ཐོན་སྐྱེད་ལ་ལུ་ཅིག་ཏེ་ཅ་དམ་གྱི་ཁྲལ་མ་ཕོགཔ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་མས། དམིགས་གཏད་ར་འཁྲིལ་བ་ཅིན་འདི་མ་གི་དྲན་ཤེས་ཁྲོམ་འདི་སོ་སོ་ཅིག་སྦེ་མེན་མ་ཤེས་ན་དོ་རུང་ཁྱེད་ར་གི་ནང་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ལུ་ཌའི་མོནཌ་སི་ཊེ་ཊི་ཇི་ལས་བརྒྱུད་དེ་གིས་རང་དབང་གི་རྒྱལ་ཁབ་ཅིག་ནང་ལུ་ར་ཏེ་དེ་བཟུམ་མའི་གནས་སྟངས་བཟོ་ནི་སྦེ་ཨིན་མས་ཟེར། ང་བཅས་ཐའི་ལེནཌ་ལུ་འདི་དེ་བཟུམ་མའི་གི་འདི་ཡོད་ར་མེད། ད་ཁྱེད་ར་དགོ་པ་ཅིན་ཟེར་ང་བཅས་ཀྱིས་ཞུ་བ་འབདཝ་ལས་བརྟེན་ཏེ་གིས་རུང་ན་ཧིང་ཨ་ནཱ་བཙུགས་བཙུགསཔ་ཨིན་ལགས། ད་ཨ་ནི་མ་བཙུགས་པའི་ངང་ལས་འདི་ཏེ་ཧེང་སྐལ་ར་སྟབས་བདེ་ཏོག་ཏོ་ཨིན་ཟེར་ལགས། ང་བཅས་ཀྱིས་སེན་ཊར་བསྐྱར་བཟོ་འབད་དེ་གིས་བཀོད་འབདཝ་ད་ལུ་ད་དེ་ནང་ལུ་ནཱ་ཅིག་ང་བཅས་ཀྱི་དོན་གྱི་སྙིང་པོ་ངོ་མ་འདི་དགེ་ལེགས་ཕུག་དྲན་ཤེས་ཁྲོམ་འདི་མ་ཁ་བར་བཞག་ནི་འདི་ཨིན་ལགས། ད་ཨ་ནཱ་ལུ་འཇམ་ཏོང་ཏོ་སྦེ་གོ་བ་ལེན་དགོ་པ་ཅིན་ལགས། ད་ཨ་ནི་མ་ཁ་བར་བཞག་ནི་འདི་ལས་བརྟེན་ཞིནམ་ལས་ད་ང་བཅས་ར་གི་རྒྱལ་ཁབ་སྤྱིར་བཏང་སྦེ་འབྲུག་རྒྱལ་ཁབ་དང་ཐའི་ལེནཌ་གྱི་རྒྱལ་ཁབ་ཀྱི་ས་གོ་ཟེར་དེ་ནང་ལུ་རྒཔ་མ་ཁ་བའི་གི་ལོ་རྒྱུས་ག་ནི་ཡང་མེད་པ་ཞིནམ་ལས་ས་གོ་ག་ར་ནང་ལུ་རྒཔ་སྦེ་བཞག་སྦེ་སྦེ། ཕུན་ཚོགས་གླིང་ལུ་འབྲུག་པའི་བཟོ་བཀོད་ཀྱི་བ་ཟམ་ཅིག་ད་རེས་ནངས་པའི་བཟོ་རིག་གི་ཐབས་ལམ་འདི་ཚུ་ལག་ལེན་འཐབ་སྟེ་རྐྱབ་ཡོད་མི་འདི་སྒོ་འབྱེད་འབད་ནུག། དེ་ཟམ་འདི་ལྷོ་ཕྱོགས་ཁ་ཐུག་གི་གནམ་གཤིས་དང་མཐུནམ་སྦེ་རྐྱབ་ཡོདཔ་ཨིན་པས། མི་ཊར་44འབད་མི་ཨོམ་ཆུ་བ་ཟམ་འདི་ཤིང་མ་པ་ལས་མེད་པར་ལྕགས་དང་རྡོ་དེ་ལས་རྩི་ས་ལག་ལེན་འཐབ་སྟེ་རྐྱབ་ཡོདཔ་ཨིན་མས། ཏེ་ཟམ་འདི་ཕུན་ཚོགས་གླིང་ཁྲོམ་དང་ཕུན་ཚོགས་གླིང་ཁྲོམ་སྡེ་གོང་འཕེལ་ལས་འགུལ་གྱི་ས་གོ་གཉིས་ཀྱི་བར་ན་འགྱོ་ས་ཅིག་ཨིན་མས། ཟམ་འདི་ཡང་ཕུན་ཚོགས་གླིང་ཁྲོམ་སྡེ་གོང་འཕེལ་ལས་འགུལ་གྱི་ཆ་ཤས་ལས་རིམ་ཅིག་སྦེ་རྐྱབ་སྟེ་ཁ་ཙ་སྒོ་འབྱེད་འབད་ནུག། ཟམ་འདི་རྐྱབ་པའི་སྐབས་བཟོ་བཀོད་ཀྱི་སྟབས་མ་བདེཝ་དང་རྒྱུ་ཆ་མནོ་མནོ་ས་མ་ཐོབ་མི་དེ་ལས་ལགཔ་མཁས་མཆོག་ཚུ་མ་ཐོབ་པའི་དཀའ་ངལ་བྱུང་ཡོདཔ་སྦེ་བཤད་ཅི། དེ་ཡང་ཟམ་འདི་ད་རེས་ནངས་པའི་བཟོ་རིག་གི་ཐབས་ལམ་བརྟེན་ཏེ་རྐྱབ་དགོ་པའི་ཁར་འབྲུག་པའི་རང་ལུགས་ཀྱི་ཟམ་བཟུམ་སྦེ་འོང་དགོ་ནི་དེ་གིས་ཨིན་མས། ཕུན་ཚོགས་གླིང་ཁྲོམ་སྡེ་གོང་འཕེལ་གྱི་ལས་འགུལ་མདོ་ཆེན་དང་འཁྲིལཝ་ད་ཟམ་འདི་ལྟ་བཤལཔ་དང་མ་རྩ་བཙུགས་མི་ཚུ་ལུ་འབྲུག་པའི་རང་ལུགས་ཀྱི་ཁྱད་ཆོས་ཅིག་སྦེ་མཐོང་ཚུགས་ཟེར་བཤད་ཅི། ཟམ་འདི་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཟད་འགྲོ་དངུལ་ཀྲམ་ས་ཡ་32མ་ལངམ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་སོ་ནམ་པ་འདི་ཚུ་གིས་པད་ཁ་གི་ལཱ་ལོག་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་ད་ལས་ཕར་སོ་ནམ་པ་འདི་ཚུ་གིས་པད་ཁ་མར་ཁུ་བརྩིས་ཏེ་སྦེ་ནང་འདྲེན་འཐབ་མི་གི་མར་ཁུ་འདི་ཚུ་ཉོ་དགོཔ་མི་ཐོན་འོང་མནོ་བའི་གི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། བདེ་ཆེན་གླིང་ལུ་སོ་ནམ་པ་ཚུ་གིས་དེ་སྒང་ལས་ར་པད་ཁ་བཙུགས་ཏེ་མར་ཁུ་བརྩི་དོ་ཡོདཔ་ཨིན་མས། ཨིན་རུང་སྐབས་ཅིག་ལས་ནང་འདྲེན་འབད་མི་མར་ཁུ་ཚུ་འཇམ་ཏོང་ཏོ་དང་ཁེ་ཏོག་ཏོ་སྦེ་ཐོབ་མི་དེ་གིས་པད་ཁ་གི་ལཱ་འབད་མི་མེད་པར་ཞིང་ཡང་སྟོངམ་བཞག་དགོཔ་ཐོན་ཏེ་འདུག། ད་རེས་ཁྱིམ་གུང་པ་50ལྷགཔ་ཅིག་གིས་ས་ཆ་ཨེ་ཀར་10མ་ལངམ་ཅིག་ནང་ལོག་སྟེ་ར་པད་ཁ་བཙུགས་ཡོདཔ་ཨིན་མས། ཏེ་པད་ཁ་མར་ཁུ་འདི་ཚོང་འབྲེལ་གྱི་མེན་པར་ཁོང་ར་བཟའ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ད་ལས་ཕར་བཟའ་འཐུང་ཉེན་སྲུང་དང་ནང་འདྲེན་མར་ཕབ་ལུ་ཡང་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ང་བཅས་ཀྱིས་ཧེ་མ་བཟུམ་སྦེ་པད་ཁ་མར་ཁུ་བརྩི་མི་འདི་དྲག་ནི་མས་ཟེར་མནོ་ཡི། ནང་འདྲེན་འཐབ་མི་མར་ཁུ་ཚུ་ཁྲོམ་ཁ་ལས་འཇམ་ཏོང་ཏོ་སྦེ་ཐོབ་དོ་ཡོད་རུང་ང་བཅས་ར་གིས་པད་ཁ་མར་ཁུ་བརྩི་མི་འདི་བཅུད་ཆེ་འོང་ཟེར་མནོཝ་མས། ནང་འདྲེན་འཐབ་མི་མར་ཁུ་ཉོ་མི་དགོ་ནི་དོན་ལས་པད་ཁ་བཙུགས་ཡི། ཏེ་ང་གིས་ན་ཧིང་ལས་ར་པད་ཁ་བཙུགས་ཡོད་རུང་དུས་ཅི་བཟུམ་ཅིག་བཙུགས་མ་ཚུགས། ད་རུང་སོ་ནམ་པ་ཚུ་གིས་སླབ་མི་ནང་པད་ཁ་བཙུགས་མི་འདི་གཡུས་སྒོ་འདི་གི་ལམ་སྲོལ་ཉམས་སྲུང་འབད་དོ་བཟུམ་ཅིག་ཨིནམ་མ་ཚད་ཞིང་སྟོངམ་ལུས་མི་ཚུ་བཟའ་སྤྱོད་འབད་ཚུགས་ནི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་བདེ་གླིང་དམར་སྦྱིས་སྤྱི་འོག་ནང་ལུ་གནས་སྐབས་ཀྱི་ལམ་གསརཔ་ཅིག་བཏོན་ཡོད་མི་ལུ་བརྟེན་ཏེ་སྦེ་ས་གནས་ཀྱི་མི་སེར་འདི་ཚུ་ལུ་ཕན་ཐོགས་དོ་ཡོདཔ་ཨིན་པས། ཏེ་ཧེ་མའི་གི་ལམ་རྙིངམ་འདི་ཟླཝ་ལྷགཔ་ཅིག་གི་རིང་ལུ་ཆུ་རུད་མ་ཆད་པར་ཆད་མི་ལུ་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་120དེ་ཅིག་ས་གནས་གཞན་ཁར་ལུ་བྱོན་འགྲུལ་འཐབ་མ་ཚུགས་པར་ལུས་སོ་ཡི་ཟེར་བཤད་ཅི། ཟླཝ་གཅིག་ལྷགཔ་ཅིག་གི་ཧེ་མ་ས་རུད་ཆད་ནི་འགོ་བཙུགས་པའི་ཤུལ་ས་དང་རྡོ་ཚུ་བིའུ་བུད་ས་སྡོད་དེ་ལམ་བསལ་ནི་ལུ་ཐོ་ཕོག་ཡོདཔ་ཨིན་མས། དེ་གིས་སྦེ་སྤྱི་འོག་འདི་ནང་སྣུམ་འཁོར་རྒྱུན་འགྲུལ་འཐབ་མ་ཚུགས་པར་ཁག་ཆེ་བའི་ཅ་རྣམ་གྱི་རིགས་ཚུ་ལང་མ་ཚུགས་པའི་དཀའ་ངལ་བྱུང་ནུག། ད་རུང་ལམ་སྲུང་མི་དེ་གིས་སྣུམ་འཁོར་ཚུ་མ་ཐལ་བར་ནོར་སེམས་ཅན་ཚུ་གི་ཆག་གཡུས་ཁར་བཏོན་ནི་དང་ཚལ་ལུ་དང་ས་ཁ་ཚུ་ཚོང་འབྲེལ་འཐབ་ནི་ལུ་ཡང་ཐོ་ཕོག་ཡོདཔ་ཨིན་མས། ཨིན་རུང་དབང་འཛིན་ཚུ་གིས་ལོག་ཅི་ནཱ་རྒེད་འོག་ལྟེ་བའི་ལམ་དང་མཐུན་མི་གནས་སྐབས་ཅིག་གི་ལམ་ཅིག་བཏོན་ཏེ་ཡོདཔ་ལས་མི་སེར་ཚུ་ལམ་གསརཔ་དེ་ཁ་ལས་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་སྦེ་བཤད་ཅི། ལམ་སྲུངམ་འདི་ཡོད་མི་འདི་ཚུ་ཏེ་ང་བཅས་ཀྱིས་ཏེ་འདི་ཕྱེ་ནི་གི་ཏེ་ཐབས་དང་གནས་སྐབས་ཏེ་ང་བཅས་ཀྱིས་བཏོན་ཏེ་འབད་རུང་ཏེ་འབད་མ་ཚུགས་ཟེར་ཞུ་ནི་ལགས། ཏེ་ཨིན་རུང་ལམ་སྐོར་ལམ་ལགས་ཏེ་ང་བཅས་ཀྱིས་སོ་སོ་སྦེ་ད་ལྟོ་ད་རེས་ཕྱེ་འབདཝ་ད་ལུ་ཡོདཔ་ཅིག་ཟླཝ་གཅིག་དེ་ཅིག་འགོར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ནཱ་བདེ་གླིང་མ་བཞི་སྤྱི་འོག་གི་མི་སེར་ལུ་ཏེ་ད་ལས་ཕར་ཏེ་ད་རེས་ཚལ་ལུ་དང་ཏེ་དེ་ལས་ཏེ་ས་ཁ་གི་ཏེ་ཡར་དང་མར་སྐྱེལ་འདྲེན་འབད་ནི་ལུ་ཏེ་གནམ་མེད་ས་མེད་ད་ཕན་ཐོགས་ནི་མས་ཟེར་ཞུ་ནི་ལགས། དང་པ་ལུ་སྨན་བཅོས་འབད་ནི་གི་ལཱ་ཁག་འདུག། དེ་ལས་གཉིས་པ་ཟེརཝ་ད་ང་བཅས་ཀྱི་ཚོང་འབྲེལ་གྱི་ཏེ་ས་ཁ་དང་དེ་ལས་ཚལ་ལུ་འདི་ཚུ་མར་ཁྲོམ་ཁ་ལུ་འབག་ནི་གི་དཀའ་ངལ་གནམ་མེད་ས་མེད་སྦོམ་སྦེ་འགྱོ་ཡི་ཟེར་ཞུ་ནི། དེ་ལས་གསུམ་པ་ལུ་ང་བཅས་ཀྱི་གཡུས་ཁ་ལུ་ད་དཔལ་འབྱོར་ལུ་ཏེ་ཐོ་ཕོག་སྦོམ་སྦེ་ར་འགྱོ་ཡི་ཟེར་ཞུ་ནི། མི་སེར་གྱིས་ད་རེས་ནངས་པ་ཡར་ར་དཀའཝ་སྤྱད་དེ་མར་སྒེར་ཐོག་ཁར་འབག་སྟེ་མར་ཅིག་ག་རི་ལམ་གྱི་ས་ཁར་སྐྱེལ་དགོ་ཟེར་ཞུ་ནི། अस्ति रोड गइदिएको एक महिना भयो, एकदमै दुःख भयो। ཕྱི་ལས་བཟའ་འཐུང་གི་རིགས་བཏོན་ནི་དང་ང་བཅས་ཀྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་གནས་སྐབས་ཀྱི་ལམ་དེ་གིས་སྟབས་བདེ་ཏོག་ཏོ་ཡར་སོང་ཡི། गाउँको अदुवाहरू लानु सुन्तलाको लागि एकदमै दुःख भएको थियो। ཏེ་ཕུན་ཚོགས་གླིང་དྲུང་ཁག་གི་འགོ་དཔོན་ཚུ་གིས་སླབ་མི་ནང་ཁོང་གིས་འཕྲུལ་ཆས་ཚུ་བཙུགས་ཏེ་ལམ་རྙིངམ་འདི་བསལ་ནི་དང་ས་རུད་ཆད་མི་འདི་བཀག་ནི་གི་ཐབས་ལམ་སྒྲིག་འོང་ཟེར་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རང་ལུགས་ཀྱི་མདའ་རྩེད་ལུ་སྤྲོ་བ་བསྐྱེད་མི་ལེ་ཤ་ཐོན་དོ་ཡོདཔ་ཨིན་པས། ཏེ་དེ་འབདཝ་ལས་སྤུ་ན་ཁ་ལུ་མདའ་གཞུ་བཟོ་སྟེ་སྦེ་བཙོང་མི་འདི་ཚུ་གིས་འོང་འབབ་བཟོ་ནི་ནང་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། སྤུ་ན་ཁ་ལས་སྐྱེས་ལོ་48ལང་མི་བསྟན་འཛིན་གྱིས་དྲོ་པ་ཆུ་ཚོད་8ལས་ར་གཞུ་བཟོ་ནི་འགོ་བཙུགས་ཏེ་ནུབ་ཕྱེད་ཚུན་ར་ལཱ་འབད་དོ་ཡོདཔ་ཨིན་མས། ཏེ་ཁོ་གིས་པགས་ཤིང་ཚུ་དཝ་ལས་བཅད་དེ་མེ་གིས་སྐམ་དོ་ཡོདཔ་ད་གཞུ་རེ་ལུ་དངུལ་ཀྲམ་4000ལྷགཔ་ཅིག་སྦེ་བཙོངམ་ཨིན་མས། ཏེ་ཁོ་གིས་སླབ་མི་ནང་དེ་སྒང་བཟུམ་སྦེ་ད་རེས་ནངས་པ་གཞུ་བཙོང་མ་ཚུགས་པའི་དཀའ་ངལ་འདི་མིན་འདུག་ཟེར་བཤད་ཅི། ཏེ་ད་རེས་ཁོ་གིས་མི་སྡེ་བརྡ་བརྒྱུད་ཊིཀ་ཊོཀ་ནང་ལུ་ཁོ་གིས་བཟོ་མི་གཞུ་ཚུ་སྟོན་པའི་སྐབས་ཉོ་མི་དང་དང་འདོད་བསྐྱེད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། འདི་དང་གཅིག་ཁར་ནང་འཁོད་ལས་མ་དོ་བར་རྒྱལ་ཁབ་ཕྱི་ཁ་ལས་ཡང་ཁོ་གི་གཞུ་ཚུ་ཉོ་མི་ཐོན་ཡོདཔ་སྦེ་བཤད་ཅི། ཏེ་ཁོ་ལུ་ཨ་ལོ་བཞི་ཡོདཔ་ད་གཞུ་བཙོང་སྟེ་ཐོབ་མི་འོང་འབབ་དེ་གིས་བཟའ་ཚང་འཚོ་བ་སྐྱོང་ནི་ལུ་ལྷན་ཐབས་འབད་ཚུགས་དོ་ཡོདཔ་ཨིན་མས། ཏེ་ད་རེས་ཁོ་ར་གིས་ཞིང་ཁར་ལཱ་འབད་ནི་ལས་ཡང་ལྷག་སྟེ་དུས་ཚོད་མང་སུ་ཅིག་གཞུ་བཟོ་སྟེ་སྡོདཔ་ཨིན་མས། ང་ར་གིས་རྩིས་ཕབ་སྦེ་2024དང་གསུམ་གྱི་བར་ན་ཁོ་གིས་རྩིས་ཕབ་སྦེ་བལྟཝ་ད་ལུ་ད་ང་གིས་ད་ཟླཝ་རེ་གི་མི་ཞུ་ལགས། ད་ང་གིས་ཁོང་ལོ་གཉིས་ཀྱི་ནང་ལུ་སྦེ་ང་ཞུཝ་ད་ཡོདཔ་ཅིག་ཏི་རུ་འབུམ་བརྒྱད་དགུ་དེ་ཅིག་སོང་འདུག་ལགས། ཏེ་མང་འདི་འདི་ཏེ་ང་བཅས་ད་དུས་ཚོད་ར་མང་ལགས། ད་མང་ག་ཅི་ཟེར་བ་ཅིན་མང་དགོ་མི་འདི་ང་བཅས་ར་རྫོང་ཁག་ང་བཅས་ནཱ་རྐྱངམ་ཅིག་མེན་ལགས། རྫོང་ཁག་དབང་འདུས་དང་མགར་ས་དང་དེ་ལས་ཡོདཔ་ཅིག་རྫོང་ཁག་14དེ་ཅིག་ནང་ལྷག་པ་ར་ག་ར་ང་བཅས་ར་གི་རང་ལུགས་ལུ་བཙོང་སྟེ་མི་ཨིན་ལགས། ཏེ་ད་རེས་ཁོ་གིས་ལཱ་འབད་ས་དང་མདའ་གཞུ་བཙོང་སའི་ས་གོ་སོ་སོ་སྦེ་ར་སྟབས་བདེ་ཏོག་ཏོ་ཅིག་སྦེ་བཟོ་ནི་གི་འཆར་གཞི་ཚུ་ཡོད་ཟེར་བཤད་ཅི། ང་རའི་ཁ་ཐུག་ལས་འབད་བ་ཅིན་ཏེ་ཚོང་ཁང་འདི་ཨ་ནི་ཧོང་ཅིག་ཕུལ་ས་སྦེ་བཟོ། ཏེ་འབད་འབད་འབད་མདའ་གཞུ་འབག་སོ་རེ་ཏེ་གཞུ་གི་པགས་ཀོ་དེ་ལས་ང་རའི་གཞུ་ཐག་འཁྱེར་ནི་གི་ལས་ར་འགོ་བཟུང་སྟེ་ང་ནཱ་བཙུགས་ནི་གི་རེ་བ་ཡོད། དེ་འབདཝ་ད་ང་ལུ་དགོཔ་འདི་ཏེ་མ་དངུལ་གྱི་རྒྱབ་སྐྱོར་ཅིག་གནང་ཚུགས་པ་ཅིན་གནམ་མེད་ས་མེད་ཀྱི་ཏེ་བཀའ་དྲིན་ཆེ། ཏེ་བསྟན་འཛིན་བཟུམ་སྦེ་ར་སྤུ་ན་ཁ་དང་དབང་འདུས་ལུ་མདའ་གཞུ་བཟོ་སྟེ་ཚོང་ལཱ་འབད་མི་དག་པ་ཅིག་ར་ཡོདཔ་ཨིན་མས། མ་པ་ང་གིས་ལཱ་འདི་ངོ་མ་ར་ང་བཟོ་རྐྱབ་སྦེ་སྡོད་པས་ཟེར་ཞུ་དོ་ལགས། ཏེ་ང་གིས་རེ་རེ་གཉིས་གཉིས་ཆ་རེ་རེ་གཉིས་གཉིས་བཟོ་ཡི་ཟེར་ཞུ་དོ་ལགས། ཏེ་དེ་སྒང་ལས་ཁོང་གིས་ངེ་གི་མདའ་གིས་བཏུབ་པས་ཟེར་ཏེ་ང་ལུ་སླབ་ཐོནམ་ལས་བརྟེན་ཏེ་གིས་ང་གིས་ཨ་ཙི་རེ་ཁོང་ལུ་བཟོ་སྦེ་སྦེ་སྤྲོད་དོ་ཟེར་ཞུ་དོ་ལགས། ཏེ་མ་པ་རྩིས་ལས་བལྟ་བ་ཅིན་ལོ་གཅིག་ནང་ཧ་ལམ་30000དེ་ཅིག་འདི་ཏེ་བཟོ་བཟོ་འོང་ཟེར་ཞུ་ནི་ལགས། ཏེ་ང་གིས་ལཱ་འདི་གཞན་མི་ཅིག་འབད་ནི་འདི་གིས་ཏེ་འཕྲོ་མཐུད་དེ་ཏེ་ཉིནམ་ཉིནམ་སྦེ་ཏེ་བཟོ་མི་ཚུགས་པས་ཟེར་ཞུ་ནི་ལགས། ཏེ་རང་ལུགས་ཀྱི་མདའ་རྩེད་ལུ་སྤྲོ་བ་བསྐྱེད་མི་ལེ་ཤ་ཐོནམ་དང་འབྲེལ་མདའ་གཞུ་བཟོ་མི་ཚུ་ལུ་ཡང་འོང་འབབ་བཟོ་ཚུགས་པའི་ཁར་ལམ་སྲོལ་བདག་འཛིན་འཐབ་ནི་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ཀིར་ཀེཊ་གི་རྩེད་འགྲན་པ་རྣམ་རྒྱལ་འཕྲིན་ལས་ཀྱིས་རྒྱལ་སྤྱིའི་T20གི་རྩེད་འགྲན་ནང་རན་100བཟོ་ཚུགས་མི་དེ་འབྲུག་པའི་རྩེད་འགྲན་འབད་མི་དེ་ཚུ་གི་གྲས་ལས་ད་རེས་འགོ་དང་པ་ཨིན་པས། ཏེ་ཁོ་གིས་དེ་སྦེ་རྩེད་འགྲན་འབད་ཚུགས་མི་ལུ་བརྟེན་ཏེ་སྦེ་ད་རེས་དགེ་ལེགས་ཕུག་ལུ་འབྲུག་དང་མེན་མར་གྱི་བར་ན་ལུ་ཀིར་ཀེཊ་གི་T20བའི་ལེ་ཊ་རལ་སི་རིསི་གི་རྩེད་འགྲན་གཉིས་པ་དེ་འབྲུག་པའི་སྡེ་ཚན་གྱིས་སྦེ་རྒྱལ་ཁ་ཐོབ་ཡོདཔ་ཨིན་པས། Namgay Thinley is batting at 99. If he scores century, he'll be the first Bhutanese player. And that is བཀྲ་ཤིས་སྒང་ལས་སྐྱེས་ལོ་21ལང་མི་རྣམ་རྒྱལ་འཕྲིན་ལས་ཀྱིས་རྩེད་འགྲན་འདི་མ་བཏུབ་བཏུབ་སྦེ་འབད་དེ་ཡོདཔ་ཨིན། དེ་ཡང་འབྲུག་པའི་རྒྱལ་ཡོངས་ཀིར་ཀེཊ་གི་རྩེད་འགྲན་འབད་མི་ཚུ་གི་གྲས་ལས་ཁོ་གིས་རྒྱལ་སྤྱིའི་T20གི་རྩེད་འགྲན་ནང་རན་100བཟོ་ཚུགས་ཏེ་ཡོད་མི་འདི་མིང་གཏམ་ཅན་ཅིག་ཨིན་མས། ང་རའི་ཊེ་ནིང་གི་སླབ་པ་ཅིན་འདི་ང་7ཡརསི་དེ་ཅིག་གུ་ལས་ར་7ཡརསི་དེ་ཅིག་ང་ཊེ་ནིང་འབད་ཞུ་ནི། ཨ་བཟུམ་ཅིག་གི་དོན་ལུ་རེ་བ་དང་རེ་ཆེ་འདི་སྦོམ་སྦེ་ཞུ་ནི་ལགས། ཧེ་མ་ལས་ར་ང་ར་གི་ཀཱན་ཊི་རི་གི་དོན་ལུ་ལས་སྦེ་ད་རེས་འགོ་དང་པ་ཨ་བཟུམ་100བཟོ་ཚུགས་མི་ལུ། དེ་ལས་ང་རའི་ཆ་རོགས་འདི་ཚུ་གནམ་མེད་ས་མེད་སེམས་དགའ་ནི་ཞུ་ནི། ཏེ་ང་ཡང་ཨ་བཟུམ་ཅིག་རྩེད་ཚུགས་མི་འདི་གིས་ཏེ་ང་ད་རུང་མེཆ་གསུམ་དེ་ཅིག་ཨ་ནཱ་ཡང་ལེགས་ཤོམ་སྦེ་ར་རྩེད། Everyone is clapping here. ཏེ་རྣམ་རྒྱལ་གྱིས་བོལ་46ནང་རན་100བཟོ་མི་འདི་ནང་རན་བཞི་འབད་མི་ཚར་10དང་རན་དྲུག་འབད་མི་ཚར་བདུན་བཟོ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་འབྲུག་པའི་སྡེ་ཚན་གྱིས་རྒྱལ་སྤྱིའི་T20གི་རྩེད་འགྲན་ནང་རན་217བཟོ་ཚུགས་མི་འདི་ཡང་ད་རེས་འགོ་དང་པ་ཨིན་མས། ཨིན་རུང་མཱན་མར་སྡེ་ཚན་གྱིས་རན་120ལས་བཟོ་མ་ཚུགསཔ་ལས་རྩེད་འགྲན་གཉིས་པམ་འདི་ཡང་འབྲུག་པའི་སྡེ་ཚན་ལས་ཕམ་སོང་ནུག། ཏེ་འགྲན་བསྡུར་འདི་གི་ཤུལ་མའི་རྩེད་འགྲན་འདི་ནངས་པ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གི་འཕྲི་སྣོན་དཔྱད་ཡིག་2024ཅན་མ་འདི་ད་རེས་སྤྱི་ཚོགས་ལྷན་ཚོགས་ནང་ལུ་ཉུང་གཏོང་གི་དཔྱད་ཡིག་སྦེ་ཆ་གནས་མཛད་དེ་སྦེ་ཕར་འཕུལ་རྐྱབ་ནུག། ཕུན་ཚོགས་གླིང་དུ་འབྲུག་པའི་བཟོ་བཀོད་ཀྱི་བ་ཟམ་ཅིག་ད་རེས་ནངས་པ་གི་བཟོ་རིག་གི་ཐབས་ལམ་འདི་ཚུ་ལག་ལེན་འཐབ་སྟེ་སྦེ་རྐྱབ་མི་འདི་སྒོ་འབྱེད་འབད་ནུག། འབྲུག་པའི་ཀིར་ཀེཊ་གི་རྩེད་འགྲན་པ་རྣམ་རྒྱལ་འཕྲིན་ལས་ཀྱིས་རྒྱལ་སྤྱིའི་T20གི་རྩེད་འགྲན་ནང་རན་100བཟོ་ཚུགས་མི་འདི་འབྲུག་པའི་རྩེད་འགྲན་འབད་མི་འདི་ཚུ་གི་གྲས་ལས་ད་རེས་འགོ་དང་པ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་སྦེ་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གཡང་ལེན་འབད་ནི། གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་རྟེན་འབྲེལ་འབད་ནི། གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་སོ་ནམ་ཞིང་ལཱ་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་སྡོད་ནི་སྤོ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་བཟང་རུང་ཉིན་ནང་ངན་པ་དགུ་འཛོམས་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་གལ་གནད་ཆེ་བའི་གི་ལཱ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ཕུན་ཚོགས་གླིང་དྲུང་ཁག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལོ་ལྟར་གནང་སྲོལ་ཡོད་པའི་ཨོ་རྒྱན་མ་ཧཱ་གུ་རུའི་སྒྲུབ་ཆེན་བཛྲ་གུ་རུ་དུང་སྒྲུབ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་7ལས་11 སྤྱི་ཟླ་12པའི་སྤྱི་ཚེས་27ལས་30ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་གྲལ་གཏོགས་མཛད་གནང་བར་བྱོན་གནང་ཟེར་བཤད་གྲྭའི་འདུས་མང་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9129262264ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚུ་གིས་གསལ་བསྒྲགས་འབད་མི་ནང་ཕོལ་ཌེ་བཱལ་ཨོ་ནར་མེ་ཇིཀV5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9Dཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་GB7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9Aཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སམ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་སྐྱེལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་560གནས་པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་འདི་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གིས་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་འདི་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སི་ཚུ་ང་བཅས་ཀྱིས་ཏེ་ད་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་དོ་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་འདི་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་དོ་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་བརྒྱད་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་གཉིས་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་བརྒྱད་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱི་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་སྟོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གི་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་པའི་ ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མ་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ ང་བཅས་ཀྱི་BFDA གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱི་རྒྱལ་སྤྱི་གི་གནས་ཚུལ་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་pH འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་དག་ས་མ་འགྱོ། རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92 ཌིག་རི་ཟེར་འོང་མེན་པ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 ཌིག་རི་ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90 ལས་ཡར་ད་འགྱོ་95 ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000 དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200 ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4 ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་ལུ་ནི་ར་ཨིན་ལགས། པེ་ཀིང་མེ་ཤིན་ནང་པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་kg་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་རུང་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱིས་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས་སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱིས་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ་ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་ ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་མཚན་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གིས་སྦེ་ལོ་ག་དེམ་ཅིག་ཡར་སོང་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་བཀལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་ཚོགས་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབད་བའི་ལཱ་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོནམ་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གིས་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས། ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གིས་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད་མི་སེར་ཚུ་གིས། ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གིས་ཟླ་རིམ་བཞིན་དུ་གི་ཁེ་སང་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིནམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་གི་ཕར་གྱི་ཅ་ལ་གི་ར་རུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེ་སང་། ཟླ་རིམ་བཞིན་དུ། ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་སྟེ་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ར་ང་གིས་ཀྲིག་ཀྲི་སྦེ་འབད་གཏང་འོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོང་། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོང་། ཨ་ནི་འབདཝ་ད་ལུ་ ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་ཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་ད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོདཔ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོདཔ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ངོ་རིས་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་འཕྲོ་སྤེལ་འགྱོ་ཡར་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་ནི་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨུམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨུམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན་བ་ཉོ་ཟེར། ནི་ལས་ཨུམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མས་ལགས། ལགས་སོ། ཨཔ་བསྟན་ཆོས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བསྟན་ཆོས་རྒྱལ་སྲས་ཨིན་པས། ཨཔ་བསྟན་ཆོས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་ཟེརཝ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་ཁྲུས་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནཱ་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིསི་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིསི་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གི་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིསི་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིསི་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གི་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གི་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གི་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གི་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12་པའི་སྤྱི་ཚེས་23་ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430་སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100་ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་1་ལས་གོང་ཚད་བརྒྱ་ཆ་5་གི་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000་དང་77378846་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་DG Starting Battery དང་མེ་ནེ་འཕྲུལ་ཆས་དེ་ལས་ལས་གཡོག་པའི་སྒྲིག་གོ་དང་ཡིག་ཆའི་བཀོལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་སམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Foldable Honor Magic V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་Honor X9D ཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་GB7རེ་ཐོབ་ཟེར་ཨིན་མས། དེ་མ་ཚད་Honor X7 Tab དང་X9A Tab ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་གཅིག་བརྒྱ་ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་771725727དེ་ལས་བསྟན་འཛིན་ECPF@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱིའི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེ་གི་འཕྲི་སྣོན་དཔྱད་ཡིག་2024ཅན་མ་འདི་ད་རེས་སྤྱི་ཚོགས་ལྷན་ཚོགས་ནང་ལུ་ནུས་གཏོང་གི་དཔྱད་ཡིག་སྦེ་ཆ་གནས་མཛད་དེ་སྦེ་ཕར་ཕུལ་རྐྱབ་ནུག། ཕུན་ཚོགས་གླིང་ལུ་འབྲུག་པའི་བཟོ་བཀོད་ཀྱི་བ་ཟམ་ཅིག་ད་རེས་ནངས་པ་གི་བཟོ་རིག་གི་ཐབས་ལམ་འདི་ཚུ་ལག་ལེན་འཐབ་སྟེ་སྦེ་རྐྱབ་མི་འདི་སྒོ་འབྱེད་འབད་ནུག། འབྲུག་པའི་ཀིར་ཀེཊ་གི་རྩེད་འགྲན་པ་རྣམ་རྒྱལ་འཕྲིན་ལས་ཀྱིས་རྒྱལ་སྤྱིའི་ཊི་20གི་རྩེད་འགྲན་ནང་རན་100བཟོ་ཚུགས་མི་འདི་འབྲུག་པའི་རྩེད་འགྲན་འབད་མི་འདི་ཚུ་གི་གྲས་ལས་ད་རེས་འགོ་དང་པ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གི་འཕྲི་སྣོན་དཔྱད་ཡིག་2024ཅན་མ་འདི་ད་རེས་སྤྱི་ཚོགས་ལྷན་ཚོགས་ནང་ལུ་ནུས་གཏོང་གི་དཔྱད་ཡིག་སྦེ་ཆ་གནས་མཛད་དེ་སྦེ་ཕར་ཕུལ་རྐྱབ་ནུག། དེ་ཧེ་མའི་རྒྱུན་གྱི་ཚོགས་བཞུགས་ནང་ལུ་དཔྱད་ཡིག་འདི་གི་དོན་ཚན་ལེ་ཤ་ཅིག་གུ་ལུ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་ནང་ལུ་ཞལ་འཆམ་བྱུང་མ་ཚུགས་པར་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་དཔྱད་ཡིག་འདི་གུ་གསལ་ཞུ་དང་པའི་ནང་ད་ལྟོ་ཡོད་པའི་བཅའ་ཁྲིམས་ཀྱི་དོན་ཚན་44གུ་འཕྲི་སྣོན་གྱི་གྲོས་འཆར་བཀོད་ས་ལས་དོན་ཚན་34ཆ་འཇོག་གནང་ཡོདཔ་ཨིན་མས། དེ་ལས་དཔྱད་ཡིག་འདི་ན་ཧིང་སྤྱི་ཟླ་བདུན་པའི་ནང་རྒྱལ་ཡོངས་ཚོགས་སྡེ་ནང་གསུང་གྲོས་གནང་ནི་གི་དོན་ལུ་བཏང་བའི་སྐབས་རྒྱལ་ཡོངས་ཚོགས་སྡེ་གིས་དོན་ཚན་21འཕྲི་སྣོན་མཛད་ནུག། དེ་གི་ཤུལ་དཔྱད་ཡིག་འདི་ལོག་སྟེ་ར་རྒྱལ་ཡོངས་ཚོགས་འདུ་ནང་ལྷོདཔ་ད་རྒྱལ་ཡོངས་ཚོགས་འདུ་གིས་དོན་ཚན་12གུ་ཆ་འཇོག་གནང་སྟེ་ཡོད་རུང་གཞན་མི་དོན་ཚན་དགུ་གུ་ཞལ་འཆམ་བྱུང་མ་ཚུགས་པས། དེ་གིས་སྦེ་དཔྱད་ཡིག་འདི་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་སྦེ་བཞག་ནུག། དེ་ཧེ་མའི་སྤྱི་ཚོགས་ཀྱི་སྤྱི་ཚོགས་ལྷན་བཞུགས་དང་པའི་ནང་དོན་ཚན་དགུ་ནང་ལས་ནང་སྲིད་ལྷན་ཁག་གི་དོན་གཅོད་ལམ་སྟོན་ནང་དོན་ཚན་གཉིས་གསརཔ་བཙུགས་ནི་སྦེ་ཞལ་འཆམ་བྱུང་སྟེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན་མས། ཨིན་རུང་མངོན་མཐོ་ཁྲིམས་དོན་གྱི་ཡོངས་ཁྱབ་དྲུང་ཆེན་དང་འབྲེལ་བའི་དོན་ཚན་གསུམ་རྩ་ཁྲིམས་ཆེན་མོ་ལས་འགལ་བ་ཡོདཔ་སྦེ་བཀོད་ནུག། མངོན་མཐོ་ཁྲིམས་ཀྱི་འདུན་ས་ལས་རྩ་ཁྲིམས་ཆེན་མོ་གི་ཏེ་རྩ་ཚན་13པའི་གི་ ནང་ལུ་ཏེ་གཞུང་ལྷན་སྡེ་གསུམ་གྱི་དབང་ཚད་ཐ་དད་ཡོད་པའི་དེ་སོ་སོ་སྦེ་བཞག་དགོ་པའི་གི་དོན་ཚན་དང་འཁྲིལ་ཏེ་གི་སྦེ་ཏེ་རྩ་ཁྲིམས་ཆེན་མོ་དང་སྒྲིག་མཐུན་མེདཔ་སྦེ་ཏེ་དོན་འགྲེལ་གནང་སྟེ་ཡོདཔ་ལས་བརྟེན་ཏེ་གི་སྦེ་ཏེ་མི་དབང་མངའ་ཞབས་མཆོག་གིས་དཔྱད་ཡིག་འདི་ལུ་བཀའ་འགྲེལ་མ་གནངམ་ལས་བརྟེན་ཏེ་གི་སྦེ་ཏེ་རྩ་ཁྲིམས་ཆེན་མོ་གི་རྩ་ཚན་13པའི་གི་དོན་ཚན་10་དང་འཁྲིལ་ཏེ་གི་སྦེ་སྤྱི་ཚོགས་ཧིང་བཞུགས་ནང་ལུ་བསྐྱར་གྲོས་ཀྱི་བཀའ་རྒྱ་གནང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་མཉམ་འབྲེལ་ཚོགས་ཆུང་གིས་རྩ་ཁྲིམས་ཆེན་མོ་ལས་འགལ་བའི་དོན་ཚན་ཚུ་ཕྱིར་བཏོན་འབད་དགོ་པའི་གྲོས་འཆར་བཀོད་ནུག། དེ་གི་ཤུལ་སྤྱི་ཚོགས་ལྷན་བཞུགས་ནང་འཐུས་མི་ཚུ་གིས་ཕྱག་ཡར་སེང་གི་ཐོག་ལུ་དཔྱད་ཡིག་འདི་གི་དོན་ཚན་ཚུ་ཕྱིར་བཏོན་འབད་ནི་སྦེ་ཆ་འཇོག་གྲུབ་ཡོདཔ་ཨིན་མས། ཨིན་རུང་འཐུས་མི་མང་ཤོས་ཅིག་གིས་ར་དཔྱད་ཡིག་འདི་ལུ་རྒྱབ་སྐྱོར་མེད་པའི་ཚོགས་རྒྱན་བཙུགས་ནུག། དེ་ཡང་ཚོགས་ཁང་ནང་འཐུས་མི་70་བཞུགས་ས་ལས་39་གིས་དཔྱད་ཡིག་འདི་ལུ་རྒྱབ་སྐྱོར་མེདཔ་སྦེ་ཨིནམ་ད་25་གིས་རྒྱབ་སྐྱོར་ཡོདཔ་སྦེ་དེ་ལས་ལྔ་གིས་འཛེམ་སྟེ་བཞུགས་ནུག། དེ་འབདཝ་ལས་དཔྱད་ཡིག་འདི་ནུས་མཐོང་གི་དཔྱད་ཡིག་སྦེ་ལུས་སོཔ་ཨིན་མས། ཏེ་དཔྱད་ཡིག་འདི་ལོག་སྟེ་སྤྱི་ཚོགས་ནང་གསུང་གྲོས་གནང་དགོ་པ་ཅིན་ལོ་གཅིག་གི་རྒྱབ་ལས་དཔྱད་ཡིག་གསརཔ་སྦེ་བཙུགས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་ཚོང་སྒྱུར་གུ་ཡངས་ཀྱི་འགན་འཛིན་དེ་དགེ་ལེགས་ཕུག་དྲན་ཤེས་ཁྲོམ་ལུ་ཡང་རྐྱབ་ཚུགས་ནི་ཨིན་མས། ཏེ་དེ་ཧེ་མའི་གི་ཟིན་བྲིས་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་དེ་འགན་འཛིན་དེ་གི་གྲངས་སུ་ལུ་མ་ཚུད་པའི་དོན་ཚན་ཅིག་ཡོད་མི་དེ་བཏོན་བཏང་ནི་སྦེ་ཞལ་འཆམ་པའི་གི་ཤུལ་ལུ་ཨིན་པས། ཏེ་གནད་དོན་འགྱུར་བཅོས་འགྱོ་མི་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་བཟོ་གྲྭ་ཚོང་འབྲེལ་དང་ལག་ཡོད་བློན་པོ་གིས་གསལ་ཞུ་ཕུལ་ནུག། ཏེ་ད་ལས་ཕར་འགན་འཛིན་དེ་གི་འོག་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་ཐོན་སྐྱེད་ལ་ལུ་ཅིག་ཏེ་ཅ་དམ་གྱི་ཁྲལ་མ་ཕོགཔ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་མས། དམིགས་གཏད་ར་འཁྲིལ་བ་ཅིན་འདི་མ་གི་དྲན་ཤེས་ཁྲོམ་འདི་སོ་སོ་ཅིག་སྦེ་མེན་མ་ཤེས་ན་དོ་རུང་ཁྱེད་ར་གི་ནང་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ལུ་ཌའི་མོནཌ་སི་ཊེ་ཊི་ཇི་ལས་བརྒྱུད་དེ་གིས་རང་དབང་གི་རྒྱལ་ཁབ་ཅིག་ནང་ལུ་ར་ཏེ་དེ་བཟུམ་མའི་གནས་སྟངས་བཟོ་ནི་སྦེ་ཨིན་མས་ཟེར། ང་བཅས་ཐའི་ལེནཌ་ལུ་འདི་དེ་བཟུམ་མའི་གི་འདི་ཡོད་ར་མེད། ད་ཁྱེད་ར་དགོ་པ་ཅིན་ཟེར་ང་བཅས་ཀྱིས་ཞུ་བ་འབདཝ་ལས་བརྟེན་ཏེ་གིས་རུང་ན་ཧིང་ཨ་ནཱ་བཙུགས་བཙུགསཔ་ཨིན་ལགས། ད་ཨ་ནི་མ་བཙུགས་པའི་ངང་ལས་འདི་ཏེ་ཧེང་སྐལ་ར་སྟབས་བདེ་ཏོག་ཏོ་ཨིན་ཟེར་ལགས། ང་བཅས་ཀྱིས་སེན་ཊར་བསྐྱར་བཟོ་འབད་དེ་གིས་བཀོད་འབདཝ་ད་ལུ་ད་དེ་ནང་ལུ་ནང་ཆ་ང་བཅས་ཀྱི་དོན་གྱི་སྙིང་པོ་ངོ་མ་འདི་དགེ་ལེགས་ཕུག་དྲན་ཤེས་ཁྲོམ་འདི་མ་བཀག་པར་བཞག་ནི་འདི་ཨིན་ལགས། ད་ཨ་ནཱ་ལུ་འཇམ་ཏོང་ཏོ་སྦེ་གོ་བ་ལེན་དགོ་པ་ཅིན་ལགས། ད་ཨ་ནི་མ་བཀག་པར་བཞག་ནི་འདི་ལས་བརྟེན་ཞིནམ་ལས་ད་ང་བཅས་ར་གི་རྒྱལ་ཁབ་སྤྱིར་བཏང་སྦེ་འབྲུག་རྒྱལ་ཁབ་དང་ཐའི་ལེནཌ་ཀྱི་རྒྱལ་ཁབ་ཀྱི་ས་གོ་ཟེར་དེ་ནང་ལུ་རྒཔོ་མ་བཀག་པའི་གི་ལོ་རྒྱུས་ག་ནི་ཡང་མེད་པ་ཞིནམ་ལས་ས་གོ་ག་ར་ནང་ལུ་རྒཔོ་སྦེ་བཞག་སྦེ་སྦེ། ཕུན་ཚོགས་གླིང་ལུ་འབྲུག་པའི་བཟོ་བཀོད་ཀྱི་བ་ཟམ་ཅིག་ད་རེས་ནངས་པའི་བཟོ་རིག་གི་ཐབས་ལམ་དེ་ཚུ་ལག་ལེན་འཐབ་སྟེ་རྐྱབ་ཡོད་མི་དེ་སྒོ་འབྱེད་འབད་ནུག། དེ་ཟམ་དེ་ལྷོ་ཕྱོགས་ཁ་ཐུག་གི་གནམ་གཤིས་དང་མཐུནམ་སྦེ་རྐྱབ་ཡོདཔ་ཨིན་པས། མི་ཊར་44འབད་མི་ཨོམ་ཆུ་བ་ཟམ་འདི་ཤིང་མ་པ་ལས་མེད་པར་ལྕགས་དང་རྡོ་དེ་ལས་རྩི་ས་ལག་ལེན་འཐབ་སྟེ་རྐྱབ་ཡོདཔ་ཨིན་མས། ཏེ་ཟམ་འདི་ཕུན་ཚོགས་གླིང་ཁྲོམ་དང་ཕུན་ཚོགས་གླིང་ཁྲོམ་སྡེ་གོང་འཕེལ་ལས་འགུལ་གྱི་ས་གོ་གཉིས་ཀྱི་བར་ན་འགྱོ་ས་ཅིག་ཨིན་མས། ཟམ་འདི་ཡང་ཕུན་ཚོགས་གླིང་ཁྲོམ་སྡེ་གོང་འཕེལ་ལས་འགུལ་གྱི་ཆ་ཤས་ལས་རིམ་ཅིག་སྦེ་རྐྱབ་སྟེ་ཁ་ཙ་སྒོ་འབྱེད་འབད་ནུག། ཟམ་འདི་རྐྱབ་པའི་སྐབས་བཟོ་བཀོད་ཀྱི་སྟབས་མ་བདེཝ་དང་རྒྱུ་ཆ་མནོ་མནོ་ས་མ་ཐོབ་མི་དེ་ལས་ལགཔ་མཁས་མཆོག་ཚུ་མ་ཐོབ་པའི་དཀའ་ངལ་བྱུང་ཡོདཔ་སྦེ་བཤད་ཅི། དེ་ཡང་ཟམ་འདི་ད་རེས་ནངས་པའི་བཟོ་རིག་གི་ཐབས་ལམ་བརྟེན་ཏེ་རྐྱབ་དགོ་པའི་ཁར་འབྲུག་པའི་རང་ལུགས་ཀྱི་ཟམ་བཟུམ་སྦེ་འོང་དགོ་ནི་དེ་གིས་ཨིན་མས། ཕུན་ཚོགས་གླིང་ཁྲོམ་སྡེ་གོང་འཕེལ་གྱི་ལས་འགུལ་མདོ་ཆེན་དང་འཁྲིལཝ་ད་ཟམ་འདི་ལྟ་བཤལཔ་དང་མ་རྩ་བཙུགས་མི་ཚུ་ལུ་འབྲུག་པའི་རང་ལུགས་ཀྱི་ཁྱད་ཆོས་ཅིག་སྦེ་མཐོང་ཚུགས་ཟེར་བཤད་ཅི། ཟམ་འདི་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཟད་འགྲོ་དངུལ་ཀྲམ་ས་ཡ་32མ་ལངམ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་སོ་ནམ་པ་འདི་ཚུ་གིས་པད་ཁ་གི་ལཱ་ལོག་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་ད་ལས་ཕར་སོ་ནམ་པ་འདི་ཚུ་གིས་པད་ཁ་མར་ཁུ་བརྩིས་ཏེ་སྦེ་ནང་འདྲེན་འཐབ་མི་གི་མར་ཁུ་འདི་ཚུ་ཉོ་དགོཔ་མི་ཐོན་འོང་མནོ་བའི་གི་རེ་བ་བསྐྱེད་དོ་ཡོདཔ་སྦེ་བཤད་ཅི། བདེ་ཆེན་གླིང་ལུ་སོ་ནམ་པ་ཚུ་གིས་དེ་སྒང་ལས་ར་པད་ཁ་བཙུགས་ཏེ་མར་ཁུ་བརྩི་དོ་ཡོདཔ་ཨིན་མས། ཨིན་རུང་སྐབས་ཅིག་ལས་ནང་འདྲེན་འབད་མི་མར་ཁུ་ཚུ་འཇམ་ཏོང་ཏོ་དང་ཁེ་ཏོག་ཏོ་སྦེ་ཐོབ་མི་དེ་གིས་པད་ཁ་གི་ལཱ་འབད་མི་མེད་པར་ཞིང་ཡང་སྟོངམ་བཞག་དགོཔ་ཐོན་ཏེ་འདུག། ད་རེས་ཁྱིམ་གུང་པ་50ལྷགཔ་ཅིག་གིས་ས་ཆ་ཨེ་ཀར་10མ་ལངམ་ཅིག་ནང་ལོག་སྟེ་ར་པད་ཁ་བཙུགས་ཡོདཔ་ཨིན་མས། ཏེ་པད་ཁ་མར་ཁུ་འདི་ཚོང་འབྲེལ་གྱི་མེན་པར་ཁོང་ར་བཟའ་ནི་གི་དོན་ལུ་རྐྱངམ་ཅིག་ཨིནམ་ད་ད་ལས་ཕར་བཟའ་འཐུང་ཉེན་སྲུང་དང་ནང་འདྲེན་མར་ཕབ་ལུ་ཡང་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། ང་བཅས་ཀྱིས་ཧེ་མ་བཟུམ་སྦེ་པད་ཁ་མར་ཁུ་བརྩི་མི་འདི་དྲག་ནི་མས་ཟེར་མནོ་ཡི། ནང་འདྲེན་འཐབ་མི་མར་ཁུ་ཚུ་ཁྲོམ་ཁ་ལས་འཇམ་ཏོང་ཏོ་སྦེ་ཐོབ་དོ་ཡོད་རུང་ང་བཅས་ར་གི་པད་ཁ་མར་ཁུ་བརྩི་མི་འདི་བཅུད་ཆེ་འོང་ཟེར་མནོཝ་མས། ནང་འདྲེན་འཐབ་མི་མར་ཁུ་ཉོ་མི་དགོ་ནི་དོན་ལས་པད་ཁ་བཙུགས་ཡི། ཏེ་ང་གིས་ན་ཧིང་ལས་ར་པད་ཁ་བཙུགས་ཡི་རུང་དུས་ཅི་བཟུམ་ཅིག་བཙུགས་མ་ཚུགས། ད་རུང་སོ་ནམ་པ་ཚུ་གིས་སླབ་མི་ནང་པད་ཁ་བཙུགས་མི་འདི་གཡུས་སྒོ་འདི་གི་ལམ་སྲོལ་ཉམས་སྲུང་འབད་དོ་བཟུམ་ཅིག་ཨིནམ་མ་ཚད་ཞིང་སྟོངམ་ལུས་མི་ཚུ་བཟའ་ཆས་འབད་ཚུགས་ནིའི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་བདེ་གླིང་དམར་སྦྱིས་སྤྱི་འོག་ནང་ལུ་གནས་སྐབས་ཀྱི་ལམ་གསརཔ་ཅིག་བཏོན་ཡོད་མི་ལུ་བརྟེན་ཏེ་སྦེ་ས་གནས་ཀྱི་མི་སེར་འདི་ཚུ་ལུ་ཕན་ཐོགས་དོ་ཡོདཔ་ཨིན་པས། ཏེ་ཧེ་མའི་གི་ལམ་རྙིངམ་འདི་ཟླཝ་ལྷགཔ་ཅིག་གི་རིང་ལུ་ཆུ་རུད་མ་ཆད་པར་ཆད་མི་ལུ་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་120་དེ་ཅིག་ས་གནས་གཞན་ཁར་ལུ་བྱོན་འགྲུལ་འཐབ་མ་ཚུགས་པར་ལུས་སོ་ཡི་ཟེར་བཤད་ཅི། ཟླཝ་གཅིག་ལྷགཔ་ཅིག་གི་ཧེ་མ་ས་རུད་ཆད་ནི་འགོ་བཙུགས་པའི་ཤུལ་ས་དང་རྡོ་ཚུ་བིའུ་བུད་སར་སྡོད་དེ་ལམ་བསལ་ནི་ལུ་ཐོ་ཕོག་ཡོདཔ་ཨིན་མས། དེ་གིས་སྦེ་སྤྱི་འོག་འདི་ནང་སྣུམ་འཁོར་རྒྱུན་འགྲུལ་འཐབ་མ་ཚུགས་པར་ཁག་ཆེ་བའི་ཅ་རྣམ་གྱི་རིགས་ཚུ་ལང་མ་ཚུགས་པའི་དཀའ་ངལ་བྱུང་ནུག། ད་རུང་ལམ་བསུབ་མི་དེ་གིས་སྣུམ་འཁོར་ཚུ་མ་ཐལ་བར་ནོར་སེམས་ཅན་ཚུ་གི་ཆག་གཡུས་ཁར་བཏོན་ནི་དང་ཚལ་ལུ་དང་ས་དཀར་ཚུ་ཚོང་འབྲེལ་འཐབ་ནི་ལུ་ཡང་ཐོ་ཕོག་ཡོདཔ་ཨིན་མས། ཨིན་རུང་དབང་འཛིན་ཚུ་གིས་ལོག་ཅི་ནཱ་རྒེད་འོག་ལྟེ་བའི་ལམ་དང་མཐུན་མི་གནས་སྐབས་ཅིག་གི་ལམ་ཅིག་བཏོན་ཏེ་ཡོདཔ་ལས་མི་སེར་ཚུ་ལམ་གསརཔ་དེ་ཁ་ལས་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་སྦེ་བཤད་ཅི། ལམ་བསུབ་སྟེ་ཡོད་མི་འདི་ཚུ་ཏེ་ང་བཅས་ཀྱིས་ཏེ་འདི་ཕྱེ་ནི་གི་ཏེ་ཐབས་དང་གནས་སྐབས་ཏེ་ང་བཅས་ཀྱིས་བཏོན་ཏེ་འབད་རུང་ཏེ་འབད་མ་ཚུགས་ཟེར་ཞུ་ནི་ལགས། ཏེ་ཨིན་རུང་ལམ་སྐོར་ལམ་ལགས་ཏེ་ང་བཅས་ཀྱིས་སོ་སོ་སྦེ་ད་ལྟོ་ད་རེས་ཕྱེ་འབདཝ་ད་ལུ་ཡོདཔ་ཅིག་ཟླཝ་གཅིག་དེ་ཅིག་འགོར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ནཱ་བདེ་གླིང་དམར་སྦྱིས་སྤྱི་འོག་གི་མི་སེར་ལུ་ཏེ་ད་ལས་ཕར་ཏེ་ད་རེས་ཚལ་ལུ་དང་ཏེ་དེ་ལས་ཏེ་ས་དཀར་གྱི་ཏེ་ཡར་དང་མར་སྐྱེལ་འདྲེན་འབད་ནི་ལུ་ཏེ་གནམ་མེད་ས་མེད་ད་ཕན་ཐོགས་ནི་མས་ཟེར་ཞུ་ནི་ལགས། དང་པ་ལུ་སྨན་བཅོས་འབད་ནི་གི་ལཱ་ཁག་འདུག། དེ་ལས་གཉིས་པ་ཟེརཝ་ད་ང་བཅས་ཀྱི་ཚོང་འབྲེལ་གྱི་ཏེ་ས་དཀར་དང་དེ་ལས་ཚལ་ལུ་འདི་ཚུ་མར་ཁྲོམ་ཕར་ལུ་འབག་ནི་གི་དཀའ་ངལ་གནམ་མེད་ས་མེད་སྦོམ་སྦེ་བྱུང་ཡི་ཟེར་ཞུ་ནི། དེ་ལས་གསུམ་པ་ལུ་ང་བཅས་ཀྱི་གཡུས་ཁ་ལུ་ད་དཔལ་འབྱོར་ལུ་ཏེ་ཐོ་ཕོག་སྦོམ་སྦེ་ར་བྱུང་ཡི་ཟེར་ཞུ་ནི། མི་སེར་གྱིས་ད་རེས་ནངས་པ་ཡར་དཀའཝ་སྤྱད་དེ་མར་སྒེར་ཐོག་ཁར་འབག་སྟེ་མར་ཅིག་ག་རི་ལམ་གྱི་ས་ཁར་སྐྱེལ་དགོ་ཟེར་ཞུ་ནི། ཨ་ཏི་रोड गएदेखि एक महिना भयो, एकदमै दुःख भयो। ཕྱི་ལས་བཟའ་འཐུང་གི་རིགས་བཏོན་ནི་དང་ང་བཅས་ཀྱི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་གནས་སྐབས་ཀྱི་ལམ་དེ་གིས་སྟབས་བདེ་ཏོག་ཏོ་ཡར་སོ་ཡི། गाउँको अदुवाहरू लानु सुन्तलाको लागि एकदमै दुःख भएको थियो। ཏེ་ཕུན་ཚོགས་གླིང་དྲུང་ཁག་གི་འགོ་དཔོན་ཚུ་གིས་སླབ་མི་ནང་ཁོང་གིས་འཕྲུལ་ཆས་ཚུ་བཙུགས་ཏེ་ལམ་རྙིངམ་འདི་བསལ་ནི་དང་ས་རུད་ཆད་མི་འདི་བཀག་ནི་གི་ཐབས་ལམ་སྒྲིག་འོང་ཟེར་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རང་ལུགས་ཀྱི་མདའ་རྩེད་ལུ་སྤྲོ་བ་བསྐྱེད་མི་ལེ་ཤ་ཐོན་དོ་ཡོདཔ་ཨིན་པས། ཏེ་དེ་འབདཝ་ལས་སྤུ་ན་ཁ་ལུ་མདའ་གཞུ་བཟོ་སྟེ་སྦེ་བཙོང་མི་འདི་ཚུ་གིས་འོང་འབབ་བཟོ་ནི་ནང་ལུ་ཕན་ཐོགས་དོ་ཡོདཔ་སྦེ་བཤད་ཅི། སྤུ་ན་ཁ་ལས་སྐྱེས་ལོ་48་ལང་མི་བསྟན་འཛིན་གྱིས་དྲོ་པ་ཆུ་ཚོད་8་ལས་ར་གཞུ་བཟོ་ནི་འགོ་བཙུགས་ཏེ་ནུབ་ཕྱེད་ཚུན་ར་ལཱ་འབད་དོ་ཡོདཔ་ཨིན་མས། ཏེ་ཁོ་གིས་པགས་ཤིང་ཚུ་དཝ་ལས་བཅད་དེ་མེ་གིས་སྐམ་དོ་ཡོདཔ་ད་གཞུ་རེ་ལུ་དངུལ་ཀྲམ་4000་ལྷགཔ་ཅིག་སྦེ་བཙོངམ་ཨིན་མས། ཏེ་ཁོ་གིས་སླབ་མི་ནང་དེ་སྒང་བཟུམ་སྦེ་ད་རེས་ནངས་པ་གཞུ་བཙོང་མ་ཚུགས་པའི་དཀའ་ངལ་འདི་མིན་འདུག་ཟེར་བཤད་ཅི། ཏེ་ད་རེས་ཁོ་གིས་མི་སྡེ་བརྡ་བརྒྱུད་ཊིག་ཊོག་ནང་ལུ་ཁོ་གིས་བཟོ་མི་གཞུ་ཚུ་སྟོན་པའི་སྐབས་ཉོ་མི་དང་དང་འདོད་བསྐྱེད་མི་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། འདི་དང་གཅིག་ཁར་ནང་འཁོད་ལས་མ་དོ་བར་རྒྱལ་ཁབ་ཕྱི་ཁ་ལས་ཡང་ཁོ་གི་གཞུ་ཚུ་ཉོ་མི་ཐོན་ཡོདཔ་སྦེ་བཤད་ཅི། ཏེ་ཁོ་ལུ་ཨ་ལོ་བཞི་ཡོདཔ་ད་གཞུ་བཙོང་སྟེ་ཐོབ་མི་འོང་འབབ་དེ་གིས་བཟའ་ཚང་འཚོ་བ་སྐྱོང་ནི་ལུ་ལྷན་ཐབས་འབད་ཚུགས་དོ་ཡོདཔ་ཨིན་མས། ཏེ་ད་རེས་ཁོ་ར་གིས་ཞིང་ཁར་ལཱ་འབད་ནི་ལས་ཡང་ལྷག་སྟེ་དུས་ཚོད་མང་སུ་ཅིག་གཞུ་བཟོ་སྟེ་སྡོདཔ་ཨིན་མས། ང་ར་གིས་རྩིས་ཕོགཔ་སྦེ་2024་དང་གསུམ་གྱི་བར་ན་ཁོ་གིས་རྩིས་ཕོགཔ་སྦེ་བལྟཝ་ད་ལུ་ད་ང་གིས་ད་ཟླཝ་རེ་གི་མི་ཞུ་ལགས། ད་ང་གིས་ཁོང་ལོ་གཉིས་ཀྱི་ནང་ལུ་སྦེ་ང་ཞུཝ་ད་ཡོདཔ་ཅིག་ཏི་རུ་འབུམ་བརྒྱད་དགུ་དེ་ཅིག་སོང་འདུག་ལགས། ཏེ་མར་འདི་ཏེ་ང་བཅས་ད་དུས་ཚོད་ར་མང་ལགས། ད་མར་ག་ཅི་ཟེར་བ་ཅིན་མར་དགོ་མི་འདི་ང་བཅས་ར་རྫོང་ཁག་ང་བཅས་ནཱ་རྐྱངམ་ཅིག་མེན་ལགས། རྫོང་ཁག་དབང་འདུས་དང་མགར་ས་དང་དེ་ལས་ཡོདཔ་ཅིག་རྫོང་ཁག་14་དེ་ཅིག་ནང་ལྷག་པ་ར་ག་ར་ང་བཅས་ར་གི་རང་ལུགས་ལུ་བཙོང་སྟེ་མི་ཨིན་ལགས། ཏེ་ད་རེས་ཁོ་གིས་ལཱ་འབད་ས་དང་མདའ་གཞུ་བཙོང་སའི་ས་གོ་སོ་སོ་སྦེ་ར་སྟབས་བདེ་ཏོག་ཏོ་ཅིག་སྦེ་བཟོ་ནི་གི་འཆར་གཞི་ཚུ་ཡོད་ཟེར་བཤད་ཅི། ང་རའི་ཁ་ཐུག་ལས་འབད་བ་ཅིན་ཏེ་ཚོགས་ཁང་འདི་ཨ་ཧུང་ཅིག་ཕུལ་ས་སྦེ་བཟོ། ཏེ་འབད་འབད་འབད་མདའ་གཞུ་འབག་སོ་རེ་ཏེ་གཞུ་གི་པགས་ཀོ་དེ་ལས་ང་རའི་གཞུ་ཐག་ཁྱེར་ནི་གི་ལས་ར་འགོ་བཟུང་སྟེ་ང་ནཱ་བཙུགས་ནི་གི་རེ་བ་ཡོད། དེ་འབདཝ་ད་ང་ལུ་དགོཔ་འདི་ཏེ་མ་དངུལ་གྱི་རྒྱབ་སྐྱོར་ཅིག་གནང་ཚུགས་པ་ཅིན་གནམ་མེད་ས་མེད་ཀྱི་ཏེ་བཀའ་དྲིན་ཆེ། ཏེ་བསྟན་འཛིན་བཟུམ་སྦེ་ར་སྤུ་ན་ཁ་དང་དབང་འདུས་ལུ་མདའ་གཞུ་བཟོ་སྟེ་ཚོང་ལཱ་འབད་མི་དག་པ་ཅིག་ར་ཡོདཔ་ཨིན་མས། མ་པ་ང་གི་ལཱ་འདི་ངོ་མ་ར་ང་བཟོ་རྐྱབ་སྦེ་སྡོདཔ་ཨིན་ཟེར་ཞུ་དོ་ལགས། ཏེ་ང་གིས་རེ་རེ་གཉིས་གཉིས་ཆ་རེ་རེ་གཉིས་གཉིས་བཟོ་ཡི་ཟེར་ཞུ་དོ་ལགས། ཏེ་དེ་སྒང་ལས་ཁོང་གིས་ངེ་གི་བརྡ་གིས་བཏུབ་པས་ཟེར་ཏེ་ང་ལུ་སླབ་ཐོནམ་ལས་བརྟེན་ཏེ་གིས་ང་གིས་ཨ་ཙི་རེ་ཁོང་ལུ་བཟོ་སྦེ་སྦེ་སྤྲོད་དོ་ཟེར་ཞུ་དོ་ལགས། ཏེ་མ་པ་རྩིས་ལས་བལྟ་བ་ཅིན་ལོ་གཅིག་ནང་ཧ་ལམ་སྟོང་ཕྲག་30་དེ་ཅིག་འདི་ཏེ་བཟོ་བཟོ་འོང་ཟེར་ཞུ་ནི་ལགས། ཏེ་ང་གིས་ལཱ་འདི་གཞན་མི་ཅིག་འབད་ནི་འདི་གིས་ཏེ་འཕྲོ་མཐུད་དེ་ཏེ་ཉིནམ་ཉིནམ་སྦེ་ཏེ་བཟོ་མི་ཚུགས་པས་ཟེར་ཞུ་ནི་ལགས། ཏེ་རང་ལུགས་ཀྱི་དར་རྩེ་ལུ་སྤྲོ་བ་བསྐྱེད་མི་ལེ་ཤ་ཐོནམ་དང་འབྲེལ་དར་ཞུ་བཟོ་མི་ཚུ་ལུ་ཡང་འོང་འབབ་བཟོ་ཚུགས་པའི་ཁར་ལམ་སྲོལ་བདག་འཛིན་འཐབ་ནི་ལུ་ཡང་ཕན་ཐོགས་ནི་མས། དེ་ལས་དེ་སྦེ་སྦེ་ཏེ་ནི་ཁེ་མ་ཤ་དེ་ལས་ཏེ་མ་ཨམ་ཨམ་ཅིག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་ཀིར་ཀེཊ་གི་རྩེད་འགྲན་པ་རྣམ་རྒྱལ་འཕྲིན་ལས་ཀྱིས་རྒྱལ་སྤྱིའི་T20གི་རྩེད་འགྲན་ནང་རན་100བཟོ་ཚུགས་མི་འདི་འབྲུག་པའི་རྩེད་འགྲན་འབད་མི་འདི་ཚུ་གི་གྲས་ལས་ད་རེས་འགོ་དང་པ་ཨིན་པས། ཏེ་ཁོ་གིས་དེ་སྦེ་རྩེད་འགྲན་འབད་ཚུགས་མི་ལུ་བརྟེན་ཏེ་སྦེ་ད་རེས་དགེ་ལེགས་ཕུག་ལུ་འབྲུག་དང་མེན་མར་གྱི་བར་ན་ལུ་ཀིར་ཀེཊ་གི་T20བའི་ལེ་ཊ་རལ་སི་རིསི་གི་རྩེད་འགྲན་གཉིས་པ་དེ་འབྲུག་པའི་སྡེ་ཚན་གྱིས་སྦེ་རྒྱལ་ཁ་ཐོབ་ཡོདཔ་ཨིན་པས། Namgay Thinley is batting at 99. If he scores century, he'll be the first Bhutanese player. And that is བཀྲ་ཤིས་སྒང་ལས་སྐྱེས་ལོ་21ལང་མི་རྣམ་རྒྱལ་འཕྲིན་ལས་ཀྱིས་རྩེད་འགྲན་འདི་མ་བཏུབ་བཏུབ་སྦེ་འབད་དེ་ཡོདཔ་ཨིན། དེ་ཡང་འབྲུག་པའི་རྒྱལ་ཡོངས་ཀིར་ཀེཊ་གི་རྩེད་འགྲན་འབད་མི་ཚུ་གི་གྲས་ལས་ཁོ་གིས་རྒྱལ་སྤྱིའི་T20གི་རྩེད་འགྲན་ནང་རན་100བཟོ་ཚུགས་ཏེ་ཡོད་མི་འདི་མིང་གཏམ་ཅན་ཅིག་ཨིན་མས། ང་རའི་ཊེ་ནིང་གི་སླབ་པ་ཅིན་འདི་ང་7ཡརསི་དེ་ཅིག་གུ་ལས་ར་7ཡརསི་དེ་ཅིག་ང་ཊེ་ནིང་འབད་ཞུ་ནི། ཨ་བཟུམ་ཅིག་གི་དོན་ལུ་རེ་བ་དང་རེ་ཆེ་འདི་སྦོམ་སྦེ་ཞུ་ནི་ལགས། ཧེ་མ་ལས་ར་ང་ར་གི་ཀན་ཊི་རི་གི་དོན་ལུ་ལས་སྦེ་ད་རེས་འགོ་དང་པ་ཨ་བཟུམ་100བཟོ་ཚུགས་མི་ལུ། དེ་ལས་ང་རའི་ཆ་རོགས་འདི་ཚུ་གནམ་མེད་ས་མེད་སེམས་དགའ་ནུག་ཟེར་ཞུ་ནི། ཏེ་ང་གིས་ཨ་བཟུམ་ཅིག་རྩེད་ཚུགས་མི་འདི་གིས་ཏེ་ང་ད་རུང་མེཆ་གསུམ་དེ་ཅིག་ཨ་ནཱ་ཡང་ལེགས་ཤོམ་སྦེ་ར་རྩེད། Everyone is clapping here. ཏེ་རྣམ་རྒྱལ་གྱིས་བོལ་46ནང་རན་100བཟོ་མི་འདི་ནང་རན་བཞི་འབད་མི་ཚར་10དང་རན་དྲུག་འབད་མི་ཚར་བདུན་བཟོ་ཚུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་འབྲུག་པའི་སྡེ་ཚན་གྱིས་རྒྱལ་སྤྱིའི་T20གི་རྩེད་འགྲན་ནང་རན་217བཟོ་ཚུགས་མི་འདི་ཡང་ད་རེས་འགོ་དང་པ་ཨིན་མས། ཨིན་རུང་མཱན་མར་སྡེ་ཚན་གྱིས་རན་120ལས་བཟོ་མ་ཚུགསཔ་ལས་རྩེད་འགྲན་གཉིས་པམ་འདི་ཡང་འབྲུག་པའི་སྡེ་ཚན་ལས་ཕམ་སོང་ནུག། ཏེ་འགྲན་བསྡུར་འདི་གི་ཤུལ་མའི་རྩེད་འགྲན་འདི་ནངས་པ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གི་འཕྲི་སྣོན་དཔྱད་ཡིག་2024ཅན་མ་འདི་ད་རེས་སྤྱི་ཚོགས་ལྷན་ཚོགས་ནང་ལུ་ཉུང་གཏོང་གི་དཔྱད་ཡིག་སྦེ་ཆ་གནས་མཛད་དེ་སྦེ་ཕར་ཕུལ་རྐྱབ་ནུག། ཕུན་ཚོགས་གླིང་ལུ་འབྲུག་པའི་བཟོ་བཀོད་ཀྱི་བ་ཟམ་ཅིག་ད་རེས་ནངས་པ་གི་བཟོ་རིག་གི་ཐབས་ལམ་འདི་ཚུ་ལག་ལེན་འཐབ་སྟེ་སྦེ་རྐྱབ་མི་འདི་སྒོ་འབྱེད་འབད་ནུག། འབྲུག་པའི་ཀིར་ཀེཊ་གི་རྩེད་འགྲན་པ་རྣམ་རྒྱལ་འཕྲིན་ལས་ཀྱིས་རྒྱལ་སྤྱིའི་T20གི་རྩེད་འགྲན་ནང་རན་100བཟོ་ཚུགས་མི་འདི་འབྲུག་པའི་རྩེད་འགྲན་འབད་མི་འདི་ཚུ་གི་གྲས་ལས་ད་རེས་འགོ་དང་པ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་སྦེ་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གཡང་ལེན་འབད་ནི། གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་རྟེན་འབྲེལ་འབད་ནི། གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་སོ་ནམ་ཞིང་ལཱ་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་སྡོད་གནས་སྤོ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་བཟང་རུང་ཉིན་ནང་ངན་པ་དགུ་འཛོམས་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་གལ་གནད་ཆེ་བའི་གི་ལཱ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700 དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་DG Starting Battery དང་མེ་ནེ་འཕྲུལ་ཆས་དེ་ལས་ལས་གཡོག་པའི་སྒྲིག་གོ་དང་ཡིག་འབྲི་བཀོལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུ་རི་ཛིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་བཱལ་ཨོ་ནར་མེ་ཇིཀ་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9D ཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་དེ་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9A ཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་གཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་ སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱིའི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཅིག་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་དང་སྟབས་མ་བདེ་བའི་གི་ལོ་རྒྱུས་ཅིག་སླབ་འབདཝ་ད་སྟབས་མ་བདེཝ་ཅིག་འདི་ལཱ་གཡོག་གི་དཀའ་ངལ་འདི་ར་ཨིན་པས་ཟེར་ཞུ་ནི་ཨིན་ལགས། ད་ལཱ་གཡོག་གི་དཀའ་ངལ་འདི་དཀའ་ངལ་སྦེ་ར་མ་བཞག་པར་གཞུང་དང་ལྷན་ཁག་འབྲེལ་བ་ཡོད་པའི་གི་ལྷན་ཁག་ཚུ་གི་ཁ་ཐུག་ལས་སྲིད་བྱུས་དང་འཆར་གཞི་ཐབས་ལམ་ཚུ་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ཏེ་དཀའ་ངལ་འདི་གདོང་ལེན་འབདཝ་ཨིན་པས་ཟེར་ཞུ་ནི། ད་ལཱ་གཡོག་མེད་པའི་གི་དཀའ་ངལ་སེལ་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་འདི་ག་ཅི་བཏོན་ཏེ་གིས་སྦེ་ཕྱག་ལཱ་གནངམ་མས་ཟེར་བ་ཅིན་ལོ་ལྟར་བཞིན་དུ་ལཱ་གཡོག་གི་འགྲེམས་སྟོན་ཟེར་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་འགོ་འདྲེན་འཐབ་སྟེ་གིས་སྦེ་མཛད་མི་འདི་ཨིན་པས་ཟེར་ཞུ་ནི། དེ་གི་དོན་ལུ་ཁ་གསལ་སྦེ་ཏེ་གྲོས་བསྡུར་འབད་ནི་གི་དོན་ལུ་ང་ར་གི་སྐུ་མགྲོན་གསུམ་ནཱ་ཞུ་སྟེ་གིས་སྦེ་ཡོད་ཟེར། དང་པ་ར་ངེའི་གཡོན་ཁོང་ནང་ལས་སྦེ་ཞུ་དགོ་ནི་མས་ཟེར། ལས་མི་བརྡ་དོན་དང་ཚད་གཡོག་ལམ་སྟོན་གྱི་གཙོ་འཛིན་ངོ་ཚབ་ཚེ་རིང་དབྱངས་སྐྱིད་ནཱ་ཞུ་སྟེ་གིས་སྦེ་ཡོད། བྱོན་པ་ལེགས་སོ། དེ་བཟུམ་སྦེ་ཚོང་ར་གི་ཡར་འཕེལ་གྱི་གཙོ་འཛིན་ཆུ་མོ་དབང་མོ་བྱོན་པ་ལེགས་སོ། དེ་བཟུམ་སྦེ་ར་ལཱ་གཡོག་དང་ཞབས་ཏོག་གི་གཙོ་འཛིན་ཀརྨ་བློ་གྲོས་ནཱ་གསུམ་གྱིས་དུས་ཚོད་བཏོན་ད་རིས་གྲོས་བསྡུར་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་ནཱ་ལས་སྦེ་འགོ་བཙུགས་གེ་ཟེར། མ་པ་ལཱ་གཡོག་འགྲེམས་སྟོན་ཟེར་མི་འདི་སྤྱི་ལོ་2023ལས་སྦེ་འགོ་བཙུགས་ཏེ་གིས་སྦེ་སྤྱི་ལོ་2019ཚུན་ཚོད་ར་འབད་དེ་གིས་སྦེ་འདུག་ཟེར། ཨིན་རུང་སྤྱི་ལོ་2019ལས་ད་རིས་ཚུན་ཚོད་འབད་མ་ཚུགས་པར་ལུས་སོ་འདུག་པ་ལགས། ལོ་དྲུག་དེ་ཅིག་ཡར་སོ་འདུག་ཟེར། ད་ད་རིས་ལོག་སྟེ་ར་འགོ་བཙུགས་འབདཝ་ད་ལུ་ད་རིས་འདི་ལས་རིམ་དང་འདི་ནང་ལུ་འབད་ཐངས་མ་འདྲཝ་གོ་སྐབས་མ་འདྲཝ་ལེ་ཤ་ཅིག་ར་ཡོདཔ་འོང་ཟེར། མི་གིས་མནོ་བསམ་ཨ་ནི་སྦེ་བཏང་དོ་འོང་ཟེར། ང་ར་འབད་རུང་ད་རིས་འདི་གཞན་དང་མ་འདྲཝ་ཅིག་སྦེ་ར་ཡོདཔ་འོང་། དུས་ཚོད་ལེ་ཤ་ཅིག་འབད་མ་ཚུགས་པར་ལུས། ད་རིས་ལོག་འགོ་བཙུགསཔ་ད་ལུ་ཨ་ནི་འབདཝ་ད་ད་རིས་ལཱ་གཡོག་འགྲེམས་སྟོན་ནང་ལུ་ལས་རིམ་འདྲཝ་མ་འདྲཝ་གཞན་དང་མ་འདྲཝ་ཅིག་ག་ཅི་ར་ཡོད་ག་ཅིག་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་བཅས་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ཁ་ཐུག་ལས་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནཱ་གིས་གསུང་དོ་བཟུམ་སྦེ་ར་དུས་ཅི་གི་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་འདི་ཧེ་མ་དང་ཕྱདཔ་ད་གནམ་མེད་ས་མེད་ཁྱད་པར་ལེ་ཤ་ཡོད་ཟེར་ཞུ་ནི་ཨིན་ལགས། རྒྱལ་ཡོངས་ལཱ་གཡོག་གི་འགྲེམས་སྟོན་འདི་ང་བཅས་ལཱ་གཡོག་ལྷན་ཁག་ཟེར་གཞི་བཙུགས་སྤྱི་ལོ་2003ནང་ལུ་འབད་དེ་གཞི་བཙུགས་འབད་བའི་ནམ་དེ་ནང་ལས་ར་གནམ་མེད་ས་མེད་ཁག་ཆེ་བའི་གི་ལས་རིམ་སྦེ་ལོ་ལྟར་གྱི་ལས་རིམ་སྦེ་འབད་དེ་ཡོད་དེ་ཨིན་རུང་ར་ཀོ་བིཌ་19གི་རྐྱེན་གྱིས་སྦེ་ང་བཅས་འཕྲོ་མཐུད་འབད་མ་ཚུགས་པས་ལགས། ཏེ་ད་ལོ་ངོ་དྲུག་གི་རིང་ལུ་ལཱ་གཡོག་གི་གནས་སྟངས་ཚུ་གནམ་མེད་ས་མེད་འགྱུར་བ་འགྱོ། ད་གཅིག་ལས་འབདན་ལས་སྡེ་ཚུ་གིས་ང་བཅས་མི་ངོམ་ཐོབ་མི་ཚུགས་པས་ཟེར་དཀའ་ངལ་བཀལ། དེ་ལས་ལཱ་གཡོག་འཚོལ་མི་ན་གཞོན་ཚུ་གིས་འབད་རུང་ཡང་ལཱ་གཡོག་འདི་ཚུ་ག་ཏེ་ར་ཡོད་ག། ང་ལུ་འདི་ནང་ལུ་ལཱ་གཡོག་ཐོབ་དགོ་པ་ཅིན་ཁྱད་ཆོས་ག་ཅི་ར་ཚང་དགོཔ་ཨིན་ན། ཨ་ནི་བཟུམ་གྱི་དཀའ་ངལ་ཚུ་བཀལ་ཏེ་འོངམ་ད་ལུ་དུས་ཅི་གི་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་ནང་ལུ་ཧེ་མ་འབད་བ་ཅིན་ལཱ་གཡོག་གི་ས་སྟོང་ཨེམ་ཅིག་ལཱ་གཡོག་སྤྲོད་མི་ཨེམ་ཅིག་ཟེར་ཨ་ནི་རྐྱངམ་ཅིག་མནོ་བསམ་བཏང་སྟེ་ནུག་པ་ལགས། ཏེ་ད་དུས་ཅི་འདི་ལཱ་གཡོག་གི་ས་སྟོང་ཡང་ཡོད་པའི་ཁར་ལུ་ང་བཅས་ཀྱིས་ལཱ་གཡོག་གི་སྐོར་ལས་མནོ་བསམ་བཏང་ཐངས་འདི་བསྒྱུར་བཅོས་འབད་ནི་གི་དོན་ལུ་ལཱ་གཡོག་ ཐོབ་དགོ་པ་ཅིན་ཨ་ནི་ས་སྟོང་ཚུ་བསུབ་ནི་རྐྱངམ་ཅིག་གི་སྐོར་ལས་མེན་པར་ང་ལུ་འདི་ནང་ལུ་ལཱ་གཡོག་འདི་ཐོབ་དགོ་པའི་ཁྱད་ཆོས་ཚངམ་སྦེ་འདུག་ག། ཁྱད་ཆོས་ཚངམ་སྦེ་མེད་པ་ཅིན་སྦྱོང་བརྡར་ག་བཟུམ་ཅིག་འབད་དགོ་ག། སྦྱོང་བརྡར་འབད་དགོ་པ་ཅིན་ག་ཅི་ཁར་ཁ་སླབ་དགོ་ག། དེ་ལས་སྦྱོང་བརྡར་སྤྲོད་མི་འདི་ཚུ་གཅིག་ཁར་བློ་སླབ་ནི་གི་གོ་སྐབས། དེ་ལས་ལཱ་གཡོག་གི་སྐོར་ལས་འདི་ནང་ལུ་ཁྱད་ཆོས་ཚུ་ག་ཅི་ར་ཚང་དགོཔ་ཨིན་ན་ཨ་ནི་གི་སྐོར་ལས་བློ་སླབ་ནི་གི་གོ་སྐབས། དེ་ལས་ཉིནམ་གཉིས་ཀྱི་རིང་ལུ་ལས་རིམ་རྣམ་པ་སྣ་ཚོགས་པེ་ནལ་སེ་ཤཱན་ཟེར་གྲོས་བསྡུར་གྱི་ལས་རིམ་ཨ་ནཱ་ལུ་ཉམས་མྱོང་ཡོད་མི་ཚོང་འབྲེལ་ནང་ལུ་ལེགས་ཤོམ་འབད་མི་ཨ་ནི་འདི་ཚུ་གཅིག་ཁར་ཁོང་གི་ནང་ལས་རིག་པ་ལེན་ནི་སྨོ་ལགས། དེ་ལས་ཀྲི་ཨེ་ཊིབ་སེཀ་ཊར་ནང་ལུ་སྐད་འཐེན་མི་ཞབས་ཁྲ་འཐེན་མི་ཨེཀ་ཊིང་གི་ནང་ལུ་ཨ་ནི་འདི་ཚུ་ནང་ལས་ཡང་ཉམས་མྱོང་ལེན། ད་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་ནང་ལུ་འོང་སྦེ་ལོག་འགྱོ་བའི་ནམ་དུས་ནང་ལུ་ལཱ་གཡོག་གི་ས་སྟོང་རྐྱངམ་ཅིག་བསུབ་ནི་གི་མེན་པར་ང་འདི་ནང་ལུ་ལཱ་གཡོག་ཐོབ་དགོ་པ་ཅིན་ག་ཅི་ར་ག་དེ་སྦེ་གྲ་སྒྲིག་འབད་དགོ་ག། ཨ་ནི་གྲ་སྒྲིག་འབད་ནི་གི་ལམ་སྟོན་ཚུདཔ་སྦེ་འབད་ནི་གི་དོན་ལུ་དུས་ཅི་གི་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་འདི་ཧེ་མ་དང་གཅིག་ཁར་གཞན་དང་མ་འདྲཝ་སྦེ་བཟོ་མི་འདི་ཨ་ནི་ཨིན། ལགས། ད་ལྟོ་ནཱ་ལས་གསུང་འབད་མི་ཚུ་ང་ར་གིས་ཉནམ་ད་ལུ་ཏེ་གནམ་མེད་ས་མེད་རྣམ་པ་སྣ་ཚོགས་སྦེ་འདུག་ཟེར། ད་གཅིག་འདི་ཧེ་མ་བཟུམ་ཅིག་འབད་བ་ཅིན་ས་སྟོང་ག་དེམ་ཅིག་ཡོད་ག། དེ་ལས་ལཱ་འབད་མི་ཏེ་ག་དེམ་ཅིག་ཐོན་དོ་ག། ཨ་ནི་གཉིས་གུ་རྐྱངམ་ཅིག་སྦེ་གཟིགས་དོ་ཟེར། ད་རེས་འབདཝ་ད་ལས་རིམ་རྣམ་པ་སྣ་ཚོགས་སྦེ་འདུག། ཡོད་པའི་ནང་ལས་གཅིག་འདི་ང་བཅས་ར་ལཱ་འཚོལ་མི་ཚུ་གི་ལཱ་བྱིན་མི་ཚུ་གི་མནོ་ཐངས་ཡང་བསྒྱུར་བཅོས་འབད་ཚུགས་པའི་གི་ལས་རིམ་ཚུ་ཡང་སྒྲིག་སྟེ་གི་སྦེ་འདུག། ཨ་ནི་གུ་གཞི་བཟུང་སྟེ་གི་སྦེ་ང་ནཱ་ཚོང་རིག་ཡར་འཕེལ་གྱི་གཙོ་འཛིན་ལུ་ཞུ་དགོ་ནི་མས་ཟེར། ད་རེས་རྒྱལ་ཡོངས་ལཱ་གཡོག་འགྲེམས་སྟོན་ནང་ལས་ང་བཅས་ར་ལཱ་འཚོལ་བར་འོང་མི་འབད་རུང་འདྲ་ལཱ་བྱིན་མི་ཚུ་འབད་རུང་འདྲ་སྤྱིར་བཏང་གི་མནོ་བསམ་བཏང་ཐངས་ར་བསྒྱུར་བཅོས་འབད་དགོ་ནི་བཟུམ་སྦེ་ཨ་ནི་སྦེ་ཚོརཝ་མས་ཟེར། ཨ་ནི་འབདཝ་ད་ལས་རིམ་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་མནོ་བསམ་བཏང་ཐངས་ག་ཅི་ར་བསྒྱུར་བཅོས་འབད་ཚུགས་ག་ཟེར་མི་ཅིག་ཨ་ནི་ཅིག་གསུངས་པ་ཅིན། བཀའ་དྲིན་ཆེ། ཏེ་ད་ཅི་ལས་ར་ཨ་ནཱ་ཚེ་རིང་དབྱངས་སྐྱིད་ཀྱིས་ཡང་ཞུ་ཡི། དུས་ཅི་གི་ལཱ་གཡོག་འགྲེམས་སྟོན་འདི་ཨ་ཙི་མ་འདྲཝ་ཅིག་སྦེ་ཨིན་ཟེར་ལགས། སོ་ག་དེ་སྦེ་མ་འདྲཝ་ཅིག་སྨོ་ཟེར་བ་ཅིན་གཅིག་འདི་ང་བཅས་ཨོན་ཊར་པི་ནར་ཤིབ་སི་ཊོལསི་དེ་ལས་རོགས་ཚོང་ལཱ་འབད་མི་འདི་ཚུ་གིས་སི་ཊོལསི་འདི་ཚུ་བཙུགས། དེ་ལས་རོགས་ཕར་ལུ་འོང་མི་མི་འདི་ཚུ་དང་ག་དེམ་ཅིག་སྦེ་ཚོང་ལཱ་ནང་སྤྲོ་བ་རེ་ཡོད་པ་ཅིན་ད་ག་ཏེ་འགྱོ་དགོཔ་ཨིན་ན། ཏེ་ང་བཅས་ཀྱི་ད་ང་བཅས་ཀྱི་ལྷན་ཁག་གི་ཧོངས་ལས་གཡོག་འཚོལ་ནི་རྐྱངམ་ཅིག་མེན་པར་གཡོག་སྤྲོད་ནི་གི་འབད་ནི་གི་གོ་སྐབས་ཅིག་ཡང་ང་བཅས་ཀྱིས་ཕུལ་དོ་བ་ལགས། སོ་ད་ཁོང་གཡོག་འཚོལ་ནི་སྦེ་རྐྱངམ་ཅིག་མེན་པར་གཡོག་གི་གོ་སྐབས་ཕར་ལུ་སྤྲོད་དགོ་པ་ཅིན་ག་དེ་སྦེ་ཨིན་ན། ཨ་ནི་འདི་ད་ཁོང་ཚོང་ལཱ་འབད་སྦྱིན་བདག་ཅིག་འབད་སྦེ་རྐྱངམ་ཅིག་ཁོང་ཕར་ལུ་ལཱ་གཡོག་ཕར་ལུ་སྤྲོད་ཚུགས་ནི་མེད་པ་ལགས། སོ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཨོན་ཊར་པི་ནར་ཤིབ་ཀྱི་སི་ཊོལསི་དང་དེ་ལས་རོགས་ཚོང་ལཱ་འབད་མི་འདི་ཚུ་གི་སི་ཊོལསི་འདི་ཚུ་ནང་ལས་ཕར་འགྱོ། དེ་ལས་ཁོང་འདི་ཚུ་གཅིག་ཁར་འབྲེལ་བ་འཐབ། དེ་ལས་ང་བཅས་ཀྱི་ལས་རིམ་ག་བཟུམ་ར་ཡོདཔ་ཨིན་ན་ཨ་ནི་འདི་ཚུ་གི་སྐོར་ལས་ཧ་གོ། དེ་ལས་ད་ཤུལ་ལས་གོ་སྐབས་རེ་ལེན་པ་ཅིན་ག་ཅི་ར་འབད་དགོཔ་ཨིན་ན་ཨ་ནི་འདི་ཚུ་ག་ར་ཕར་ལས་ཤེས་ཚུགས་ཟེར་ཞུ་ནི། དེ་ལས་ད་གཅིག་འདི་ང་བཅས་ཀྱི་མནོ་བསམ་བཏང་ཐངས་འགྱུར་བ་འདི་ག་དེ་འབད་ནི་སྨོ་ཟེར་བ་ཅིན་ཇོབ་ལཱ་གཡོག་འགྲེམས་སྟོན་འབད་བའི་སྒང་ལས་ལཱ་གཡོག་སྤྲོད་མི་དང་ལེན་མི་གི་མནོ་བསམ་རྐྱངམ་ཅིག་བཏངམ་མས་པ་ལགས། ད་ཨ་ནི་རྐྱངམ་ཅིག་མེན་པར་ང་བཅས་ལྷན་ཁག་གིས་འདི་ད་ཕར་ལཱ་གཡོག་འཚོལ་བར་འགྱོཝ་ད་ལུ་ལཱ་གཡོག་འཚོལ་ནི་གི་མནོ་བསམ་སྦེ་མེན་པར་ད་ཤུལ་ལས་ག་དེམ་ཅིག་སྦེ་ང་ལཱ་གཡོག་སྤྲོད་མི་གི་གོ་སྐབས་ཅིག་མི་ཐོབ་ག་ཟེར་ཨ་ནི་བཟུམ་གྱི་གོ་སྐབས་ཅིག་ལེན་ནི་གི་དོན་ལས་ཏེ་ང་བཅས་ཀྱི་ལྷན་ཁག་གིས་འབད་སྦེ་སོ་སོ་སྦེ་ར་ཀའུན་ཊར་སི་ཊོལསི་འདི་ཚུ་སེཊ་ཨཔ་འབད་དེ་ཏེ་ཨ་ནཱ་ལས་ཕར་མཇལ་གནང་ཟེར་ཞུ་ནི་ལགས། ལགས། ད་ཅི་ནཱ་སློབ་དཔོན་ཀརྨ་བློ་གྲོས་ལུ་ཨ་ནི་ཞུ་དགོ་པས་ཟེར། ད་ཨ་ནི་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་འབདཝ་ད་ལུ་ཡོན་ཏན་གསརཔ་ཐབས་ཤེས་གནས་སྐབས་གསརཔ་རིག་པ་གསརཔ་ཡང་ལེ་ཤ་ཐོབ་ནི་ཨིན་པས་ཟེར། དེ་ནང་དོན་ནི་ལས་ད་རེས་ཀྱི་ལས་རིམ་ནང་ལུ་ཨ་ནི་བཟུམ་ཚུ་ལེ་ཤ་བཙུགས་ཏེ་ཡོདཔ་ད་ལུ་ཕི་ནང་ལུ་བཅའ་མར་གཏོགས་མི་ཚུ་གིས་ཐབས་ཤེས་དང་གནས་སྐབས་དེ་ལེ་ཤ་ཐོབ་ནི་ཨིན་པས་ཟེར། དེ་འབདཝ་ད་ང་ར་གིས་མནོ་བསམ་ག་ཅི་བཏངམ་མས་ཟེར་བ་ཅིན་ཕི་ནང་ལས་ཐབས་ཤེས་གནས་སྐབས་ཅིག་བཏོན་ཏེ་གིས་སྦེ་ལ་ལུ་གིས་ལཱ་འགོ་བཙུགས་ནི་གི་མནོ་བསམ་ཡང་བཏང་ནི་ཨིན་པས། ལ་ལུ་གིས་སྒོ་ཡང་བཙུགས་ནི་ཨིན་པས་ཟེར། ཨ་ནི་འབདཝ་ད་དེ་གི་ཤུལ་བདའ་སྟེ་གིས་སྦེ་རྩིས་བདའ་ཅིག་བཏང་དགོ་པས་ལགས། ད་ད་རེས་ལཱ་གཡོག་འགྲེམས་སྟོན་གྱི་མཇུག་བསྡུ་སྦེ་མེན་པར་ཕི་ནང་ལས་ཐོབ་མི་གནས་སྐབས་ཚུ་ཁྱེད་ཀྱི་ཁ་ཐུག་ལས་ཨ་ནི་སྦེ་འབད་བ་ཅིན་ང་བཅས་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ཨ་ནི་འབད་ནི་ཨིན་ཟེར་མི་ཅིག་དགོ་པས་ཟེར། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་རྟིང་བདའ་རྩིས་བདའ་ག་ཅི་ར་བཏང་འོང་ག། ཁོང་ལུ་རྒྱབ་སྐྱོར་ག་ཅི་བཟུམ་ར་མཛད་འོང་ག་ཟེར་མི་ཅིག། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་ལགས། ད་ད་ལྟོ་ང་བཅས་ངེའི་མཉམ་རོགས་གཉིས་ཀྱི་ནང་ལས་མར་ད་དུས་ཅི་གི་ང་བཅས་ཀྱི་ལཱ་གཡོག་འགྲེམས་སྟོན་འདི་མ་འདྲཝ་ཅིག་སྦེ་ཡོད་ཟེར་མི་འདི་ལེགས་ཤོམ་སྦེ་ར་ཁོང་གིས་ནཱ་ལུ་ཞུ་དེས་ལགས། ཨ་ནི་དང་འབྲེལ་ཏེ་གིས་སྦེ་ད་ ལཱ་གཡོག་འགྲེམས་སྟོན་ནང་ལུ་འོང་སྟེ་གིས་ད་ཁོང་ར་ལུ་ད་ལམ་སྟོན་དང་ཤེས་ཡོན་ཟེར་རུང་ང་བཅས་ར་གཅིག་གིས་གཅིག་ལུ་འབྲེལ་བ་འཐབ་འབདཝ་ད་ལུ་ཁོང་གིས་འདི་ནང་ལས་ཐོབ་ནི་མས་པ་ལགས། ད་ལ་ལུ་ད་ཚོང་ལཱ་འགོ་བཙུགས་ནི་གི་ད་ཨེན་ཊར་པི་རི་ནར་ཤིབ་ཟེར་སླབ་མས་ལགས། ཨ་ནི་འདི་ཚུ་གི་ནང་ལུ་ཁོང་གིས་འབད་འབདཝ་ད་ལུ་ད་འདི་ཚུ་ཉམས་མྱོང་ཅིག་ཐོབ་ཤེས་ཡོན་ཅིག་ཐོབ། འདི་ནང་ལས་ལཱ་གཡོག་འགྲེམས་སྟོན་འདི་མཇུག་བསྡུ་བའི་སྒང་ལས་འདི་ག་ར་མཇུག་མི་བསྡུ་ཟེར་ཞུ་ནི་ལགས། ང་བཅས་ར་ད་ལྟོ་གི་ལས་ཁུངས་ཀྱི་ཁ་ཐུག་ལས་ང་བཅས་ཀྱིས་ཁོང་ལུ་རྒྱབ་སྐྱོར་ག་ཅི་བཟུམ་ཅིག་ར་དེ་གི་ཤུལ་ལས་ག་ཅི་བཟུམ་ཅིག་ར་ཕུལ་དོ་ག་ཟེར་བ་ཅིན་འདི་ང་བཅས་ཀྱིས་ད་ཡོངས་གྲགས་ལུ་ང་བཅས་ཀྱིས་ཡེལཔ་ཟེར་སླབ་ཨིན་ལགས། Youth Livelihood and Engagement Program ཟེར་མི་གི་ང་བཅས་པྲོ་གརམ་གྱི་ཨ་ནི་གི་འོག་ལས་སྦེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ད་ཚོང་ལཱ་འབད་མི་གི་དོན་ལུ་ལཱ་འབད་མི་གི་འདི་ཚུ་ཉམས་མྱོང་མེདཔ་བཟུམ་ཅིག་འབད་བ་ཅིན་ང་བཅས་ཀྱིས་འདི་ནང་ལུ་ཉམས་མྱོང་འཚོལ་ནི་གི་དོན་ལུ་ད་ང་བཅས་ཀྱིས་མ་དངུལ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་ཀྱིས་ཏེ་འདི་ནང་ལུ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རུང་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལ་མི་དང་འདི་ཚུ་འདི་ནང་ལུ་སྦུག་ན་ལས་ཕར་ཏེ་ཡོད་པ་ཅིན་ང་བཅས་འདི་ནང་ལུ་ཨིན་ཊརན་ཤིབ་པྲོ་གརམ་ཟེར་མི་ཅིག་ང་བཅས་ཀྱིས་ཁོང་ར་སྦྱང་བ་ཐོབ་ནི་གི་དོན་ལུ་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ལགས། ཨ་ནི་དང་འབྲེལ་ཏེ་གིས་ད་ནཱ་རོ་ཨེན་ཊར་པི་རི་ནར་ཤིབ་ཀྱི་ཁ་ཐུག་ལས་ཡང་ད་ཚོང་ལཱ་འགོ་བཙུགས་དགོ་པ་ཅིན་ཁོང་གི་རིག་པ་དང་གནས་སྐབས་འདི་ཚུ་གསརཔ་ཡོད་དེ་འབད་བ་ཅིན་ཁོང་གི་ཁ་ཐུག་ལས་ཡང་མ་དངུལ་གྱི་རྒྱབ་སྐྱོར་འདི་ཚུ་ཨིན་ནི་འདི་ཏེ་དེ་སྦེ་ར་མི་ཐོབ་པས། ཨིན་དེ་འབད་ས་ཅིག་རུང་ཁོང་ར་རིག་པ་འདི་ཚུ་ཡང་ཉམས་མྱོང་དེ་ལས་གནས་སྐབས་གསརཔ་འདི་ཚུ་ཡོད་པ་ཅིན་ང་བཅས་ཀྱི་ལས་ཁུངས་ནང་ལུ་འོང་པ་ཅིན་འདི་རྒྱབ་སྐྱོར་འདི་ཚུ་འདི་ང་བཅས་ཕུལ་དང་ཕུལ་བཞིན་དུ་ར་ད་འདི་བཞིན་དུ་ར་ང་བཅས་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས། ཅིག་ནཱ་ས་གཡོག་ལམ་སྟོན་གྱི་ཁ་ཐུག་ལུ་ཞུ་དགོ་ནི་མས་ཟེར། ད་ད་རེས་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་2025ཨིན་པས་ཟེར། ཨ་ནི་ནང་ཨིནམ་འདྲཝ་ཅིག་འབད་བ་ཅིན་ལཱ་གཡོག་གི་ས་སྟོང་ག་དེམ་ཅིག་ཡོད་ག་དེ་ལས་རིམ་གཟིགས་མི་ཚུ་གིས་མཁྱེན་པ་ཅིན་ཟེར་ཅིག། དེ་ལས་ཅིག་འདི་ལཱ་གཡོག་ཡོད་ཡོད་ཟེར་བ་གིས་མི་བཏུབ་པས་སྨོ་ལགས། ལཱ་གཡོག་འབད་ས་གི་ལས་སྡེ་ག་ཅི་བཟུམ་ནང་ར་ཡོད་ག་ཅིག། དེ་ལས་ལས་སྡེ་དང་ལཱ་གཡོག་གི་ས་སྟོང་ལེ་ཤ་ཡོད་དེ་འབད་རུང་ཁུངས་མིན་འདུག་པ་ལགས། རང་ལུ་ཡང་རིག་རྩལ་ཅིག་དགོ་པས་ཟེར། ད་རེས་ཀྱི་ས་སྟོང་དང་ལས་སྡེ་ཚུ་དང་འཁྲིལ་འབདཝ་ད་ཕར་ནང་ལུ་བཅའ་མར་གཏོགས་མི་ལཱ་གཡོག་འཚོལ་བར་འོང་མི་སྤྲོ་བ་ལེན་ཏེ་གིས་སྦེ་བཅའ་མར་གཏོགས་མི་ཚུ་གི་དོན་ལུ་རིག་རྩལ་ག་ཅི་བཟུམ་ར་དགོ་པས་ཟེར་ཅིག་ག་ཟེར། ལགས་ལགས། ད་འབྲུག་མི་ཡོངས་ཀྱིས་ང་བཅས་ཀྱི་དུས་ཅི་གི་རྒྱལ་ཡོངས་ལཱ་གཡོག་འགྲེམས་སྟོན་གྱི་ནང་ལུ་ལས་སྡེ་ཁག་མ་འདྲཝ་མ་འདྲཝ་ནང་ལས་ས་སྟོང་འདི་འབད་བ་ཅིན་2000ལྷགཔ་ཅིག་ཡོད་ཟེར་ལགས། དེ་ཡང་ཁོང་ལས་སྡེ་ཁག་མ་འདྲཝ་200དེ་ཅིག་ནང་ལས། ཏེ་དེ་ལས་སྡེ་གི་ཁག་ག་བཟུམ་ནང་ལུ་ཡོད་ཟེར་ཞུ་བ་ཅིན་ལགས། བཟོ་སྐྲུན་གྱི་ནང་ལུ་ལྟ་བཤལ་དང་འགྲེམས་སྐྱོང་གི་ནང་ལུ་དེ་ལས་བདག་སྐྱོང་གི་ནང་ལུ་སྦེ། ཏེ་དེ་བཟུམ་སྦེ་ཁག་མ་འདྲཝ་ཡོདཔ་ད་ལུ་ད་ང་བཅས་ཀྱིས་དེ་ནང་ལུ་ན་གཞོན་ཚུ་ནང་ལས་ཡང་ཐོ་བཀོད་ལེན་སྦེ་འབདཝ་ད་ལུ་ཁོང་ན་གཞོན་600ལྷག་ཙམ་གྱིས་ཐོ་བཀོད་གནང་ཡི་པ་ལགས། ང་བཅས་གཅིག་ཁར། ཏེ་ང་བཅས་ཀྱི་ལཱ་གཡོག་གི་ས་སྟོང་དང་ན་གཞོན་ཚུ་གིས་ཐོ་བཀོད་འབད་མི་གི་ཁོང་གི་ཤེས་ཚད་འདི་ཚུ་བལྟཝ་ད་ལུ་ཏེ་ཕར་ལུ་ཡོད་མི་གོ་སྐབས་དང་ཁོང་ལུ་ཡོད་མི་ཤེས་ཚད་འདི་ཚུ་ཏེ་རྟགས་ཐིམ་སྦེ་འདུག་ཟེར་ལགས། ད་ང་བཅས་ཀྱི་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱི་ཁ་ཐུག་ལས་གསོལ་འདེབས་འདི་ད་ཁྱོད་ལུ་ཤེས་ཚད་ཡོད་པ་རྐྱངམ་ཅིག་གིས་མི་བཏུབ་ཟེར། ལཱ་གཡོག་དང་འབྲེལ་བའི་གི་རིག་རྩལ། Work ready skills། ཏེ་རང་གི་བསམ་སྤྱོད་འདི་ཚུ་དང་མནོ་བསམ་བཏང་ཐངས་ཚུ་ཡང་ fit for the industry. So ཨ་ནི་འབདཝ་ད་ལུ་ང་བཅས་ཀྱི་མནོ་བསམ་བཏང་ཐངས་ཡང་ཨ་ཙི་རྒྱ་ཆེཝ་སྦེ་འདི་ནང་ལུ་ང་ལུ་ཤེས་ཡོན་ཡོད་པ་གིས་མི་བཏུབ་ཟེར། ད་ང་གིས་ཕར་ཨ་ཕི་ས་སྟོང་འདི་ནང་ལུ་ང་གདམ་འཐུ་གྲུབ་དགོ་པ་ཅིན་ང་ལུ་ཁྱད་ཆོས་ག་ཅི་ར་ཚངམ་སྦེ་འདུག་ཚངམ་སྦེ་དགོཔ་ག་ཨ་ནི་ཚུ་མནོ་བསམ་བཏང་ཞིནམ་ལས་ག་དེམ་ཅིག་སྦེ་ཁོང་ར་གིས་གྲ་སྒྲིག་འབད་སྦེ་འོང་མ་ཚུགས་རུང་ཡང་ང་བཅས་ཚེ་གཡོག་ལམ་སྟོན་གྱི་བུཐ་ནང་ལུ་ཁོང་སློབ་སྟོན་པ་ལེ་ཤ་ཡོད་པ་ལགས། ཚེ་གཡོག་ལམ་སྟོན་གྱི་རྒྱབ་སྐྱོར་ཕུལ་མི་ཨ་ནི་ཚུ་གཅིག་ཁར་ཁ་སླབ་ཞིནམ་ལས་ང་ཕར་ལཱ་གཡོག་གི་ལཱ་སྤྲོད་མི་ལས་སྡེ་འདི་ཚུ་གཅིག་ཁར་ཁ་མ་སླབ་པའི་ཧེ་མ་ག་ཅི་ར་ག་དེ་སྦེ་གྲ་སྒྲིག་འབད་དགོ་ག་ཨ་ནི་ཕར་ཚེ་གཡོག་ལམ་སྟོན་པ་ཚུ་གཅིག་ཁར་ཁ་སླབ་ཞིནམ་ལས་རིག་པ་འདི་ཚུ་ལེན་སྦེ་ད་ཕར་ལུ་འོངམ་ད་ལུ་ང་ལཱ་གཡོག་འདི་ནང་ལུ་ཐོབ་དགོ་པ་ཅིན་ཁྱད་ཆོས་ཨ་ནི་ར་ཚང་དགོཔ་འདུག་སླབ་མི་འདི་རང་གིས་གྲ་སྒྲིག་འབད་འོང་བྱོན་གནང་ཟེར་ང་བཅས་ཀྱིས་གསོལ་འདེབས་ཅིག་ལགས། ཨ་ནི་ཨིན་ལགས། ལགས། ནཱ་ལུ་ར་ཞུ་དགོ་ནི་མས་ཟེར། ད་ལཱ་གཡོག་མེད་ཟེརཝ་ད་ལུ་ད་རེས་ཀྱི་འབད་བ་ཅིན་ན་གཞོན་ཚུ་གི་དོན་ལུ་ཨིན་པས་པ་སྨོ་ལགས། ན་གཞོན་ཚུ་གིས་ལཱ་གཡོག་མེད་མི་གི་གྱངས་ཁ་ལས་བཅད་སོང་པ་ཅིན་གྱངས་ཁ་འདི་གནམ་མེད་ས་མེད་ཡོད་དོ་བཟུམ་སྦེ་ཨེན་ཨེསི་པི་ཟེར་སླབ་མི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་ཚུ་ནང་དེ་སྦེ་མཇལཝ་མས་ཟེར། ད་རེས་ནཱ་བཅའ་མར་གཏོགས་ཐངས་ལུ་བལྟ་བ་ཅིན་ལཱ་གཡོག་གི་ས་སྟོང་འདི་ཡོདཔ་ཅིག་2000ལྷགཔ་ཅིག་ཡོད་ཟེར། 2000དེ་ཅིག། ཏེ་ལས་སྡེ་འབད་བ་ཅིན་200དེ་ཅིག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་600དེ་ཅིག་ཨིན་ཟེར། ཨ་ནི་ཨིན་ན་ལགས། ཏེ་ཨ་ནི་600དེ་ཅིག་འདི་ ཏེ་ཕི་ནང་ལུ་ལཱ་གཡོག་སྤྲོད་དགོ་པ་ཅིན་2000དེ་ཅིག་འདུག་པ་ལགས། ཨ་ནི་འབདཝ་ད་ག་ར་གིས་བཅའ་མར་མ་གཏོགསཔ་ཨིན་ན་ཡང་ཅིན་ཁོང་ལུ་རིག་རྩལ་མེད་པར་ཞབས་ཞུ་རྐྱབ་སྡོདཔ་ཨིན་ན་རིག་རྩལ་མེད་ནི་དེ་གིས་ལུས་དོ་ཡོདཔ་ཨིན་ན་ཅིག་ཨ་ནི་ཅིག་མཁྱེན་དགོ་ནི་མས་ཟེར། ལགས་ལགས། དེ་འདི་ང་བཅས་ཀྱི་རེ་ཇིས་ཊེ་ཤཱན་ཕོརམ་ཟེར་ཐོ་བཀོད་ལ་ལུ་གིས་ཐོ་བཀོད་འབད་མ་ཤེསཔ་གིས་ཨིན་མས་པ་ལགས། ཏེ་ཁོང་ང་བཅས་ཀྱིས་ད་ཨ་ནི་ཐོ་བཀོད་མ་འབད་རུང་ཁྱད་མེད་ཟེར་ང་བཅས་ལུ་བརྒྱུད་འཕྲིན་ཧེ་མ་ལེ་ཤ་འོང་ཡི་ལགས། ད་ལྟོ་འབྲུག་ཆ་རྐྱངམ་ཅིག་འདུག་སླབ་ད་ལུ་རྣམ་རྟོག་ལང་དགོཔ་མེད་ཟེར་ལགས། ན་གཞོན་མང་ཤོས་ཅིག་གིས་ར་ཁོང་ཨ་ཕི་ང་བཅས་ཐོ་བཀོད་ཀྱི་ཕོརམ་འདི་ནང་ལུ་འབད་མ་ཚུགས། ད་ང་ཕར་ལུ་འགྲེམས་སྟོན་འདི་ནང་ལུ་ང་གིས་ཐོ་བཀོད་མ་འབད་བ་ཅིན་ང་འོང་ཐབས་མི་ཆེ་ཡ་ཟེར། དེ་བཟུམ་སྦེ་དྲི་བ་བཀོད་དེ་འོངམ་ད་ལུ་ང་བཅས་ཀྱིས་མེན་ཐོ་བཀོད་འབད་མི་འདི་ང་བཅས་ཁྱེད་ཀྱི་རིག་རྩལ་དང་ང་བཅས་ཀྱི་གསར་གཏོད་ཡོད་མི་འདི་རྟགས་ཐིམ་འདུག་ག་མིན་འདུག་ཨ་ནི་བལྟ་ནི་གི་དོན་ལུ་རྐྱངམ་ཅིག་ཨིན་ཟེར། ད་ཁྱེད་ཀྱིས་ཕར་ལུ་ཐོ་བཀོད་འབད་མ་ཚུགས་རུང་ཁྱད་མེད་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་ཐོ་བཀོད་འབད་མི་རྐྱངམ་ཅིག་ལུ་གོ་སྐབས་བྱིན་ནི་ཟེར་མེན་ཟེར་ལགས། ད་གཞན་མི་ད་ཁོང་འབྲུག་ཆ་རྐྱངམ་ཅིག་ལུ་གོ་སྐབས་ཐོབ་གཞན་མི་ཚུ་ལུ་མི་ཐོབ་ཟེར་མེན་པ་ལགས། ད་གསར་གཏོད་འདི་2000ལྷགཔ་ཅིག་འདུག། ཏེ་གཞན་མི་འདི་ཚུ་ཐོ་བཀོད་འབད་མ་ཚུགསཔ་འདི་ཨིན་རུང་ཡང་ཁྱད་ར་མེད་ཟེར་ལགས། ལས་རིམ་ནང་ལུ་བྱོན་ཆོག་བྱོན་ཆོག་ལགས། བྱོན་ཆོག། སྤྱི་ཚེས་25དང་26ཨིན་ལགས། ཨ་ནི་ཅིག་ག་ར་གིས་ཐུགས་ཁར་བསྣམས་གནང་ཟེར་ལགས། ཐོ་བཀོད་འབད་མ་ཚུགས་པ་ཅིན་ཕར་ལུ་བྱོན་མི་ཚུགས་ཟེར་མེན་ཟེར་ལགས། ད་ལྟོ་འབྲུག་ཆ་འདི་ཐོ་བཀོད་འབད་མི་ཚུ་ཨིན་པས་སྨོ་ལགས། བཀའ་དྲིན་ཆེ་ལགས། ད་ཅི་ང་བཅས་ར་ལོ་རྒྱུས་ཐོན་འབདཝ་ད་ལུ་ཨ་ནི་ནང་ལུ་ལམ་སྟོན་མ་འདྲཝ་གནས་སྐབས་མ་འདྲཝ་ཐབས་ཤེས་མ་འདྲཝ་བསྟུན་གྲོས་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ན་གཞོན་ལ་ལུ་ཅིག་གིས་ང་ཚོང་ལཱ་ཅིག་འགོ་བཙུགས་དགོ་འདྲས་ཟེར་མནོ་བསམ་བཏང་སྦེ་སྤྲོ་བ་སྐྱེ་མི་ཐོན་ནི་མས་ཟེར་ང་ར་གིས་མནོ་བསམ་ཨ་ནི་སྦེ་བཏང་དོ་ལགས། ད་ཨ་ནི་ཚུ་ཐོནམ་འདྲཝ་ཅིག་འབད་བ་ཅིན་ལྷན་ཁག་གི་ཁ་ཐུག་ལས་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་འོང་ག་ཅི་ཚོང་རིག་ཡར་འཕེལ་གྱི་གཙོ་འཛིན་གྱིས་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཉིནམ་གཉིས་ཀྱི་རིང་ལུ་འདི་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ག་དེ་དྲག་དྲག་འབད་ནི་སྦེ་ཨིན་པ་ལགས། ད་ཁོང་གིས་ཚོང་ལཱ་འགོ་བཙུགསཔ་ད་ག་ཅི་ར་འབད་དགོཔ་ཨིན་ན། དེ་མ་ཚད་ཨ་ནི་འགྲེམས་སྟོན་འདི་ཡང་ཕར་སི་ཊཱརཊ་ཨཔ་སེན་ཊར་ནང་འབད་སྦེ་ཏེ་ཕར་ལུ་ཡང་རོགས་ཨོན་ཊར་པི་ནར་ཚོང་ལཱ་འབད་མི་ལེ་ཤ་ཡོད་ལགས། སོ་ཁོང་གཅིག་ཁར་ཡང་འབྲེལ་བ་འཐབ་སྦེ་ཁོང་ནང་ལས་ཡང་ཧ་ལམ་ཧ་གོ་ཚུགསཔ་ཟེར་ཞུ་ནི། དེ་མ་ཚད་དེ་ལས་པོརོ་ཌཀ་ལོནཆ་སླབ་སྦེ་ང་བཅས་ཀྱི་མི་ངོམ་ལྔ་དེམ་ཅིག་གིས་ཁོང་གི་པོརོ་ཌཀ་གསརཔ་འདི་ལོནཆ་འབད་དོ་ལགས། ང་བཅས་ཌེཊ་25ནང་ལུ། སོ་ཨ་ནཱ་ཡང་ཁོང་འདི་ཚུ་གཅིག་ཁར་ཡང་ཨ་ནི་འབྲེལ་བ་འཐབ་ཚུགས་ལགས། ཕར་འོང་མི་ཨེསི་པའི་རིང་ཨོན་ཊར་པི་ནརསི་དང་ཚོང་ལཱ་ནང་སྤྲོ་བ་ཡོད་མི་འདི་ཚུ་གིས་ད་སྔོན་མ་ལས་ར་ཚོང་ལཱ་འབད་དེ་སྡོད་མི་འདི་ཚུ་གཅིག་ཁར་འབྲེལ་བ་ཅིག་འཐབ་ག་དེ་སྦེ་ཨིན་ན་ཨ་ནི་ཅིག་ཡང་ཧ་གོ་ཚུགས། དེ་མ་ཚད་ག་བཟུམ་པོརོ་ཌཀསི་ར་ཡོདཔ་ཨིན་ན་ད་ཨོན་ཊར་པི་ནར་ཚོང་ལཱ་འབད་མི་ཨོན་ཊར་པི་ནར་མ་འདྲཝ་ཅིག་སྦེ་ག་བཟུམ་འབད་ཚུགས་ནི་མས་ག་ཟེར་ཁོང་གི་པོརོ་ཌཀ་ལོནཆ་འབདཝ་ད་ཁོང་གིས་ཨ་ནཱ་ལས་ཡང་ཧ་ལམ་ཅིག་ཧ་གོ་ཚུགས་ཟེར་ཞུ་ནི། ད་དེ་ལས་ང་བཅས་ནཱ་ལས་རྒྱབ་སྐྱོར་ག་ཅི་ར་ཡོད་ག་ཟེར་ཞུ་བ་ཅིན་ད་དོ་རུང་ཨ་ནི་ཅིག་ཞུ་བཞག་དགོ་པས་ལགས། ང་བཅས་ལྷན་ཁག་རྐྱངམ་ཅིག་མེན་པར་ང་བཅས་གཅིག་ཁར་འབྲེལ་བ་འཐབ་མི་ལྷན་ཁག་ལས་སྡེ་སྒེར་གྱི་དེ་ལས་ཨ་ནི་ཨ་ནི་ཚུ་ལེ་ཤ་ཡོད་ཟེར་ཞུ་ནི། ཨི་ཀོ་སིསི་ཊེམ་ཨོན་ཊར་པི་ནར་ཤིཔ་ཨི་ཀོ་སིསི་ཊེམ་པི་ལེ་ཡར་ཟེར། སོ་ང་བཅས་གཅིག་ཁར་སྦེ་སྦེ་མཉམ་རུབ་ཀྱི་ཐོག་ལས་སྦེ་སྦེ་ལཱ་འབད་འོང་ཟེར་ཞུ་ནི། ཏེ་ག་ཅི་ག་ཅི་ར་ཨིན་སྨོ་ཟེར་བ་ཅིན་གཅིག་འདི་སྦྱོང་བརྡར་གྱི་ལས་རིམ་དང་སྦྱོང་བརྡར་གྱི་ལས་རིམ་འདི་ཚུ་ཡང་ང་བཅས་ཀྱིས་ཚོང་ལཱ་འགོ་བཙུགསཔ་ད་ག་དེ་སྦེ་བཙུགས་དགོཔ་ཨིན་ན། བིཛ་ནེསི་པོརོ་པོ་ཟལ་སླབ་མི་ག་དེ་སྦེ་བཟོ་དགོཔ་ཨིན་ན། གནས་སྐབས་གསརཔ་སྟོནམ་ད་ག་དེ་སྦེ་འབད་དགོཔ་ཨིན་ན། ད་བིཛ་ནེསི་ཨའི་ཌི་ཡ་སི་པོ་ཊིང་སླབ་སྦེ་ཡོད་པ་ལགས། སོ་ཨ་ནི་བིཛ་ནེསི་ཨའི་ཌི་ཡ་འདི་རྐྱངམ་ཅིག་མེན་པར་ཨ་ནི་འདི་ཚོང་སྦེ་འགྱོ་བཏུབ་ནི་མས་ག། ཀསི་ཊ་མར་མར་ཀེཊ་ཚོང་ལཱ་འབད་ནི་གི་དོན་ལས་བཏུབ་པས་ག་ཟེར་ག་ར་ཨ་ནི་ཞིབ་འཚོལ་རྐྱབ་ནི་ཅིག་ལགས། ང་བཅས་ཀྱི་ཊེ་ནིང་ནང་ལས་ཕར་ཏེ་དེ་གིས་མ་དོ་བར་དེ་ལས་ལས་རིམ་རྣམ་པ་སྣ་ཚོགས་ལེ་ཤ་ཡོད་ལགས། ཨི་ཝེནཊསི་ཧེ་ཀ་ཐོན་བུཊ་ཀེམཔསི་སླབ་སྦེ་ཨ་ནཱ་ལས་ཕར་ཡང་ཁོང་བཅའ་མར་གཏོགས་པ་ཅིན་ད་ང་ལུ་ག་ཅི་ད་ཁོང་ཕར་ལུ་སྤྲོད་ཏི་རུ་སྤྲོད་ཨ་ནི་ཕི་སྤྲོད་སྦེ་འོང་དགོཔ་ག་ཅི་སྤྲོད་དགོཔ་ག་ཅི་ཡང་མེད། ཕར་འོང་རེ་ཇིསི་ཊར་ཅིག་འབད་སྦེ་ང་བཅས་ཀྱི་ཨི་ཝེནཊསི་འདི་ཚུ་ནང་ལས་ཕར་བཅའ་མར་གཏོགས་པ་ཅིན་ཁོང་གི་ཨའི་ཌི་ཡ་ཡོད་མི་འདི་ཝེ་ལི་ཌེཊ་འབད་ཚུགས་ལགས། ད་ཁོང་གི་ཨའི་ཌི་ཡ་ཁོང་གི་གནས་སྐབས་ཡོད་མི་འདི་ཚོང་ལཱ་གུ་འགྱོ་ཚུགས་ནི་མས་ག་མི་ཚུགས་པས་ག། ད་ག་དེམ་ཅིག་སྦེ་འགྱོ་ཚུགས་ནི་མས་འབད་བ་ཅིན་དེ་ལས་ང་བཅས་ཀྱིས་ཧེནཌ་ཧོལ་ཌིང་ས་པོརཊ་སླབ་སྦེ་དོ་རུང་ང་བཅས་རྐྱངམ་ཅིག་མེན་པར་ང་བཅས་གཅིག་ཁར་ལཱ་གཅིག་ཁར་འབད་མི་ང་བཅས་གཞན་མི་ཨི་ཀོ་སིསི་ཊེམ་པི་ལེ་ཡརསི་ནང་ལས་ང་བཅས་ག་ར་གཅིག་ཁར་འབད་སྦེ་ཁོང་ལུ་ག་ཅི་ར་ཆ་རོགས་འབད་ཚུགས་ག་ཨ་ནི་འདི་ཚུ་ཡང་བལྟ་ནི་ཨིན་ཟེར་ཞུ་ནི་ལགས། ཧེནཌ་ཧོལ་ཌིང་ས་པོརཊ་སྦེ། ལགས། དེ་ཡང་དེ་ལས་དོ་རུང་ང་བཅས་ཀྱི་ཨོན་ཊར་པི་ནརསི་ད་ལྟོ་ཚོང་ལཱ་འབད་མི་རྐྱངམ་ཅིག་གུ་ཨིན་ན་ཟེར་ཨ་ནི་ཡང་མེན་ལགས། ཝི་ཧེབ་ཨ་ནི་སི་ཀུལསི་རོགས་སི་ཀུལསི་ནང་ལས་ཕར་ཨིན་མི་ཨལ་འདི་ཚུ་ལུ་གིས་ཡང་མནོ་བསམ་བཏང་ཐངས་བསྒྱུར་བཅོས་ག་དེ་སྦེ་འབད་ནི་ཨིན་ན། ད་ལཱ་གཡོག་འཚོལ་མི་སྦེ་རྐྱངམ་ཅིག་མེན་པར་ལཱ་གཡོག་སྤྲོད་ནི་གི་ག་དེ་སྦེ་བཟོ་ནི་ཨིན་ན། ཏེ་ཁོང་གིས་ཨ་ནི་འདི་ཨ་ལུ་ཆུང་ཀུ་སྒང་ལས་ར་མའིནཌ་སེཊ་བིལཌ་འབད་དགོ་པས་པ་ལགས། དེ་ལས་ཀོ་མིའུ་ནི་ཊི་བིལ་ཌིང་ཏེ་ཕམ་འདི་ཚུ་གིས་རྒྱབ་སྐྱོར་འབད་དགོ་པས། ཨ་ནི་འདི་ཚུ་ག་ར་ཀལ་ཅར་ མའིནཌ་སེཊ་འདི་ཚུ་ནང་ལས་ཕར་ཚུདཔ་མས་པ་ལགས། སོ་ང་བཅས་ཨ་ལུ་ཆུང་ཀུ་སྦེ་སྡོདཔ་ད་ར་ང་བཅས་ཀྱི་ཀཱལ་ཅར་དང་མའིནཌ་སེཊ་བིལཌ་འབད་དགོཔ་འདི་གལ་ཆེ། ཨོན་ཊར་པི་རི་ནར་འབད་ནི་ཨིན་པ་ཅིན། སོ་ཨ་ནི་འདི་ཚུ་ནང་ལས་ཕར་ང་བཅས་ལྷན་ཁག་གིས་འབད་སྦེ་ཨ་ནི་ལས་རིམ་མ་འདྲཝ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི། ད་ལྷན་ཁག་གི་ཁ་ཐུག་ལས་ལས་རིམ་རྣམ་པ་སྣ་ཚོགས་སྦེ་བརྩམས་ཏེ་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ཟེར། ད་བཅའ་མར་གཏོགས་མི་ཚུ་གིས་འདི་ཚུ་གོ་སྐབས་སྦེ་བཞེས་ཏེ་གིས་སྦེ་ཏེ་རང་གི་ཁ་ཐུག་ལས་གནས་སྐབས་ག་དེ་སྦེ་ར་བཏོན་ཏེ་འབད་རུང་འདི་ཚུ་ཚོང་ལཱ་ལུ་འཇུག་ག་མི་འཇུག་འོས་འབབ་ཡོད་ག་མེད་ག་འདི་རུང་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་བརྟག་ཞིབ་འབད་དེ་གིས་སྦེ་ཕུལ་ནི་ཨིན་པས་ཟེར། དེ་ནང་ལུ་ག་ར་གིས་སྤྲོ་བ་བསྐྱེད་དེ་གིས་སྦེ་བཅའ་མར་གཏོགས་འོང་མནོ་བའི་གི་རེ་བ་ཡོད་ཟེར། ད་ཅི་ཨ་ནི་བཟུམ་མའི་གི་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར། དེ་ནང་དོན་ནི་ལས་ལཱ་གཡོག་གི་དཀའ་ངལ་ཡོད་པའི་གི་ལོ་རྒྱུས་དེ་ར་ཐོན། ལཱ་གཡོག་གི་དཀའ་ངལ་སེལ་ནི་གི་དོན་ལུ་ཐབས་ཤེས་གནས་སྐབས་ཨ་ནི་སྦེ་བཏོན་ཏེ་འབད་མི་འདི་ཏེ་ལྷན་ཁག་ལུ་གུས་ཞབས་དང་ངལ་རངས་ང་བཅས་ཁ་ཐུག་ལས་ཕུལ་དགོ་པས་ཟེར། ཨིནམ་ད་ལུ་ཨ་ནི་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་ཚརཝ་ད་ལུ་དེ་གི་ཤུལ་ལས་ཀྱི་འདི་མནོ་བསམ་བཏང་དགོ་པས་ཟེར། དེ་ལས་ཤུལ་ལས་ཀྱི་འདི་མནོ་བསམ་ག་ཅི་བཏང་དགོ་པས་ཟེར་བ་ཅིན་དེ་གི་ལས་རིམ་འདི་ལས་བརྟེན་ཏེ་གིས་སྦེ་ལཱ་གཡོག་གི་དཀའ་ངལ་ག་དེམ་ཅིག་སེལ་ཚུགས་ག་ཟེར། དེ་ལས་བརྟེན་ཏེ་གིས་སྦེ་གྲུབ་འབྲས་གཞན་མི་ག་ཅི་ར་ཐོན་འོང་ག་ཟེར་མི་ཅིག་ང་བཅས་ར་ད་ལྟོ་ལས་ར་ཞུ་དགོཔ་ཁག་ཆེ་ཟེར། ཨ་ནི་ཟེར་ཨ་ནི་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ཀྱིས་ད་དུས་ཅི་གི་ལཱ་གཡོག་འགྲེམས་སྟོན་འདི་ཨ་ཙི་མ་འདྲཝ་ཅིག་སྦེ་བཟོ་འབདཝ་ད་ལུ་ད་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ཡང་ཏེ་གྲུབ་འབྲས་འདི་ཡང་ཨ་ཙི་ཅིག་ལེགས་ཤོམ་ཅིག་ར་ཐོན་ཚུགས་པའི་གི་རེ་བ་ཅིག་ཡོད་ཟེར་ཞུ་ནི་ལགས། ད་རེ་བ་ཅིག་ཡོད་ཟེརཝ་ད་ལུ་ད་ལྟོ་ནཱ་ད་ཚེ་རིང་དབྱངས་སྐྱིད་ཀྱིས་ནཱ་ལུ་ཞུ་དོ་བཟུམ་སྦེ་ད་གཡོག་གི་ས་སྟོང་འདི་2000ལྷགཔ་ཅིག་ང་བཅས་ནཱ་ལུ་ལྷོད་ཅི་ལགས། ཏེ་ད་འདི་ནང་ལུ་ང་བཅས་ར་ལཱ་གཡོག་འཚོལ་མི་འབད་བ་ཅིན་600དེ་ཅིག་གིས་ཐོ་བཀོད་འབད་དེ་འདུག། དེ་སྦེ་མ་འབད་མི་ལེ་ཤ་འདུག། ཨ་ནི་འབདཝ་ད་ལུ་ང་བཅས་ཀྱི་འགྲེམས་སྟོན་གྱི་ནང་ལུ་ཁོང་ར་ནཱ་འོང་འབདཝ་ད་ལུ་ད་ང་བཅས་ཀྱི་དང་ཞག་གི་ཧེ་མ་གི་ཐོ་བཀོད་དང་འཁྲིལཝ་ད་ལུ་ལཱ་གཡོག་གི་ས་སྟོང་ཡོད་མི་དང་དེ་ལས་ཁོང་ར་གི་རིག་རྩལ་ཡོད་མི་འདི་ཚུ་ཡང་ད་མཐུནམ་སྦེ་འདུག་པ་ལགས། ད་ལྟོ་གི་ཨ་ནི་འབདཝ་ད་ལུ་ང་བཅས་རའི་ཧོངས་ལས་འདི་ད་གཡོག་གི་ས་སྟོང་འདི་ཚུ་ཡང་ཧ་ལམ་བརྒྱ་ཆ་འབད་བ་ཅིན་30དང་40དེ་ཅིག་འདི་ང་བཅས་ཀྱིས་ཨིན་ཅི་མིན་ཅི་ད་འདི་ནང་ལུ་ས་སྟོང་ཚུདཔ་ཚུདཔ་སྦེ་ལགས། ད་ང་བཅས་ཀྱིས་ད་བརྒྱ་ཆ་ལས་བརྒྱ་ཆ་འདི་ང་བཅས་ཀྱིས་ཞུ་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལཱ་གཡོག་འགྲེམས་སྟོན་ནང་ལུ་འོང་སྦེ་རང་གི་མནོ་བསམ་བཏང་ཐངས་ཡང་ཁོང་གིས་ཁོང་ལུ་རག་ལས་དགོ་པས། ཏེ་ཕར་གཡོག་བྱིན་མི་གི་ཁ་ཐུག་ལས་ཡང་ཁོང་གིས་ཡང་བལྟ་དགོ་པས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་འབད་ཚུགས་པ་ཅིན་ང་བཅས་བརྒྱ་ཆ་30དང་40གི་བར་ན་ལུ་གཡོག་གི་ས་སྟོང་འདི་ང་བཅས་ཀྱིས་ཚུདཔ་ཚུདཔ་ཅིག་སྦེ་ལགས། ད་གྲུབ་འབྲས་ཟེར་རུང་ང་བཅས་ཀྱིས་གཞན་ཟེར་རུང་ད་ཁོང་བཅའ་མར་གཏོགས་ནཱ་འོང་འབདཝ་ད་ལུ་ཏེ་ང་བཅས་ར་ལཱ་གཡོག་གི་འགྲེམས་སྟོན་ཉིནམ་གཉིས་དེ་ཅིག་ལ་ལུ་གིས་ཉིནམ་གཅིག་འབད་འོང་ག་མི་ཤེས། ལ་ལུ་ཉིནམ་གཉིས་དེ་ཅིག་ར་བྱིན་འོང་ག་མི་ཤེས། ཨ་ནི་འབདཝ་ད་ལུ་ལཱ་གཡོག་འགྲེམས་སྟོན་འདི་མཇུག་བསྡུ་འགྱོ་བའི་སྒང་ལས་འདི་ཁོང་གི་མནོ་བསམ་བཏང་ཐངས་ལས་དཔྱད་དེ་འབད་ས་ཅིག་རུང་ཡང་ད་འབདན་ང་བཅས་ར་ཧེ་མ་བཏང་དོ་བཟུམ་སྦེ་མེན་པས་མས་ཟེར་མི་ཅིག་མནོ་བསམ་ར་བསྒྱུར་བཅོས་འབད་ཚུགསཔ་ཅིག་ང་བཅས་ཁ་ཐུག་ལས་བཟོ་ནི་གི་རེ་བ་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ལགས། ད་གྲུབ་འབྲས་སྦོམ་སྦེ་ཐོན་དགོ་པ་ལས་སྡེ་ནང་ལུ་ཡོད་མི་གི་དགོས་མཁོ་དང་རང་གི་རིག་རྩལ་ནི་འདི་རྟགས་མཐུན་ཏོག་ཏོ་སྦེ་དགོ་པས་ཟེར། ཏེ་དེ་བ་ཡང་ཁག་ཆེཝ་ཅིག་ད་རེས་དུས་ཚོད་དང་འཁྲིལ་འབདཝ་ད་རང་གི་མནོ་ཐངས་ཡང་བསྒྱུར་བཅོས་འབད་དགོ་ཟེར་བཅུད་འདི་ཨ་ནི་སྦེ་ཧ་གོ་ཡི་ཟེར། ད་ད་རེས་འགོ་བདའ་གི་ལས་རིམ་ཨིན་ལགས། ང་བཅས་ར་སྟབས་མ་བདེཝ་ག་ནི་ཡང་མེད། ལས་རིམ་འདི་འགོ་བཙུགས་ནི་གི་དུང་ཁ་ཨིན་པས་ཟེར། ཨ་ནི་འབདཝ་ད་ངེ་གི་ཁ་ཐུག་ལས་ནཱ་བུ་ལུ་དྲི་བ་ཞུ་དགོ་རེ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 ་སྦེ་ཞུ་དགོ་པས་ཟེར། ཨིན་རུང་ནཱ་རང་རང་སོ་སོ་གི་སྡེ་ཚན་དང་འབྲེལ་བ་ཡོད་པའི་གི་མི་མང་ལུ་གསོལ་འདེབས་ཞུ་དགོཔ་དང་དེ་ལས་ཕར་ལས་རིམ་ནང་བཅའ་མར་གཏོགས་པར་བྱོན་གནང་ཟེར་ག་ཅི་ར་ཞུ་ནི་ཡོད་རུང་སྐར་མ་རེ་རེ་གཉིས་གཉིས་དེ་རེ་གི་གོ་སྐབས་ཅིག་ཞུ་མཉམ་སྦེ་ཕུལ་གེ། ནཱ་ལས་སྦེ་འགོ་བཙུགས་གནང་། ལགས་ལགས། ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་གསོལ་འདེབས་ཟེར་རུང་ཡང་རྒྱལ་ཡོངས་ལཱ་གཡོག་འགྲེམས་སྟོན་ནང་ལུ་བྱོན་པའི་སྐབས་ལུ་ཕར་ལུ་ཡོད་མི་ལས་སྡེ་ག་ར་དང་གཅིག་ཁར་གསུང་གྲོས་གནང་ཞིནམ་ལས་རིག་པ་གསརཔ་ལེན་སྦེ་ཕར་རྒྱལ་ཡོངས་ལཱ་གཡོག་འགྲེམས་སྟོན་ནང་དུས་ཅི་ང་འགྱོ་ཡི། ང་ལོག་འོངམ་ད་ལུ་ང་གི་མནོ་བསམ་བཏང་ཐངས་འདི་འགྱུར་བཅོས་ཡར་སོ་ཡི། ཚེ་གཡོག་ལམ་སྟོན་སླབ་མི་འདི་གནམ་མེད་ས་མེད་གནས་སྐབས་གསརཔ་ཅིག་ཐོབ་ཅི། ད་ང་གིས་ལཱ་གཡོག་དང་ས་སྟོང་བསུབ་ནི་རྐྱངམ་ཅིག་གི་སྐོར་ལས་མནོ་བསམ་བཏང་ནི་མེན་པར་ང་ར་གི་ཚེ་གཡོག་ལམ་སྟོན་འདི་ལེགས་ཤོམ་འགྱོ་ཚེ་གཡོག་འདི་ལེགས་ཤོམ་འགྱོ་དགོ་པ་ཅིན་དེ་ནང་ལུ་དགོ་པའི་ཁྱད་ཆོས་དང་རིག་པ་གསརཔ་ལེ་ཤ་ཐོབ་ཅི། ག་དེམ་ཅིག་སྦེ་ང་ལཱ་གཡོག་ནང་ལུ་འཛུལ་མ་ཚུགས་པ་ཅིན་ཕར་ལུ་སྦྱོང་བརྡར་སྤྲོད་མི་ཨ་ནེམ་ཅིག་འདུག། ད་ང་གི་རིག་རྩལ་འདི་མི་བཏུབ་པས། ང་སྦྱོང་བརྡར་ཡང་ལེན་དགོ་པས་ཟེར་དེ་བཟུམ་སྦེ་བསམ་པ་སེམས་ཀྱི་འགྱུར་བཅོས་འགྱོ་ཚུགས་པས་ལགས། དེ་ལས་ད་ང་བཅས་ཀྱི་རྒྱབ་སྐྱོར་འདི་རྒྱལ་ཡོངས་ལཱ་གཡོག་འགྲེམས་སྟོན་འདི་མཇུག་བསྡུ་ཅིག་མཇུག་མི་བསྡུ་ཟེར་ལགས། ག་བཟུམ་གྱི་ལཱ་གཡོག་དང་འབྲེལ་བའི་གི་རྒྱབ་སྐྱོར་དགོ་རུང་ར་ང་བཅས་ཀྱི་ལཱ་གཡོག་དང་ཚོང་འབྲེལ་ལས་ཁུངས་འདི་ནཱ་བུ་གི་དོན་ལུ་ར་ཨིན་ཟེར་ལགས། ཨ་ནི་ཅིག་ཐུགས་ཁར་བསྣམས་གནང་ཟེར་ཞུ་ནི། ལགས་བཀའ་དྲིན་ཆེ། ནཱ་ལས། ལགས། ང་གི་ཧོངས་ལས་འབད་བ་ཅིན་ང་བཅས་མར་ལཱ་གཡོག་འགྲེམས་སྟོན་ནང་འོང་མི་མཇལ་གནང་མི་འདི་ཚུ་ད་ལཱ་གཡོག་ལེན་ནི་སྦེ་མེན་པར་ལཱ་གཡོག་ཤུལ་ལས་ང་ཡང་ལཱ་གཡོག་སྤྲོད་མི་གི་གྲལ་ཁར་འབད་ནི་གི་ཨ་ནི་བཟུམ་ཐུགས་བསམ་རེ་ཡོད་པ་ཅིན་ད་མར་ལུ་སི་ཊཱརཊ་ཨཔ་སེན་ཊར་ནང་ལུ་ང་བཅས་ཀྱི་སི་ཊཱརཊ་ཨཔ་ཨོན་ཊར་པི་ནརསི་ཚོང་ལཱ་འབད་མི་ལེ་ཤ་ཡོད། ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་གནང་། དེ་ལས་རོགས་པོརོ་ཌཀ་ལོནཆ་འབདཝ་ད་ཁོང་གི་པོརོ་ཌཀ་ག་བཟུམ་འདུག་ག་ཨ་ནི་ཡང་ཚར་གཅིག་གཟིགས་གནང་། ཨ་ནཱ་ལས་ཧ་ལམ་ཧ་གོ་ཚུགསཔ་ལགས། ད་རེས་ཀྱི་གནས་སྟངས་ནང་ལུ་གནས་སྐབས་དགོཔ་ག་བཟུམ་ཨིན་ན། ད་སྔོན་མ་དང་ཕུ་ལས་འབད་མི་བིཛ་ནེསི་ཚོང་ལཱ་འདི་འབད་ནི་ཨིན་ན། གནས་སྐབས་གསརཔ་བཏོན་སྦེ་འབད་ནི་ཨིན་ན། ད་ལྟོ་གི་འདི་ལུ་དགོ་མི་གི་གནས་སྐབས་གསརཔ་ལེ་ཤ་འདུག་པ་ལགས་ད་རེས་ནངས་པ། སོ་ཨ་ནི་བཟུམ་ནང་ལས་ཕར་སྤྲོ་བ་རེ་ཡོད་པ་ཅིན་ད་པོརོ་ཌཀ་ལོནཆ་འབད་མི་ཁོ་མི་ངོམ་ལྔ་དེ་ཅིག་ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་གནང་། དེ་ལས་དེ་མ་ཚད་དེ་ལས་ང་བཅས་ལྷན་ཁག་གི་ཀའུན་ཊར་སི་ཊོལ་སོ་སོ་སྦེ་ར་ཡོད། ཨ་ནཱ་བྱོན་སྦེ་ད་ག་དེམ་ཅིག་སྦྱོང་བརྡར་འབད་ནི་ཨིན་ན་ཡང་ཤུལ་ལས་ང་བཅས་ཀྱི་ལས་རིམ་ནང་ལས་ཕར་བཅའ་མར་གཏོགས་ནི་ཨིན་ན་ཨ་ནི་འདི་ཚུ་ཡང་ད་ལྟོ་ལས་ར་ད་ང་བཅས་གཅིག་ཁར་ཐོ་བཀོད་འབད་རུང་ཡང་ང་བཅས་ཐོ་བཀོད་ཅིག་འབད་བཞག་རུང་བཏུབ་ཟེར་ཞུ་ནི། དེ་ལས་ད་ཅི་ནཱ་ཚེ་རིང་དབྱངས་སྐྱིད་ཀྱིས་ཞུ་དོ་བཟུམ་སྦེ་ལྷན་ཁག་ནང་ར་འོང་དགོཔ་ཟེར་མེད། ང་བཅས་ཀྱི་རི་ཇི་ནཱལ་ཨོ་ཕིསི་ཟེར་ལུང་ཕྱོགས་ཡིག་ཚང་ལེ་ཤ་ཡོད། ཨ་ནཱ་ལས་ཕར་བྱོན་ཏེ་ར་ག་ཅི་ག་ཅི་ནང་ར་སྤྲོ་བ་ཡོད་ག་ཨ་ནཱ་ལས་ཕར་ཐོ་བཀོད་མཛད་སྦེ་ད་ཁོང་གིས་ར་ད་ཕར་ལས་ཁོང་ར་གནམ་མེད་ས་མེད་འབད་ནི་ཨ་ནི་ཚོང་ལཱ་འབད་ནི་གི་སྤྲོ་བ་ར་ཡོད་འབད་བ་ཅིན་དེ་ལས་གནས་སྐབས་མ་འདྲཝ་ཅིག་ཏེ་ཡོད་འབད་བ་ཅིན་ང་བཅས་ཀྱིས་ག་དེ་དྲག་དྲག་ང་བཅས་ལྷན་ཁག་དང་འབྲེལ་བ་ཡོད་མི་ག་ར་གིས་རྒྱབ་སྐྱོར་འདི་ཕུལ་འོང་ཟེར་ར་ཞུ་ནི་ལགས། ལགས། ད་ང་རའི་ཧོངས་ལས་མདོར་བསྡུས་ཅིག་སྦེ་ཞུ་གེ་ལགས། ད་དུས་ཅི་གི་ང་བཅས་རྒྱལ་ཡོངས་ལཱ་གཡོག་གི་འགྲེམས་སྟོན་ང་བཅས་ར་རྒྱལ་ཡོངས་ཀྱི་སྦེ་ནཱ་ལུ་ཅིག་མཇུག་བསྡུཝ་ད་ལུ་མཇུག་བསྡུཝ་མེན་ཟེར་ཞུ་ནི་ལགས། ད་ང་བཅས་ར་ལུང་ཕྱོགས་ཡིག་ཚང་ཁག་དྲུག་དེ་ཅིག་དེ་ནང་ལུ་ང་བཅས་ཀྱིས་ནཱ་གི་དང་ཅོག་ར་འཐདཔ་སྦེ་ང་བཅས་ཀྱིས་དེ་ནང་ལུ་ཡང་ང་བཅས་ཀྱིས་འབད་འོང་ཟེར་ཞུ་ནི་ལགས། ད་རུང་ར་ལཱ་གཡོག་འགྲེམས་སྟོན་འདི་ལགས། དེ་མ་ཚད་ད་རུང་ར་ང་བཅས་ཀྱིས་འདི་དང་བསྟུན་པའི་གི་འདི་བཟུམ་སྦེ་གི་འབད་དགོཔ་རེ་ཐོན་ཏེ་འབད་ས་ཅིག་རུང་ང་བཅས་ལས་ཁུངས་ཀྱི་ཁ་ཐུག་ལས་འདི་འབད་འབད་ས་ར་སྡོད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནངས་པ་དང་གནངས་ཚེ་ཨིན་མས། ད་རེས་ད་ཅི་ལཱ་དང་འདི་ཚུ་འདི་ཡོདཔ་འོང་ལགས། ཨིན་ནི་འདི་ཨིན་ཏེ་འབད་ས་ཅིག་རུང་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་འདི་བཟུམ་སྦེ་ཅིག་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ད་འདི་ནང་ལུ་བྱོན་གནང་ཟེར་ཞུ་ནི་སྦེ་ལགས། འདི་མ་འདྲཝ་ཅིག་ར་ཡོད། འདི་བྱོན་གནང་ཟེར་ང་རའི་ཧོངས་ལས་གསོལ་འདེབས་ཅིག་དེ་སྦེ་ཞུ་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཧེ་མ་ལཱ་གཡོག་གི་འགྲེམས་སྟོན་ཟེརཝ་ད་ལུ་ས་སྟོང་ཅིག་སྟོན། ས་སྟོང་ནང་ལུ་ལཱ་གཡོག་ཅིག་ཐོབ་པ་ཅིན་ང་འདི་ནང་འབད་ད་ནི་ཟེར་ཐབས་ཆག་སི་སི་སྦེ་མནོ་བསམ་བཏང་དགོ་པས་ལགས། ད་རེས་ཀྱི་ནཱ་ནཱ་བུ་གི་གསུང་ཐངས་ཚུ་མཇལ། ནཱ་བུ་གིས་གནང་མི་གི་ཡིག་ཆ་ཚུ་བལྟཝ་ད་ལུ་གནམ་མེད་ས་མེད་གོ་སྐབས་གུ་ཡངས་དྲགས་སྦེ། ད་དཔེ་བཟུམ་ཅིག་འབདན་ད་ཅི་ནཱ་ལས་གསུངས་མི་སྦེ་ཕི་ནཱ་འོངམ་ད་ལུ་རང་ལཱ་གཡོག་འབད་ནི་རྐྱངམ་ཅིག་མེན་པར་རང་ཡང་ལཱ་གཡོག་སྤྲོད་ནི་ཨིན་ཟེར་བའི་གི་མནོ་བསམ་ཅིག་བཏང་སྟེ་གི་སྦེ་མི་ཏེ་ནཱ་བུ་གི་ལས་རིམ་ར་ཨ་ནི་སྦེ་རྣམ་པ་སྣ་ཚོགས་བརྩམས་མི་འདི་བལྟཝ་ད་ལུ་ཏེ་ཕི་ནཱ་ར་བཅའ་མར་གཏོགསཔ་ཅིག་གིས་ར་མནོ་ཐངས་ར་འགྱུར་བཅོས་འགྱོ་ནི་མས་ཟེར་ང་ར་གིས་ཏེ་མནོ་བསམ་ཨ་ནི་སྦེ་བཏང་དོ། ཨིན་རུང་ཡང་ནཱ་ལས་རིམ་ནང་ལུ་བཅའ་མར་གཏོགས་ནི་གི་དང་འདོད་བསྐྱེད་མི་ལེ་ཤ་ཡོདཔ་འོང་ལགས། ཐོ་བཀོད་གནང་མི་འདི་ 600 དེ་ཅིག་ཨིན་པས། དེ་གིས་མ་ཚད་རོགས་ཧེ་མ་ལས་ཚོང་ལཱ་འབད་མི་ཚུ་གིས་འགྲེམས་སྟོན་གྱི་ལས་རིམ་དེ་ལས་སྤྲོ་སྟོན་གྱི་ལས་རིམ་ཡང་རྣམ་པ་སྣ་ཚོགས་འདུག། དེ་བ་ཡང་ཁག་ཆེཝ་ཅིག་རང་ལུ་ལམ་སྟོན་དང་བསླབ་བྱ་རྐྱབ་སྟེ་གི་སྦེ་ནཱ་ལས་ཕར་རང་གི་གནས་སྐབས་འདི་ལག་ལེན་འཐབ་ནི་གི་ལམ་སྟོན་ཡང་རོགས་ནཱ་ལས་ར་གནང་ནི་ཨིན་པས་ཟེར། ག་ར་གིས་དེ་ནང་ལུ་སྤྲོ་བ་དང་དང་འདོད་བསྐྱེད་དེ་གི་སྦེ་བཅའ་མར་གཏོགས་འོང་མནོ་བའི་རེ་བ་དང་ནཱ་གསུམ་གྱི་འཆར་གཞི་དང་རིམ་པ་ཚུ་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་ཡོད་ཟེར། ལས་རིམ་ནང་ལུ་བྱོན་གནང་མི་ལུ་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732 དང་ 17348481 དེ་ལས་ lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ཕུན་ཚོགས་གླིང་དྲུང་ཁག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལོ་ལྟར་གནང་སྲོལ་ཡོད་པའི་ཨོ་རྒྱན་མ་ཧཱ་གུ་རུའི་སྒྲུབ་ཆེན་བཛྲ་གུ་རུ་དུང་སྒྲུབ་འདི་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་11པའི་ཚེས་7ལས་11 སྤྱི་ཟླ་12པའི་སྤྱི་ཚེས་27ལས་30 ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་གྲལ་གཏོགས་མཛད་གནང་བར་བྱོན་གནང་ཟེར་ བཤད་གྲྭའི་འདུས་མང་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་9199317153933དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626422ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཕོལ་ཌེ་བལ་ཨོ་ནར་མེ་ཇིག་V5འགྲུལ་འཕྲིན་ཚུ་ཉོ་ནི་གི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་ཨོ་ནར་X9Dཚུ་བཀྲ་ཤིས་བརྒྱུད་འཕྲིན་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ནི་དང་ཁྱེད་ཀྱིས་ད་ལྟོ་ལས་མཁོ་སྒྲུབ་འབད་བ་ཅིན་འདི་དང་གཅིག་ཁར་སི་པི་ཀར་རིན་མེད་སྦེ་བྱིན་དོ་ཡོདཔ་མ་ཚད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་ཇི་བི་7རེ་ཐོབ་ཟེར་ཨིན་མས། དེ་མ་ཚད་ཨོ་ནར་X7ཊེབ་དང་X9A ཊེབ་ཚུ་ཡང་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་འབྲེལ་སྟེགས་ཚུ་ནང་ལས་ཐོབ་ཚུགས་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རིཛམ་ཊེཌ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77477000 དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་ རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཨིན་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pupke. In our main stories tonight, National Assembly Amendment Bill becomes dead bill after failing to secure majority vote in joint sitting. Steel Arch Bazum blending modern engineering with age-old tradition opens in Phuentsholing. And 21-year-old cricketer becomes Bhutan's first ever T20 international centurion. The National Assembly Amendment Bill of Bhutan 2024 has been deferred indefinitely. It was declared a dead bill following a vote in the joint sitting of the Parliament today. The bill became a disputed bill after the National Assembly and the National Council failed to reach a consensus on several provisions. Initially introduced by the National Assembly, the bill proposed amendments to 44 sections of the existing Act, of which 34 sections were adopted by the House. The bill was forwarded to the National Council in July last year, where 21 sections were amended. When the bill was returned to the National Assembly, the House adopted 12 sections, while consensus could not be reached on the remaining nine. As a result, the bill was referred to a joint sitting of the Parliament. Of the nine sections, the first joint sitting in the summer of 2025 agreed to move two sections regarding protocol from the bill into the Home Affairs Ministry's protocol guidelines. The joint sitting then adopted the bill. However, the Supreme Court then interpreted that three sections concerning the position of the Secretary General were inconsistent with the Constitution. རྒྱུན་དུ་ཁྲིམས་ཀྱི་འདུན་ས་ལས་རྩ་ཁྲིམས་ཆེན་མོ་གི་ཏེ་ད་རྩ་ཚན་13་པའི་གི་ནང་ལུ་ཏེ་གཞུང་ལྷན་སྡེ་གསུམ་གྱི་དབང་ཚད་ཐ་དད་ཡོད་པའི་ཏེ་སོ་སོ་སྦེ་བཞག་དགོ་པའི་གི་དོན་ཚན་དང་འཁྲིལ་ཏེ་གི་སྦེ་ཏེ་རྩ་ཁྲིམས་ཆེན་མོ་དང་འགྲིག་མཐུན་མེདཔ་སྦེ་ཏེ་དོན་འགྲེལ་གནང་སྟེ་ཡོདཔ་ལས་བརྟེན་ཏེ་གི་སྦེ་ཏེ་མི་དབང་མངའ་ཞབས་མཆོག་གིས་དཔྱད་ཡིག་འདི་ལུ་བཀའ་འགྲེལ་མ་གནངམ་ལས་བརྟེན་ཏེ་གི་སྦེ་ཏེ་རྩ་ཁྲིམས་ཆེན་མོ་གི་རྩ་ཚན་13་པའི་གི་དོན་ཚན་10་དང་འཁྲིལ་ཏེ་གི་སྦེ་སྤྱི་ཚོགས་ཧིང་བཞུགས་ནང་ལུ་བསྐྱར་གྲོས་ཀྱི་བཀའ་རྒྱ་གནང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། Subsequently, the Joint Committee proposed the removal of these sections. The joint sitting agreed to the proposal through a show of hands and removed the sections from the bill. Despite this, during the final adoption of the bill, the majority of members present in today's joint sitting voted against the bill. Of the 70 members present, 39 voted against the bill, 25 voted in favor, and five abstained. As the required majority was not secured, the bill could not proceed further. The bill may be reintroduced in a future session only after a year. For Sangay Chozom, Tashi Dekar, BBS News. The free trade agreement between Bhutan and Thailand will now apply to the Gelephu Mindfulness City after both countries agreed to remove a clause that excluded special administrative regions from the pact. The Minister for Industry, Commerce and Employment presented the change in the National Assembly today. Under the agreement, Bhutan and Thailand can trade goods with each other without paying customs duties on eligible products. དམིགས་གཏད་ར་འཁྲིལ་བ་ཅིན་འདི་མ་གི་དྲན་ཤེས་ཁྲོམ་འདི་སོ་སོ་ཅིག་སྦེ་མེན་མ་ཤེས་ན་དོ་རུང་ཁྱེད་ར་གི་ནང་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ལུ་ diamond. Regarding Gelephu Mindfulness City, it is not envisioned as a separate entity, but as an integral part of Bhutan, in line with His Majesty's Diamond Strategy. Accordingly, the agreement was initially drafted to exclude applicability to GMC at Bhutan's request. However, this provision has now been removed. The key revision, therefore, is the deletion of the clause stating that the agreement is not applicable to GMC, making the agreement generally applicable between Bhutan and Thailand. ད་ང་བཅས་ར་གི་རྒྱལ་ཁབ་སྤྱིར་བཏང་སྦེ་འབྲུག་རྒྱལ་ཁབ་དང་ཐའི་ལེནཌ་གི་རྒྱལ་ཁབ་ཀྱི་ས་གོ་ཟེར་དེ་ནང་ལུ་འགབ་མ་འགབ་པའི་གི་ལོ་རྒྱུས་ག་ནི་ཡང་མེད་པ་ཞིནམ་ལས་ས་གོ་ག་ར་ནང་ལུ་འགབ་སྦེ་བཞག་སྦེ་སྦེ། Blending modern engineering with Bhutan's age-old traditions, a steel arch pedestrian bosom has been inaugurated in Phuentsholing. Built entirely with durable materials, the bridge is designed to withstand the region's southern climate. Standing over the Umchu, the steel arch bosom combines Bhutanese aesthetics with precise engineering. Designed for local environmental conditions and long-term maintenance, the 44-meter bridge is built entirely of steel, stone, and reinforced cement concrete with no wood used. It connects Phuentsholing's core town with the Phuentsholing's Township Development Project area. This bosom is normally not suitable for the southern part of Bhutan, but this bridge we designed in such a way that the materials that we have used is purely adaptable to this climatic conditions. The steel is the only materials that we have used, and the stones and RCC structures. We have not used wood in any part of this. The bridge, part of the Phuentsholing Township Development Project, was inaugurated yesterday. Its construction was not easy. The project faced design challenges, difficulty in sourcing suitable materials, skilled workmanship, and finishing. The bridge had to meet both structural needs and the traditional look of a bosom. Regional tourists that comes in normally first visits this bosom, as they find it quite unique in this part of the country. This bridge then connects them to the walkways along the river, which is also constructed in PTTP, first of its kind in Bhutan. This bridge plays a very crucial role because it showcases our identity to the regional public, to the investors and to the tourism that comes in. Built with the funding from the Asian Development Bank, the bridge cost nearly 32 million ngultrum. As it begins to serve pedestrians and connect communities, it reflects a balance of tradition, sustainability, and modern engineering in Phuentsholing's evolving urban landscape. For Kinley Dem in Phuentsholing, this is Sangay Chezom for BBS News. In an era dominated by imported goods, people of Dechenling Gewog in Pema Gatshel are turning back to the soil to reclaim self-sufficiency. A crop once central to household cooking oil production, mustard, is now making a meaningful comeback in the Gewog. Mustard was widely cultivated in Dechenling for decades to extract cooking oil for local consumption. However, with the easy availability and lower prices of imported oil, the traditional practice slowly faded away, leaving the fields fallow. Determined to revive this lost tradition, more than 50 households have come together to cultivate mustard across nearly 10 acres of land. The initiative focuses on producing organic mustard oil solely for household use, promoting healthy living and reducing dependence on imported products. We thought that it would be better to process by our own like in the past. We can get the imported one easily, but the one that we process by our own will be healthier. I have cultivated this thinking I don't have to buy the oil from the market like in the past. I have started cultivating since last year, but not as mass as today. Farmers say the revival is also about preserving tradition and making better use of fallow land. The collective effort has strengthened community bonding, with farmers working side by side from sowing to harvesting. With plans to process the oil locally, residents hope this initiative will serve as an example for other communities. By reviving mustard cultivation, the people of Dechiling Gewog are proving that self-reliance begins at home, one field, one harvest, and one drop of oil at a time. For Thinley Dorji in Pema Gatshel, Yeshe Gyaltsuen, BBS News. Residents of Phuentsholing Gewog's Delingmapchi Chiwog in Chhukha can finally breathe a sigh of relief after authorities completed a temporary alternate route. More than 120 households had remained cut off for over a month due to an active landslide along the old road. The landslide, which began about a month ago, remains active, with boulders and stones continuing to fall, making road clearance impossible. Without an alternate route, residents faced shortages of essential supplies. The landslide also disrupted the timely transport of oranges and ginger to the market. Farmers struggled to move animal feed, while at least 11 vehicles remained stranded, depriving many families of their income. Authorities have now opened a temporary route connecting the area to the Lokchina Gewog Center Road, restoring access to the community. ལམ་བསུབས་ཏེ་ཡོད་མི་འདི་ཚུ་ཏེ་ང་བཅས་ཀྱིས་ཏེ་འདི་ཕྱི་ནི་གི We tried to clear the old road, but it was impossible. However, we have been able to open an alternate route now. It has been over a month. This will really help people, especially at this time when people have to take their oranges and ginger to the market. ཚལ་ལུ་དང་ཏེ་དེ་ལས་ཏེ་ས་ག་གི་ཏེ་ཡར་དང་མར་སྐྱེལ་འདྲེན་འབད་ནི་ལུ་ཏེ་གནམ་མེད་ས་མེད་ད་ཕན་ཐོགས་ནི་མས་ཟེར་ཞུ་ནི་ལགས། དང་པ་ལུ་སྨན་བཅོས་འབད་ནི་གི་ལཱ་ཁག་འདུག། The past one month has been difficult. Firstly, during medical emergencies. Secondly, it has been challenging to take farm produce to market. It really has affected the livelihood and income of our people. They had to carry loads and walk for hours to reach the road point. མི་སེར་གྱི་ད་ར་ནང་པ་ཡར་དཀའཝ་སྤྱད་དེ། अझै रोड गएदेखि एक महिना भयो, एकदमै दुःख भयो। Getting rations and taking produce to the market was a challenge. With the alternate route now open, things will be much easier for us. गाउँको अदुवाहरू लानु। Meanwhile, Dungkhag officials say they will deploy excavators to assess possible clearance options and implement measures to mitigate the landslide. For Kinley Dem in Chhukha, this is Kezang Chophel for BBS News. Equipment. As interest in archery grows, crafting traditional archery equipment has become a reliable source of income for many local artisans. In Punakha, rising demand boosted by social media and a growing number of enthusiasts is helping craftsmen turn an age-old skill into a sustainable livelihood. It is the dry season, a time when many people travel on pilgrimage. But for 48-year-old Tenzin from Punakha, it is a season of hard work. Inside his makeshift home workshop, he spends long hours crafting traditional bows, often from 8 in the morning until midnight. Using bamboo sourced from nearby communities, Tenzin carefully dries the material over a fire for several months before shaping each bow by hand. Each completed bow sells for 3,600 ngultrum. Tenzin has been making bows for decades. Unlike in the past, finding customers is no longer a challenge. Social media has transformed his business. He regularly goes live on TikTok to showcase his work, attracting buyers from across the country. Demand has grown beyond Bhutan as well. Tenzin is now preparing to dispatch orders overseas. As orders increase, he now spends more time crafting bows than working on his farm. The income supports his family, helping him raise his four children and manage household expenses. ང་རའི་གི་རྩིས་ཕོགཔ་སྦེ་2024་དང་3་གྱི་བར་ན་ཁོ་གི་རྩིས་ཕོགཔ་སྦེ་བལྟཝ་ད། When I calculate my earnings for 2023 and 2024, I made around 900,000 ngultrum from selling bows. Demand continues to grow, with enthusiasts in about 14 districts, including Gasa and Wangdue Phodrang, actively participating in traditional archery. རྫོང་ཁག་14་དེ་ཅིག་ནང་ལས་ཕར་ག་ར་ང་བཅས་ར་གི་ར་ལུག་ལུ་བཙོང་སྟེ་འབད་ཡི་ལགས། For now, Tenzin works in the same space where he dries his materials, but he hopes to expand and improve his operation. ང་རའི་ཁ་ཐུག་ལས་འབད་བ་ཅིན་ཏེ་ཚོང་ཁང་འདི་ཨ་ནི་ I hope to establish a proper shop and showroom where I can display bows, arrows, and other accessories, including traditional targets. But I don't have the budget. Any financial support would mean a lot. རྒྱབ་སྐྱོར་ཅིག་གནང་ཚུགས་པ་ཅིན་གནམ་མེད་ས་མེད་ཀྱི་བཀའ་དྲིན་ཆེ། Tenzin is not alone. Several artisans in Punakha and Wangdue Phodrang also make traditional bows and arrows for a living. མ་པ་ང་གི་ལཱ་འདི་ངོ་མ་ར་ང་བཟོ་རྐྱབ་སྦེ་སྡོད་པའི་ཟེར་ཞུ་དོ་ལགས། I am mainly a carpenter, but I also make traditional arrows. Since people like my work, I sell some. I earn around 30,000 ngultrum a year from arrows, but I cannot focus on it full time because of my main job. ལོ་གཅིག་ནང་ཧ་ལམ་སྟོང་ཕྲག་30་དེ་ཅིག་འདི་ཏེ་བཟོ་བཟོ་འོང་ཟེར་ཞུ་ནི་ལགས། As interest in archery continues to grow, the artisans hope that greater support and opportunities will help keep this age-old craft alive for future generations, ensuring that the sound of the bowstring remains part of Bhutan's living tradition. However, the traditional archery artisans say the lack of a permanent designated traditional archery range in Guma Gewog and near Punakha Dzong discourages enthusiasts from buying bows and arrows, ultimately affecting their business. For Chenga Dorji in Punakha, this is Kinley Bidha for BBS News. Bhutanese cricket witnessed a historic moment today as Namgay Thinley became the first player from the country to score a T20 international century. His record-breaking knock laid the foundation for Bhutan's win in the second match of the Bhutan-Myanmar T20 international bilateral series in Gelephu. Namgay Thinley is batting at 99. If he scores century, he'll be the first Bhutanese player. And that is The crucial moment of the match belonged to 21-year-old Namgay Thinley from Trashigang, who was batting with supreme confidence and in imperious form. Sitting on 99 runs, Namgay needed just one run to become the first Bhutanese batter to score a T20 international century. A single run was enough, and with it, he completed a historic hundred for the national team. ང་རའི་ཊེ་ནིང་གི་སླབ་པ་ཅིན་འདི་ང་7་years I have been playing cricket for the last 7 years, and to have achieved this milestone, I feel very happy. And my teammates are also very happy. I would continue to work hard and play cricket. ད་རིས་འགོ་དང་པ་ཨ་བཟུམ་གཅིག་100་བཟོ་ཚུགས་མི་ལུ། Everyone is clapping here. Namgay's brilliant 100 off 46 balls, laced with 10 fours and seven sixes, powered Bhutan to a historic total. Likewise, for the first time ever, Bhutan posted a massive T20 international score of 217 runs, setting a new national benchmark. Chasing a big target, Myanmar struggled against tight Bhutanese bowling and failed to get close to the required score. Bhutan sealed a convincing 120-run victory, showing their dominance on home ground. The win marks Bhutan's second victory of the series, putting the hosts just one win away from sealing the title. The next match will be played day after tomorrow, where a victory will crown Bhutan as series champions. For Pasang Dorji in Gelephu, this is Deki Lhazom for BBS News. Our main stories once again before we wind up the bulletin. National Assembly Amendment Bill becomes dead bill after failing to secure majority vote in joint sitting. Steel Arch Bosom, blending modern engineering with age-old tradition, opens in Phuentsholing. And 21-year-old cricketer becomes Bhutan's first ever T20 international centurion. In the weather forecast, partly to mostly cloudy weather is expected over the country during the next 3 days. Gusty winds are likely over isolated places in the north and west during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedun, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kaja Trom Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MOICE, at 02326732 or 17348481, or email at lmicgd@moice.gov.bt. The Bhutan Telecom Limited invites e-bids from eligible firms for the supply of DG starting battery and fire extinguisher, staff uniform and office stationery for the year 2026. The e-bids must be submitted online on 6th of January 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Discover innovation that fits your life with Honor at Tashi Sale. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at Tashi Sale. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and warm greetings. My name is Sonam Wangdi. After a hiatus of 6 years, the National Job Fair returns. But this time it is not just to help young people find jobs, but to make them rethink careers. And to discuss more on this, I am joined by Tsering Yangki, the Officiating Chief, Labour Market Information and Career Guidance Division, Chumu Wangmo, the Chief of Entrepreneur Promotion Division, and Karma Lodey, the Chief of Employment Services Division. Let's first of all, welcome to the program and thank you for taking out time. And this job fair, it's, as you mentioned, is about redefining the career mindset. And it aims to redefine career from job search to career building. So what is the biggest mindset shift that young people need to make? Thank you so much to the BBS team for having us here. On behalf of the Department of Employment and Entrepreneurship, we are really humbled and delighted to come on board on this segment to tell about the National Job Fair 2025, coming back after a hiatus of 6 years, rightly pointed out, and to also talk about the other services that we do as a department. Before I jump into answering what is the greatest mind shift change that we are opting for, for this National Job Fair, we want to share that it is a event which is very dear to the ministry and which has been done yearly since the institution of the erstwhile Ministry of Labour and Human Resources in 2003. Now, what different are we bringing after the 6 years hiatus? As you can see that this year's theme is redefining employment narrative from job search to career building, from passive participation to empowered engagement. So, our National Job Fair is designed in a way that when the youth or anyone who visits the booth comes and experience the fair, they will be introduced to the job vacancies. But not just that, now that they have spoken to the industry player, they will move and know that, do I have the right skills fit for that industry? If not, they can jump to look at the training opportunity. Now, speaking through the training provider, they will learn, okay, since the industry player said this, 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 now I have the opportunity to avail training service from those training provider. After that, they can move to the career guidance booth, where they can talk about how to map this gap and the training available, and they can also talk to the entrepreneurs. So this interaction is designed to ensure that people who are coming to the National Job Fair is not just thinking about the number of vacancies or the number of employers there, but whole of the career ecosystem and rethinking about career growth, not as seeking employment, but building their skills fit for the industry. So, in line with the theme, we want to ensure that when someone visits the National Job Fair 2025, they walk away with this reset of mindset of career building la. So, it is designed in such a way that the job seekers or even already those who are already employed who visit the job fair, they have a wholesome experience. And Karma sir, as we see from the recent data that 61.5% unemployed person being jobless for less than 6 months. So when we think about it, they may see the job fair as a one-shot opportunity for them to get employed. So from your division's point of view, how, over the last 6 years, how have you been helping job seekers change their mindset, as in think National Job Fairs not just as a quick placement opportunity, but beyond that la? Thank you so much la for the question la. As introduced by Tshering Yangkey, that our this year job fair has been totally in a different form la. And yes, it is, many people see that job fairs as a quick transaction, but this year, like, when I say quick transaction, they come to the job fair, they place their resume, they get job, then it's done. But with the return of the National Job Fair, we have changed the thinking very completely la. And firstly, we see this job fair as a career exploration platform la. And we want job seeker to talk with the employers la. Not just about the open position, the vacancies they have with the employer, but also how they can grow in their pathways, in their careers, in their career ladders la. And also how culturally or skilly their values are fit with their vacancies and position la. And secondly, we see that this job fair is see the future of work la. We guide them towards the growing sectors like IT, tourism and hospitality, and green jobs and manufacturing, where most of the vacancies are open up la. And even from the evidence from around the world that the young people in the field, that has a future, they stay longer and do better la. And finally, we want to inform the job seekers here that your first job is not the end la. And it is a learning platform where we encourage employers at the fair to talk about the training. Once they join the job, what are the training opportunities? What are the career ladders? What are the skills they are going to build up la? So we want to say that young people work as a journey where they can keep growing along the way la. And so this National Job Fair is no longer a place where people can quickly get, but it is to place them wisely la. Not just quickly we want to place them, but it has to be place them wisely, say. Yes, and to place them wisely. And also, when we talk about employment opportunities, one thing that has always been there is entrepreneurship and entrepreneurial opportunities that we see. So, and so, Ma'am Chumo, it is often seen as a fallback when you don't have, when jobs are not available, then people tend to choose to become an entrepreneur. So, how are you repositioning this as a first choice this time la? Yes, thank you. We have been telling that this job fair is different, and definitely having the entrepreneurship component during this job fair is making this job fair a different one, because we have entrepreneurship stall dedicated for the aspiring entrepreneurs or anyone interested to know about entrepreneurship. They can visit our stall. We also have stalls being set by the practicing entrepreneurs, so they also get to interact with them and learn about entrepreneurship. Now, through all this, we look forward to, you know, changing the mindset of the people, the youth coming there, through the visibility and the exposure that they are going to get through this one-to-one interaction with the entrepreneurs and the people who are promoting entrepreneurship. And we also want to, like, not only the youth, we also want the people who are visiting there to think that, you know, to have a feeling that the culture shift should be there from being a, you know, job seeker to a job giver. So job fair is actually meant for job seeker coming there to look for a job. But the entrepreneurship component there, we will definitely encourage the visitors, the youth, the students, or whoever is coming there to rethink on the employment prospects. Why can't they be an employer, rather than being a employee? So through this job fair, it will give them a visibility of, you know, becoming a entrepreneur. Yes, so as we recollect from our conversation, so this job fair is different in the sense that it is about rethinking the entire concept of re-employment or employment opportunities and a wholesome experience, and also, like, the future of work, and like you mentioned, it's about visibility. Then this job fair is also about, because job fairs normally are also about bridging skills and meeting the market demand. And as we see, one of the prominent issues that we have is there's this skills demand and mismatch between the demand and the available skills. So how are you translating this data into clear career pathways that young people can realistically follow? Yes la, thank you la. I think the gap lies because we as a strategic navigator need to, like, play a bigger role. Now that there is a issue of the demand and supply, the issue is that people are not getting the right information, and our job is to make sure that this information on what is available and what is the issue reaches to the target audiences in a manner that is palatable to them, that is fit for the beneficiary or the target group that we are looking for. For example, now keeping that in mind, what we as the Labour Market Information and Career Guidance do, all of our interventions are to reinforce the role of a strategic navigator. How do we do it? We ensure that we are compiling up-to-date labour market information, which gives a snapshot on what is the real issue out there, what is the openings that are available, and how do youth prepare for the industry openings that are available. And that is done through timely and up-to-date labour market information publication. And as I mentioned earlier, it's very important to make sure that we have this information which are fit and palatable for different age groups, right? So we have the Labour Market Information Bulletin, which is a very in-depth and comprehensive document for researchers, for employers who want to take up data on the Bhutan's labour market ecosystem and accordingly prepare their HR plan. We have the quarterly labour market information research updates, which are very simple and quick to have a glance at, to, like, get a very quick information access for those who want to get this type of information. And for younger group, we have the palatable version of all this information through the labour market information guidebook. Now, it's not just enough that we put those publications out there. In order to translate this, bridging this gap, we need to make sure that we are doing innovative intervention, and we do it through forums and gamification and event. Event like the National Job Fair is such platform to, like, translate the mismatch and address the issue. Other than that, we also do a lot of interesting career events and labor market information forum to advocate employers on what are the talent pool available. And we have also gamified our efforts of career guidance to ensure that this information reach at the lowest level, at the education level itself. And one of the most important thing is collaboration. We will not be able to address this issue, and we will not be able to visualize or bring the data gap to address the data gap if we do not have a lot of ecosystem players on board. That's why we consider our partners really important in order to ensure that our intervention translate to every part of the ecosystem out there. We liaise with the different divisions and departments under the Ministry of Education and Skills Development. We also collaborate with our ROICEs, regional offices of Industry, Commerce and Employment Center, to take this intervention all around the country. Maybe I'm forgetting some of the key ecosystem players, but we just want even the private sector who came on board, even the training providers and other SOEs and government agency who came on board for the National Job Fair signifies how important it is for us to acknowledge the importance of collaboration in addressing these issues la. So this is the approach that we are taking. Firstly, giving information, then translating this information into interactive programs, events and forum, gamification, and taking it everywhere through our collaboration. And we are welcome to bringing on board many other agencies to make sure that we are jointly working towards addressing the national issues at hand. There's a lot happening there, from information to transformation to collaboration. And when we talk about mismatch, there's always also this notion, the understanding that employers often say that the youth or the job seekers that we have in the market lack experience, while the job seekers say that opportunities lack growth. So, Karma sir, from your engagement with employers, where exactly is this gap, and how does this job fair attempt to address it la? Thank you, sir. This lack of job readiness is a very common belief that employers and young job seekers are, and they are already, they are in a very different pages. When employer says they are not ready, when other job seeker says we are ready, we have the skills. But when we do interact with those employers, what they usually share with us is they have a skill, but they are not ready to learn, apply those skills readily. Then their communication gap, and also a teamwork, lack of teamwork. And also a problem solving and initiative work they are lacking behind. And even the workplace discipline and professionalism is lacking for the young job seekers. But on the other side, what job seekers are saying is jobs with no future. There is no career ladder for them as of now. So they say there is no role with no path to forward. And also short-term contracts with a little security that also comes with when they find a job, they also need to look into a future security for them. And one thing is low wages. That's a main thing that job seekers are sharing with us. But so what really is happening is now it is not one-sided. It's not that the other side is right and other side is wrong. And it's just an expectation that are not aligned actually. And so this National Job Fair is trying to fix la, and we are doing it in the three clear ways la. Firstly, we are asking more from the employer la this time. So we encourage them to come not just with their vacancies, but they should also come with a real plan. What will you learn from, if you join with us, what you will learn from this job, and who will guide you? Who is going to guide you after joining with us? And also where this role can take you further. And we want to question to the change from, like, normally, as of now, what normally employees can ask is, "Can you do this job today?" Now these things has to be changed, and they should ask, "How can we grow together?" to the job seekers la. And secondly, we help young people to translate their skill la. Like, they don't lack skill actually, but they have the skills that has been in the schooling part, college part, they have the skills, and even during the volunteering, they get the skills, and even like side projects they do, they get the skills, but don't know how to explain them in a way employers understand actually. And we help to bridge that language gap, so their real strengths shine through la. And these things can be done that through the counseling, career counseling. We have a career counseling booth in our job fair that if job seekers are not able to choose which jobs they want to choose, they can get our counseling services at the right, in the stall. And thirdly, the support that doesn't stop when you get the job la. After getting job, our support stops. It's not like that la. They can connect with HIRE's training and skilling building opportunities like entrepreneurship, as we have explained earlier la. And also, because that being job ready isn't a one-time thing la. It's something you keep building with the right support la. That's where our department will keep on supporting our job seekers. Even if they are into the job, we will be keep supporting. So this job fair is where the ministry is promising that all the supports required are actually there in one place. And this also, because we have been discussing about entrepreneurship, the opportunities that you have at the job fair, and opportunity-driven entrepreneurship, it depends on identifying real market needs. And how does this National Job Fair ensure that they are being guided into genuine opportunities where there are no duplication of entrepreneurial opportunities, and that their choices are not actually saturated? Like I mentioned earlier, job fair is more, during the job fair is more to do with the change of mindset and the, you know, shift through the visibility. But bridging the skills and the market demand during the fair may not be possible. It's just a 2 days program, but after the job fair, if anybody is interested to avail our programs or think that they want to be an entrepreneur, they're interested, they have been, like, they have been trying to find a way out to explore this entrepreneur way. If they have that kind of thinking, then they can definitely come back to us. We do have training opportunities. We do provide platforms like events platforms like hackathon, boot camps and all, where they can come and validate their ideas. It will be like entrepreneur. What is entrepreneurship? It is trying to find a solution to a problem in the community or a society, but also trying to see whether this solution that they have thought of or they are trying to work on have a market. So how do they validate all those? It is actually a process which they have to go through, building their entrepreneur skills through trainings and validating their ideas through events. And it is not only our department, we are supported by the entrepreneur ecosystem players, with whom the department and the ministry very closely work with. So we have all these ecosystem players who are trying to build these skills within the entrepreneurs. So there are ample of opportunities. It's just that they will have to find a way out to avail these opportunities. And we have been also trying to take these events away from the capital or the western region, so that the people in the rural place also gets an opportunity to avail this kind of platforms. And it is not only for the aspiring entrepreneurs or people who are ready to jump into the entrepreneur path, but also we also have programs like trainings, events for the school going children, where future entrepreneurs are built. So we do have series of programs where this winter we are going to have some programs for the schools across different dzongkhags. So this is all, like, the kind of initiatives that the department is making in order to build our future entrepreneurs. So when I said ecosystem players, we also have business incubation centers in RUB colleges. Now we are also going to venture into TVET institutes. So all these will help us or promote this entrepreneurship culture where the skills and the market, you know, of entrepreneurship will be, we will be able to match or will be able to make a progress towards this entrepreneurship promotion. So we understand that it's going to be an empowered engagement and clear career pathways for everyone attending the job fair. So just as a closing remark, what is one message that you'd like our viewers or those wishing to attend the job fair to understand, or your takeaway? Lasih la, we want to let everyone know that there are more than 2,500 vacancies from around 200 employers. There are training providers, there are the government agencies, there are the CSOs, everyone is out there. Remember the design of the fair. It's a fair where you will get to experience to speak with the real industry player, the real labor market ecosystem players. So we want job seekers or anyone who attend the fair to make the most of it. The time is unlimited. You can speak to the booths, you can go around, there are refreshments. So please take your time to think through. And when you walk away from the fair, we want you all to know that you need to walk away with a clear pathway. And remember that job search or, it's not just job search, it's career building. And we also want to let them know that we are here. We as a Department of Employment and Entrepreneurship and Department of Employment and Entrepreneurship Our support does not end with the National Job Fair. We are there for you to make sure that you have a seamless labor market transition. If you want to critique our program, if you want to make us improve, let us know. We are all ears. So with the National Job Fair 2025, we are extending our hand to you all. So meet us halfway and make sure that you go away with learning. So that would be the message that I would want to give to all the people who will come to the National Job Fair and who will, even if they are not able to make it to the fair, and maybe taking the opportunity to share that the fair is happening on 25th and 26th December at the Startup Pavilion, Changzamtog. So we are reaching out our hands, so please meet us halfway to everyone and make sure that you go away with learnings. Yes, thank you very much. So as we understand from today's conversation that careers are no longer built in a day or at a single job fair. They're shaped by informed choices, relevant skills, and the courage to explore new pathways. So as the National Job Fair unfolds, the real question is how we carry this mindset forward long after the stalls are packed away. On that note, this is Sonam Wangdi saying goodbye and thank you for joining us. བཀའ་དྲིན་ཆེ་ལགས། The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedun, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kaja Throm Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. The Bhutan Telecom Limited invites e-bids from eligible firms for the supply of DG starting battery and fire extinguisher, staff uniform and office stationery for the year 2026. The e-bids must be submitted online on 6th of January 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Discover innovation that fits your life with Honor at Tashi Sale. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at Tashi Sale. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, this is the English news segment of the BBS. I'm Pupke. In our main stories tonight, National Assembly Amendment Bill becomes dead bill after failing to secure majority vote in joint sitting. Steel Arch Bazum, blending modern engineering with age-old tradition, opens in Phuentsholing. And 21-year-old cricketer becomes Bhutan's first ever T20 international centurion. The National Assembly Amendment Bill of Bhutan 2024 has been deferred indefinitely. It was declared a dead bill following a vote in the joint sitting of the Parliament today. The bill became a disputed bill after the National Assembly and the National Council failed to reach a consensus on several provisions. Initially introduced by the National Assembly, the bill proposed amendments to 44 sections of the existing Act, of which 34 sections were adopted by the House. The bill was forwarded to the National Council in July last year, where 21 sections were amended. When the bill was returned to the National Assembly, the House adopted 12 sections, while consensus could not be reached on the remaining nine. As a result, the bill was referred to a joint sitting of the Parliament. Of the nine sections, the first joint sitting in the summer of 2025 agreed to move two sections regarding protocol from the bill into the Home Affairs Ministry's protocol guidelines. The joint sitting then adopted the bill. However, the Supreme Court then interpreted that three sections concerning the position of the Secretary General were inconsistent with the Constitution. ཁྲིམས་ཀྱི་འདུན་ས་ལས་རྩ་ཁྲིམས་ཆེན་མོ་གི་ཏེ་ད་རྩ་ཚན་13པའི་གི་ནང་ལུ་ཏེ་གཞུང་ལྷན་སྡེ་གསུམ་གྱི་དབང་ཚད་ཐ་དད་ཡོད་པའི་ཏེ་སོ་སོ་སྦེ་བཞག་དགོ་པའི་གི་དོན་ཚན་དང་འཁྲིལ་ཏེ་གི་སྦེ་ཏེ་རྩ་ཁྲིམས་ཆེན་མོ་དང་སྒྲིག་མཐུན་མེདཔ་སྦེ་ཏེ་དོན་འགྲེལ་གནང་སྟེ་ཡོདཔ་ལས་བརྟེན་ཏེ་གི་སྦེ་ཏེ་མི་དབང་མངའ་ཞབས་མཆོག་གིས་དཔྱད་ཡིག་འདི་ལུ་བཀའ་འགྲེལ་མ་གནངམ་ལས་བརྟེན་ཏེ་གི་སྦེ་ཏེ་རྩ་ཁྲིམས་ཆེན་མོ་གི་རྩ་ཚན་13པའི་གི་དོན་ཚན་10དང་འཁྲིལ་ཏེ་གི་སྦེ་སྤྱི་ཚོགས་ཧིང་གཞུང་ནང་ལུ་བསྐྱར་གྲོས་ཀྱི་བཀའ་རྒྱ་གནང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། Subsequently, the Joint Committee proposed the removal of these sections. The joint sitting agreed to the proposal through a show of hands and removed the sections from the bill. Despite this, during the final adoption of the bill, the majority of members present in today's joint sitting voted against the bill. Of the 70 members present, 39 voted against the bill, 25 voted in favor, and five abstained. As the required majority was not secured, the bill could not proceed further. The bill may be reintroduced in a future session only after a year. For Sangay Chozom, Tashi Dekar, BBS News. The free trade agreement between Bhutan and Thailand will now apply to the Gelephu Mindfulness City after both countries agreed to remove a clause that excluded special administrative regions from the pact. The Minister for Industry, Commerce and Employment presented the change in the National Assembly today. Under the agreement, Bhutan and Thailand can trade goods with each other without paying customs duties on eligible products. དམིགས་གཏད་ར་འཁྲིལ་བ་ཅིན་འདི་མ་གི་དྲན་ཤེས་ཁྲོམ་འདི་སོ་སོ་ཅིག་སྦེ་མེན་མ་ཤེས་ན་དོ་རུང་ཁྱེད་ར་གི་ནང་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ལུ་ diamond Regarding Gelephu Mindfulness City, it is not envisioned as a separate entity, but as an integral part of Bhutan, in line with His Majesty's Diamond Strategy. Accordingly, the agreement was initially drafted to exclude applicability to GMC at Bhutan's request. However, this provision has now been removed. The key revision, therefore, is the deletion of the clause stating that the agreement is not applicable to GMC, making the agreement generally applicable between Bhutan and Thailand. ད་ང་བཅས་ར་གི་རྒྱལ་ཁབ་སྤྱིར་བཏང་སྦེ་འབྲུག་རྒྱལ་ཁབ་དང་ཐའི་ལེནཌ་གྱི་རྒྱལ་ཁབ་ཀྱི་ས་གོ་ཟེར་དེ་ནང་ལུ་འགབ་མ་འགབ་པའི་གི་ལོ་རྒྱུས་ག་ནི་ཡང་མེད་པ་ཞིནམ་ལས་ས་གོ་ག་ར་ནང་ལུ་འགབ་སྦེ་བཞག་སྦེ་སྦེ། Blending modern engineering with Bhutan's age-old traditions, a steel arch pedestrian bosom has been inaugurated in Phuentsholing. Built entirely with durable materials, the bridge is designed to withstand the region's southern climate. Standing over the Umchu, the steel arch bosom combines Bhutanese aesthetics with precise engineering. Designed for local environmental conditions and long-term maintenance, the 44-meter bridge is built entirely of steel, stone, and reinforced cement concrete with no wood used. It connects Phuentsholing's core town with the Phuentsholing's township development project area. This bosom is normally not suitable for the southern part of Bhutan, but this bridge we designed in such a way that the materials that we have used is purely adaptable to this climatic conditions. The steel is the only materials that we have used, and the stones and RCC structures. We have not used wood in any part of this. The bridge, part of the Phuentsholing Township Development Project, was inaugurated yesterday. Its construction was not easy. The project faced design challenges, difficulty in sourcing suitable materials, skilled workmanship, and finishing. The bridge had to meet both structural needs and the traditional look of a bosom. Regional tourists that comes in normally first visits this bosom, as they find it quite unique in this part of the country. This bridge then connects them to the walkways along the river, which is also constructed in PTTP, first of its kind in Bhutan. This bridge plays a very crucial role because it showcases our identity to the regional public, to the investors and to the tourism that comes in. Built with the funding from the Asian Development Bank, the bridge cost nearly 32 million ngultrum. As it begins to serve pedestrians and connect communities, it reflects a balance of tradition, sustainability, and modern engineering in Phuentsholing's evolving urban landscape. For Kinley Dem in Phuentsholing, this is Sangay Chezom for BBS News. In an era dominated by imported goods, people of Dechenling Gewog in Pema Gatshel are turning back to the soil to reclaim self-sufficiency. A crop once central to household cooking oil production, mustard, is now making a meaningful comeback in the Gewog. Mustard was widely cultivated in Dechenling for decades to extract cooking oil for local consumption. However, with the easy availability and lower prices of imported oil, the traditional practice slowly faded away, leaving the fields fallow. Determined to revive this lost tradition, more than 50 households have come together to cultivate mustard across nearly 10 acres of land. The initiative focuses on producing organic mustard oil solely for household use, promoting healthy living and reducing dependence on imported products. We thought that it would be better to process by our own like in the past. We can get the imported one easily, but the one that we process by our own will be healthier. I have cultivated this thinking I don't have to buy the oil from the market like in the past. I have started cultivating since last year, but not as mass as today. Farmers say the revival is also about preserving tradition and making better use of fallow land. The collective effort has strengthened community bonding, with farmers working side by side from sowing to harvesting. With plans to process the oil locally, residents hope this initiative will serve as an example for other communities. By reviving mustard cultivation, the people of Dechenling Gewog are proving that self-reliance begins at home, one field, one harvest, and one drop of oil at a time. For Thinley Dorji in Pema Gatshel, Yeshe Gyaltsuen, BBS News. Residents of Phuentsholing Gewog's Deling Mapchi Chiwog in Chhukha can finally breathe a sigh of relief after authorities completed a temporary alternate route. More than 120 households had remained cut off for over a month due to an active landslide along the old road. The landslide, which began about a month ago, remains active, with boulders and stones continuing to fall, making road clearance impossible. Without an alternate route, residents faced shortages of essential supplies. The landslide also disrupted the timely transport of oranges and ginger to the market. Farmers struggled to move animal feed, while at least 11 vehicles remained stranded, depriving many families of their income. Authorities have now opened a temporary route connecting the area to the Lokchina Gewog Center Road, restoring access to the community. ལམ་བསུབས་ཏེ་ཡོད་མི་འདི་ཚུ་ཏེ་ང་བཅས་ཀྱིས་ཏེ་འདི་ཕྱེ་ནི་གི། We tried to clear the old road, but it was impossible. However, we have been able to open an alternate route now. It has been over a month. This will really help people, especially at this time when people have to take their oranges and ginger to the market. ཚལ་ལུ་དང་ཏེ་དེ་ལས་ཏེ་ས་ག་གི་ཏེ་ཡར་དང་མར་སྐྱེལ་འདྲེན་འབད་ནི་ལུ་ཏེ་གནམ་མེད་ས་མེད་ད་ཕན་ཐོགས་ནི་མས་ཟེར་ཞུ་ནི་ལགས། དང་པ་ལུ་སྨན་བཅོས་འབད་ནི་གི་ལཱ་ཁག་འདུག། The past one month has been difficult. Firstly, during medical emergencies. Secondly, it has been challenging to take farm produce to market. It really has affected the livelihood and income of our people. They had to carry loads and walk for hours to reach the road point. མི་སེར་གྱི་དར་ན་བ་ཡ་ར་དཀའཝ་སྤྱད་དེ། अझै रोड गएदेखि एक महिना भयो, एकदमै दुःख भयो। Getting rations and taking produce to the market was a challenge. With the alternate route now open, things will be much easier for us. गाउँको अदुवाहरू लानु। Meanwhile, Dungkhag officials say they will deploy excavators to assess possible clearance options and implement measures to mitigate the landslide. For Kilidim in Chukha, this is Kezang Chopel for BBS News. As interest in archery grows, crafting traditional archery equipment has become a reliable source of income for many local artisans. In Punakha, rising demand boosted by social media and a growing number of enthusiasts is helping craftsmen turn an age-old skill into a sustainable livelihood. It is the dry season, a time when many people travel on pilgrimage. But for 48-year-old Tenzin from Punakha, it is a season of hard work. Inside his makeshift home workshop, he spends long hours crafting traditional bows, often from 8 in the morning until midnight. Using bamboo sourced from nearby communities, Tenzin carefully dries the material over a fire for several months before shaping each bow by hand. Each completed bow sells for 3,600 ngultrum. Tenzin has been making bows for decades. Unlike in the past, finding customers is no longer a challenge. Social media has transformed his business. He regularly goes live on TikTok to showcase his work, attracting buyers from across the country. Demand has grown beyond Bhutan as well. Tenzin is now preparing to dispatch orders overseas. As orders increase, he now spends more time crafting bows than working on his farm. The income supports his family, helping him raise his four children and manage household expenses. ང་རའི་གི་རྩིས་ཕོགཔ་སྦེ་2023གྱི་བར་ན་ཁོ་གི་རྩིས་ཕོགཔ་སྦེ་བལྟཝ་ད། When I calculate my earnings for 2023 and 2024, I made around 900,000 ngultrum from selling bows. Demand continues to grow, with enthusiasts in about 14 districts, including Gasa and Wangdue Phodrang, actively participating in traditional archery. རྫོང་ཁག་14འདི་ཅིག་ནང་ལས་ཕར་ག་ར་ང་བཅས་ར་གི་ར་ལུང་ལུ་གཙོ་བོ་བཏོན་པའི་ཨིན་ལགས། For now, Tenzin works in the same space where he dries his materials, but he hopes to expand and improve his operation. ང་རའི་ཁ་ཐུག་ལས་འབད་བ་ཅིན་ཏེ་ཚོང་ཁང་འདི་ཨ་ཧུ་I hope to establish a proper shop and showroom where I can display bows, arrows, and other accessories, including traditional targets. But I don't have the budget. Any financial support would mean a lot. རྒྱབ་སྐྱོར་ཅིག་གནང་ཚུགས་པ་ཅིན་གནམ་མེད་ས་མེད་ཀྱི་བཀའ་དྲིན་ཆེ། Tenzin is not alone. Several artisans in Punakha and Wangdue Phodrang also make traditional bows and arrows for a living. མ་པ་ང་གི་ལཱ་འདི་ངོ་མ་ར་ང་བཟོ་རྐྱབ་སྦེ་སྡོད་པའི་ཟེར་ཞུ་དོ་ལགས། I am mainly a carpenter, but I also make traditional arrows. Since people like my work, I sell some. I earn around 30,000 ngultrum a year from arrows, but I cannot focus on it full time because of my main job. ལོ་གཅིག་ནང་ཧ་ལམ་སྟོང་ཕྲག་30དེ་ཅིག་འདི་ཏེ་བཟོ་བཟོ་འོང་ཟེར་ཞུ་ནི་ལགས། As interest in archery continues to grow, the artisans hope that greater support and opportunities will help keep this age-old craft alive for future generations, ensuring that the sound of the bowstring remains part of Bhutan's living tradition. However, the traditional archery artisans say the lack of a permanent designated traditional archery range in Guma Gewog and near Punakha Dzong discourages enthusiasts from buying bows and arrows, ultimately affecting their business. For Changa Dorji in Punakha, this is Kinley Bidha for BBS News. Bhutanese cricket witnessed a historic moment today as Namgay Thinley became the first player from the country to score a T20 international century. His record-breaking knock laid the foundation for Bhutan's win in the second match of the Bhutan-Myanmar T20 International Bilateral Series in Gelephu. Namgay Thinley is batting at 99. If he scores century, he'll be the first Bhutanese player. And that is The crucial moment of the match belonged to 21-year-old Namgay Thinley from Trashigang, who was batting with supreme confidence and in imperious form. Sitting on 99 runs, Namgay needed just one run to become the first Bhutanese batter to score a T20 international century. A single run was enough, and with it, he completed a historic hundred for the national team. ང་རའི་ཊེ་ནིང་གི་སླབ་པ་ཅིན་འདི་ང་7 years I have been playing cricket for the last 7 years, and to have achieved this milestone, I feel very happy. And my teammates are also very happy. I would continue to work hard and play cricket. ད་རེས་འགོ་དང་པ་ཨ་སུམ་100 བཟོ་ཚུགས་མི་ལུ། Everyone is clapping here. Namgay's brilliant 100 off 46 balls, laced with 10 fours and seven sixes, powered Bhutan to a historic total. Likewise, for the first time ever, Bhutan posted a massive T20 international score of 217 runs, setting a new national benchmark. Chasing a big target, Myanmar struggled against tight Bhutanese bowling and failed to get close to the required score. Bhutan sealed a convincing 120-run victory, showing their dominance on home ground. The win marks Bhutan's second victory of the series, putting the hosts just one win away from sealing the title. The next match will be played day after tomorrow, where a victory will crown Bhutan as series champions. For Pasang Dorji in Gelephu, this is Deki Lhazom for BBS News. Our main stories once again before we wind up the bulletin. National Assembly Amendment Bill becomes dead bill after failing to secure majority vote in joint sitting. Steel Arch Bazum, blending modern engineering with age-old tradition, opens in Phuentsholing. And 21-year-old cricketer becomes Bhutan's first ever T20 international centurion. In the weather forecast, partly to mostly cloudy weather is expected over the country during the next 3 days. Gusty winds are likely over isolated places in the north and west during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedun, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MOICE, at 02326732 or 17348481, or email at lmicgd@moice.gov.bt. The Bhutan Telecom Limited invites e-bids from eligible firms for the supply of DG starting battery and fire extinguisher, staff uniform and office stationery for the year 2026. The e-bids must be submitted online on 6th of January 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Discover innovation that fits your life with Honor at Tashi Sale. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at Tashi Sale. Kuzuzangpo and warm greetings. My name is Sonam Wangdi. After a hiatus of 6 years, the National Job Fair returns. But this time it is not just to help young people find jobs, but to make them rethink careers. And to discuss more on this, I am joined by Tsering Yangki, the Officiating Chief, Labour Market Information and Career Guidance Division, Chumo Wangmo, the Chief of Entrepreneur Promotion Division, and Karma Lodey, the Chief of Employment Services Division. Let's first of all welcome to the program and thank you for taking out time. And this job fair, it's, as you mentioned, is about redefining the career mindset. And it aims to redefine career from job search to career building. So what is the biggest mindset shift that young people need to make? Thank you so much to the BBS team for having us here. On behalf of the Department of Employment and Entrepreneurship, we are really humbled and delighted to come on board on this segment to tell about the National Job Fair 2025, coming back after a hiatus of 6 years, rightly pointed out, and to also talk about the other services that we do as a department. Before I jump into answering what is the greatest mind shift change that we are opting for, for this National Job Fair, we want to share that it is a event which is very dear to the ministry and which has been done yearly since the institution of the erstwhile Ministry of Labour and Human Resources in 2003. Now, what different are we bringing after the 6 years hiatus? As you can see that this year's theme is redefining employment narrative from job search to career building, from passive participation to empowered engagement. So our National Job Fair is designed in a way that when the youth or anyone who visits the booth comes and experience the fair, they will be introduced to the job vacancies. But not just that, now that they have spoken to the industry player, they will move and know that, do I have the right skills fit for that industry? If not, they can jump to look at the training opportunity. Now, speaking through the training provider, they will learn, okay, since the industry player said this, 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 now I have the opportunity to avail training service from those training provider. After that, they can move to the career guidance booth, where they can talk about how to map this gap and the training available, and they can also talk to the entrepreneurs. So this interaction is designed to ensure that people who are coming to the National Job Fair is not just thinking about the number of vacancies or the number of employers there, but the whole of the career ecosystem and rethinking about career growth, not as seeking employment, but building their skills fit for the industry. So in line with the theme, we want to ensure that when someone visits the National Job Fair 2025, they walk away with this reset of mindset of career building la. So it is designed in such a way that the job seekers or even already those who are already employed who visit the job fair, they have a wholesome experience. And Karma sir, as we see from the recent data that 61.5% unemployed person being jobless for less than 6 months. So when we think about it, they may see the job fair as a one-shot opportunity for them to get employed. So from your division's point of view, how, over the last 6 years, how have you been helping job seekers change their mindset, as in think National Job Fairs not just as a quick placement opportunity, but beyond that la? Thank you so much la for the question la. As introduced by Tsering Yangki, that our this year job fair has been totally in a different form la. And yes, it is, many people see that job fairs as a quick transition, but this year, like, when I say quick transition, they come to the job fair, they place their resume, they get job, then it's done. But with the return of the National Job Fair, we have changed the thinking very completely la. And firstly, We see this job fair as a career exploration platform la. And we want job seeker to talk with the employers la. Not just about the open position, the vacancies they have with the employer, but also how they can grow in their pathways, in their careers, in their career ladders la. And also how culturally or skilly their values are fit with their vacancies and position la. And secondly, we see that this job fair is see the future of work la. We guide them towards the growing sectors like IT, tourism and hospitality, and green jobs and manufacturing, where most of the vacancies are open up la. And even from the evidence from around the world that the young people in the field that has a future, they stay longer and do better la. And finally, that we want to inform the job seekers here that your first job is not the end la. And it is a learning platform where we encourage employers at the fair to talk about the training. Once they join the job, what are the training opportunities? What are the career ladders? What are the skills they are going to build up la? So we want to say that young people work as a journey where they can keep growing along the way la. And so this National Job Fair is no longer a place where people can quickly get, but it is to place them wisely la. Not just quickly we want to place them, but it has to be place them wisely, say. Yes, and so to place them wisely, and also when we talk about employment opportunities, one thing that has always been there is entrepreneurship and entrepreneurial opportunities that we see. So, and so, Ma'am Chumo, it is often seen as a fallback when you don't have, when jobs are not available, then people tend to choose to become an entrepreneur. So how are you repositioning this as a first choice this time la? Yes, thank you. We have been telling that this job fair is different, and definitely having the entrepreneurship component during this job fair is making this job fair a different one, because we have entrepreneurship stall dedicated for the aspiring entrepreneurs or anyone interested to know about entrepreneurship. They can visit our stall. We also have stalls being set by the practicing entrepreneurs. So they also get to interact with them and learn about entrepreneurship. Now, through all this, we look forward to, you know, changing the mindset of the people, the youth coming there through the visibility and the exposure that they are going to get through this one-to-one interaction with the entrepreneurs and the people who are promoting entrepreneurship. And we also want to, like, not only the youth, we also want the people who are visiting there to think that, you know, to have a feeling that the culture shift should be there from being a, you know, job seeker to a job giver. So job fair is actually meant for job seeker coming there to look for a job. But the entrepreneurship component there, we will definitely encourage the visitors, the youth, the students, or whoever is coming there to rethink on the employment prospects. Why can't they be an employer, rather than being a employee? So through this job fair, it will give them a visibility of, you know, becoming a entrepreneur. Yes, so as we recollect from our conversation, so this job fair is different in the sense that it is about rethinking the entire concept of re-employment or employment opportunities and a wholesome experience, and also like the future of work, and like you mentioned, it's about visibility. Then this job fair is also about, because job fairs normally are also about bridging skills and meeting the market demand. And as we see, one of the prominent issues that we have is there's this skills demand and mismatch between the demand and the available skills. So how are you translating this data into clear career pathways that young people can realistically follow? Yes la, thank you la. I think the gap lies because we as a strategic navigator need to, like, play a bigger role. Now that there is a issue of the demand and supply, the issue is that people are not getting the right information, and our job is to make sure that this information on what is available and what is the issue reaches to the target audiences in a manner that is palatable to them, that is fit for the beneficiary or the target group that we are looking for. For example, now keeping that in mind, what we as the Labour Market Information and Career Guidance do, all of our interventions are to reinforce the role of a strategic navigator. How do we do it? We ensure that we are compiling up-to-date labour market information, which gives a snapshot on what is the real issue out there, what is the openings that are available, and how do youth prepare for the industry openings that are available. And that is done through timely and up-to-date labour market information publication. And as I mentioned earlier, it's very important to make sure that we have this information which are fit and palatable for different age groups, right? So we have the Labour Market Information Bulletin, which is a very in-depth and comprehensive document for researchers, for employers who want to take up data on the Bhutan's labour market ecosystem and accordingly prepare their HR plan. We have the quarterly labour market information research updates, which are very simple and quick to have a glance at, to, like, get a very quick information access for those who want to get this type of information. And for younger group, we have the palatable version of all this information through the Labour Market Information Guidebook. Now, it's not just enough that we put those publications out there. In order to translate this, bridging this gap, we need to make sure that we are doing innovative intervention, and we do it through forums and gamification and event. Event like the National Job Fair is such platform to, like, translate the mismatch and address the issue. Other than that, we also do a lot of interesting career events and labor market information forum to advocate employers on what are the talent pool available. And we have also gamified our efforts of career guidance to ensure that this information reach at the lowest level, at the education level itself. And one of the most important thing is collaboration. We will not be able to address this issue, and we will not be able to visualize or bring the data gap to address the data gap if we do not have a lot of ecosystem players on board. That's why we consider our partners really important in order to ensure that our intervention translate to every part of the ecosystem out there. We liaise with the different divisions and departments under the Ministry of Education and Skills Development. We also collaborate with our ROICEs, regional offices of Industry, Commerce and Employment Center, to take this intervention all around the country. Maybe I'm forgetting some of the key ecosystem players, but we just want even the private sector who came on board, even the training providers and other SOEs and government agency who came on board for the National Job Fair signifies how important it is for us to acknowledge the importance of collaboration in addressing these issues la. So this is the approach that we are taking. Firstly, giving information, then translating this information into interactive programs, events and forum, gamification, and taking it everywhere through our collaboration. And we are welcome to bringing on board many other agencies to make sure that we are jointly working towards addressing the national issues at hand. There's a lot happening there, from information to transformation to collaboration. And when we talk about mismatch, there's always also this notion, the understanding that employers often say that the youth or the job seekers that we have in the market lack experience, while the job seekers say that opportunities lack growth. So, Karma sir, from your engagement with employers, where exactly is this gap, and how does this job fair attempt to address it, la? Thank you, sir. This lack of job readiness is a very common belief that employers and young job seekers are, and they are already, they are in a very different pages. When employer says they are not ready, when other job seeker says we are ready, we have the skills. But when we do interact with those employers, what they usually share with us is they have a skill, but they are not ready to learn, apply those skills readily. Then their communication gap, and also a teamwork, lack of teamwork, and also a problem solving and initiative work they are lacking behind. And even the workplace discipline and professionalism is lacking for the young job seekers. But on the other side, what job seekers are saying is jobs with no future. There is no career ladder for them as of now. So they say there is no role with no path to forward. And also short-term contracts with a little security that also comes with when they find a job, they also need to look into a future security for them. And one thing is low wages. That's a main thing that job seekers are sharing with us. But so what really is happening is now it is not one-sided. It's not that the other side is right and other side is wrong. And it's just an expectation that are not aligned actually. And so this National Job Fair is trying to fix la, and we are doing it in a three clear ways la. Firstly, we are asking more from the employer la this time. So we encourage them to come not just with their vacancies, but they should also come with a real plan. What will you learn from, if you join with us, what you will learn from this job, and who will guide you? Who is going to guide you after joining with us? And also where this role can take you further. And we want to question to the change from, like, normally the, as of now, what normally employees can ask is, "Can you do this job today?" Now these things has to be changed, and they should ask, "How can we grow together?" to the job seekers la. And secondly, we help young people to translate their skill la. Like, they don't lack skill actually, but they have the skills that has been in the schooling part, college part, they have the skills, and even during the volunteering, they get the skills, and even like side projects they do, they get the skills, but don't know how to explain them in a way employers understand la, actually. And we help to bridge that language gap, so their real strengths shine through la. And these things can be done that through the counseling, career counseling. We have a career counseling booth in our job fair that if job seekers are not able to choose which jobs they want to choose, they can get our counseling services at the right, in the stall. And thirdly, the support that doesn't stop when you get the job la. After getting job, our support stops. It's not like that la. They can connect with HIRE's training and skilling building opportunities like entrepreneurship, as we have explained earlier la. And also, because that being job ready isn't a one-time thing la. It's something you keep building with the right support la. That's where our department will keep on supporting our job seekers. Even if they are into the job, we will be keep supporting. So this job fair is where the ministry is promising that all the supports required are actually there in one place. And this also, because we have been discussing about entrepreneurship, the opportunities that you have at the job fair, and opportunity-driven entrepreneurship, it depends on identifying real market needs. And how does this National Job Fair ensure that they are being guided into genuine opportunities where there are no duplication of entrepreneurial opportunities, and that their choices are not actually saturated? Like I mentioned earlier, job fair is more, during the job fair is more to do with the change of mindset and the, you know, shift through the visibility. But bridging the skills and the market demand during the fair may not be possible. It's just a 2 days program, but after the job fair, if anybody is interested to avail our programs or think that they want to be an entrepreneur, they're interested, they have been, like, they have been trying to find a way out to explore this entrepreneur way. If they have that kind of thinking, then they can definitely come back to us. We do have training opportunities. We do provide platforms like events platforms like hackathon, boot camps and all, where they can come and validate their ideas. It will be like entrepreneur. What is entrepreneurship? It is trying to find a solution to a problem in the community or a society, but also trying to see whether this solution that they have thought of or they're trying to work on have a market. So how do they validate all those? It is actually a process which they have to go through, building their entrepreneur skills through trainings and validating their ideas through events. And it is not only our department, we are supported by the entrepreneur ecosystem players, with whom the department and the ministry very closely work with. So we have all these ecosystem players who are trying to build these skills within the entrepreneurs. So there are ample of opportunities. It's just that they will have to find a way out to avail these opportunities. And we have been also trying to take these events away from the capital or the western region, so that the people in the rural place also gets an opportunity to avail this kind of platforms. And it is not only for the aspiring entrepreneurs or people who are ready to jump into the entrepreneur path, but also we also have programs like trainings, events for the school going children, where future entrepreneurs are built. So we do have series of programs where this winter we are going to have some programs for the schools across different dzongkhags. So this is all like the kind of initiatives that the department is making in order to build our future entrepreneurs. So when I said ecosystem players, we also have business incubation centers in RUB colleges. Now we are also going to venture into TVET institutes. So all these will help us or promote this entrepreneurship culture where the skills and the market, you know, of entrepreneurship will be, we will be able to match or we will be able to make a progress towards this entrepreneurship promotion. So we understand that it's going to be an empowered engagement and clear career pathways for everyone attending the job fair. So just as a closing remark, what is one message that you'd like our viewers or those wishing to attend the job fair to understand, or your takeaway? Lesla, we want to let everyone know that There are more than 2,500 vacancies from around 200 employers. There are training providers, there are the government agencies, there are the CSOs, everyone is out there. Remember the design of the fair. It's a fair where you will get to experience to speak with the real industry player, the real labor market ecosystem players. So we want job seekers or anyone who attend the fair to make the most of it. The time is unlimited. You can speak to the booths, you can go around, there are refreshments. So please take your time to think through. And when you walk away from the fair, we want you all to know that you need to walk away with a clear pathway. And remember that job search or, it's not just job search, it's career building. And we also want to let them know that we are here. We as a Department of Employment and Entrepreneurship and Department of Employment and Entrepreneurship, our support does not end with the National Job Fair. We are there for you to make sure that you have a seamless labor market transition. If you want to critique our program, if you want to make us improve, let us know. We are all ears. So with the National Job Fair 2025, we are extending our hand to you all. So meet us halfway and make sure that you go away with learning. So that would be the message that I would want to give to all the people who will come to the National Job Fair and who will, even if they are not able to make it to the fair, and maybe taking the opportunity to share that the fair is happening on 25th and 26th December at the Startup Pavilion, Changzamtog. So we are reaching out our hands, so please meet us halfway to everyone and make sure that you go away with learnings. Yes, thank you very much. So as we understand from today's conversation that careers are no longer built in a day or at a single job fair. They're shaped by informed choices, relevant skills, and the courage to explore new pathways. So as the National Job Fair unfolds, the real question is how we carry this mindset forward long after the stalls are packed away. On that note, this is Sonam Wangdi saying goodbye and thank you for joining us. བཀའ་དྲིན་ཆེ་ལགས། The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kaja Throm Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The management of Karma Feeds informs all its valued customers that in compliance with the government mandated tax, a 5% goods and services tax will be charged to all Karma Feed products effective from 1st January 2026, thereby increasing the prices by 5%. For any clarifications or further information, please call 77447700 or 77378846. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MOICE, at 02326732 or 17348481, or email at lmicgd@moice.gov.bt. The Bhutan Telecom Limited invites e-bids from eligible firms for the supply of DG starting battery and fire extinguisher, staff uniform and office stationery for the year 2026. The e-bids must be submitted online on 6th of January 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Discover innovation that fits your life with Honor at TashiCell. Meet the foldable Honor Magic V5, designed for those who want power and style in one smart device. Now, shift your focus to the Honor X9D. Built extra tough for everyday life with outstanding durability that can handle drops, knocks, and real-world use, all at a price that's easy on your budget. Strong, reliable, and made to last. The Honor X9D proves performance doesn't have to be expensive. Plus, enjoy exclusive offers, a free speaker, and 7 GB data every month for 12 months. The Honor X7 Tab and X9A Tab are also available at all TashiCell customer care centers. Upgrade to smarter performance today, only at TashiCell. ཡེ་ཤེས་ཐུགས་རྗེས་སྤྲུལ་པ་མང་པོ་སྤྲུལ། ཕྱག་མཚན་སྣ་ཚོགས་སྤྲུལ་ཏེ་མ་ཚད་ཡེ་ཤེས་མཁའ་འགྲོའི་སྤྱོད་ཡུལ་ཀུན་ཏུ་ཡེ་ཤེས་འཁོར་ལོ་ཀུན་ཏུ་རབ་ཏུ་ཟག་མེད་ས་བརྒྱད་ཤེས་བྱ་འབར་བའི་དབང་ཕྱུག་འཇོམས་བྱེད་མི་འཁྲུགས་རྣམ་པ་རྡོ་རྗེ་གཅོད་དང་དེ་རིང་ཞེས་པ་དང་དྲང་དོན་ས་བརྒྱད་ཆེན་པོ་དངོས་གྲུབ་དང་རྡོ་རྗེ་དབྱངས་སྒྲོན་ཆེན་པོ་ཆོས་དབྱིངས་མཁའ་ལ་ཤར། སུམ་ཅུ་སྟོན་པ་སྣ་ཚོགས་སྤྲུལ་ཏེ་མཛད་རྟག་ཏུ་སྟོན་ཏེ་ཐུགས་རྗེ་ཤུགས་ལས་བྱུང་། དྲང་པོའི་དབྱངས་སྒྲོན་ཆེན་པོ་དངོས་གྲུབ་དང་མི་ལ་འགྲུབ་པ་སྐྱེད་པའི་ཆོས་ཉིད་ཅན། འགག་པ་མེད་པའི་ཆོས་འབྱུང་བ་ཀུན་འགྲོ་རབ་ཏུ་སྟོན་པ་སྟེ། སེམས་ཅན་རྣམས་ལ་དངོས་གྲུབ་བྱིན་དང་ངེས་པ་ཡེ་ཤེས་ཆོས་དབྱིངས་ཀྱི་ཚོགས་དང་ཉེ་ཆར་ལས་དང་ཡེ་ཤེས་ཉིད་ལྡན་དོན་ལ་སྤྱོད་ལས་ཉིད་ཀྱི་འགྲོ་བ་དེ་ཚོགས་པ་གོ་བ་ཡི་བའི་དངོས་གྲུབ་རྡོ་རྗེ་མཁའ་འགྲོ་ཡི་གེ་པ་དང་བཅས་པ་དང་། ཕྱག་གཉིས་སྤྲུལ་པ་སྣ་ཚོགས་འགྲོ་དོན་མཛད། རྡོ་རྗེ་མཁའ་འགྲོ་དངོས་གྲུབ་རྡོ་རྗེ་ཟག་པ་མེད་པའི་རྡོ་རྗེ་བརྟན་པ་དངོས་གྲུབ་རྡོ་རྗེ་ལས་ཀྱི་མ་མོ་ཅན་གྱི་དབང་ཕྱུག་པ་ཉིད་དངོས་གྲུབ་མི་མཉམ་པ་ནི་ལ་རྡོ་རྗེ་ཆེན་པོ་དང་། བླ་མེད་བྱང་ཆུབ་ལག་པར་དང་བཅས་པ་དང་བཅས་ལས་ཀྱི་འབྲས་བུ་དེ་ནས་བཅོམ་ལྡན་འདས་ལ་འཁོར་ལོ་བཅུ་ནས་གསུངས་པ་མཁྱེན་བརྩེ་ཡེ་ཤེས་གཉིས་པའི་ལྷ་དེའི་འཁོར་དུ་གཏོགས་པའི་མཁའ་འགྲོ་མ་རྩེ་གཅིག་ཡིན་ཅིང་ཡེ་ཤེས་ལྷ་དང་འབྲེལ་མེད་ཅིང་མི་འདུན་ན་བྱང་བར་བྱེད་པའི་རྒྱུ་ན་ཐུབ་པ་ཅིག་དབྱངས་ནི་ཉི་ཟླ་དབྱངས་ཉི་ཟླ་བེར་ཅན་སྒྲ་མི་སྙན་དར་མ་ལ་ཀུན་དང་དུ་མ་ཀུན་ཚོམ་པ་ཡང་འབར་བའི་འཇམ་ཞིང་ངུ་རོ་དང་ཡང་དུ་འབར་ཏེ་རབ་ཏུ་དང་ཀུན་ཏུ་སྨྲ་བའི་འཇམ་ཞིང་སིལ་སྙན་དུ་སྡུག་བསྔལ་ཚུལ་མེད་ཚུལ་རྫོགས་ཀྱི་ཡེ་ཤེས་ལྷ་ཡི་ཐུགས་ཀྱི་སར་ངེས་འགྲོ་བཀའ་དང་ལྡན་པར་མི་བྱ་ངན་གྱི་དུག་དང་དབང་གི་དེ་སྐད་སོགས་བཅོམ་ལྡན་སྐུ་གསུང་ཐུགས་ཀྱི་མ་ནར་བྱོན་ཅིག་བཀའ་དང་བཅོམ་ལྡན་འདས་ཧེ་རུ་ཀ་རིམ་པ་དང་བཅོམ་ལྡན་འདས་ཀྱི་བཀའ་ཡི་དམ་པ་སེམས་དཔའ་དང་། གསུང་རྡོ་རྗེ་ཆོས་པ་དང་བ་དང་དབྱིངས་དང་ཡེ་ཤེས་རྡོ་རྗེ་ལ་ཉག་གི་མཚོ་དང་ནི་དོན་དུ་དོན་དུ་གི་རིམ་པ་དང་རྡོ་རྗེ་མ་ཀུན་ཏུ་འགྲོ་བ་ཀུན་ཏུ་བཟང་པོ་ཀུན་རྒྱན་གྱི་འཁོར་ལོ་དང་གསུང་མི་ཟད་རྒྱན་གྱི་འཁོར་ལོ་དང་ཐུགས་མི་ཟད་རྒྱན་གྱི་འཁོར་ལོ་དང་སྐུ་གསུང་ཐུགས་བདེ་བ་ཆེན་པོ་ཡེ་ཤེས་རྡོ་རྗེ་གི་འཁོར་ལོ་ཉིད་བྱང་ཆུབ་སེམས་ཀྱི་དོན་དུ་བྱང་ཆུབ་སེམས་དཔའ། ཀྱི་ལ་སྐུ་གསུང་ཐུགས་ཀྱི་གསང་བ་དོན་གསང་བ་ཆོས་ཀྱི་སྙིང་པོ་དོན་ཆེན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 ་པོ་རྣམ་པར་རྫོགས་པའི་ཆོས་ཀྱི་སྙིང་པོ་ཆོས་ཀྱི་སྐུ་ཆོས་ཀྱི་སྐུ་དང་བདེ་བ་ཆེན་པོ། འགྲོ་བ་ཅན་དང་ཡིད་བཞིན་པའི་འགྲོ་བ་ལས་རྣམ་རྫོགས་པ་སེམས་ཅན་དབང་དང་ཡེ་ཤེས་ཡིན་ནོ། སྐུ་མེད་ཐུགས་ལ་སྐུ་གསུང་ཐུགས་གསུང་གི་སྒྲ་ཡེ་ཤེས་སྐུ་གསུང་ཐུགས་ལས་སྒྲིབ་པ་བཀའ་དང་སྐུ་གསུང་ཐུགས་ཀྱི་སྐུ་དང་དེ་རྣམས་དག་ས་བྱེད་པའི་སྒྲ་ཆོས་དེ་བཞིན་གཤེགས་པའི་མན་ངག་སངས་རྒྱས་དང་ཀླུ་ནི་འགྲོ་བ་ལ་མཛད་པ་ཡེ་ཤེས་གོ་བ་གོ་མའི་ཚོགས་ལ་དེ་ནི་བཅོམ་ལྡན་འདས་ཀྱིས་འཁོར་རྣམས་རྗེས་སུ་ཡི་རང་འདི་སུ་ནི་བྱིན་གྱིས་བརླབས་པ་དང་བ་དང་བ་དང་བ་དང་མུ་གེ་དང་བ་དང་བ་དང་རྡོ་རྗེ་ཆོས་དང་སྐྱེས་བུ་དེ་ལ་སེམས་ཀྱི་ཏིང་འཛིན་ཐུགས་རྗེ་བདེ་བ་མེད་པ་དང་སེམས་ཀྱི་འཁོར་ལོ་བ་དང་བ་དང་བ་དང་དང་དོན་གྱི་མ་དང་སྙིང་རྗེ་ཤུགས་ཀྱིས་ཇི་ལྟར་དབང་དང་བྱེད་པ་དེ་མ་དང་བ་དང་བ་དང་། གོམས་དང་སྒྲུབ་དང་ཡོད་ཚད་སེམས་དང་སྦྱོར་གྱི་དབང་དུ་བྱེད་པ་དེ་རིམ་པ་དེ་མ་དེ་ཀུན་དང་ཡིད་དང་རྟོག་པའི་བསྐུལ་མ་བྱེད་པ་ཐུགས་རྗེ་ཅན་དང་ཞུ་བ་དབང་དང་རབ་ཀྱི་དོན་དང་ཀུན་དང་ཟད་དང་བ་དང་བ་དང་། བི་དང་བླ་མ་བྱེད་པ་བི་དང་ལམ་པ་ཉམས་པའི་སྐྱེ་བོ་དཔོན་ཉམས་བུ་དང་འགལ་བ་དེ་བཞིན་བུད་ཉམས་དུག་དང་འགལ་བའི་སྐྱོན་དབང་གིས་མཁའ་འགྲོའི་བཀའ་ཇི་སྙེད་སུ་གྱུར་པ་ཐུགས་རྗེ་ཆེ་སྒྲུབ་ལ་དུས་སུ་སྙིང་རྗེ་ཆུང་མ་ཡིན་སེམས་ཀྱི་གནས་མ་རྟོགས་པ་ཐུགས་རྗེ་ཆེ། སྙིགས་མ་གནས་མ་རྟོགས་པའི་སྐྱོན་གྱིས་སྒྲིབ་པར་བྱེད་པ་དང་སྐྱོ་བའི་དུས་སུ་སྙིང་རྗེ་མ་ཚོར་ལ་གཟིགས་མ་ཐུབ་དང་འགལ་བའི་སྐྱོན་ངན་སེམས་མ་བྱེད་པ་དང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 ་། ཞེས་པ་བ་དན་ཞུ་བ་དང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 ་། བཅོམ་ལྡན་འདས་ཀྱིས་གསུངས་པ་ལ་མངོན་པར་བསྟོད་དང་བམ་པོ་བཞི་ཞུས་ཀྱང་སོ་གསང་བ་སྙིང་པོ་གསུངས་པ་ཆོས་ཀྱི་རྒྱ་གར་གྱི་ལོ་ཙཱ་བ་མཁས་པར་བལ་པོ་ཤྲཱི་རི་ཀ་དེ་རྣམས་ཀྱི་སར་བཅས་བཅོམ་ལྡན་སོག་པོ་སྙིང་པོ་དང་ཨ་ན་བཀྲ་ཤིས་དང་བར་མ་ས་བཀྲ་ཤིས་རྒྱ་མཚོ་ཡོན་དང་དགེ་འདུན་མང་བའི་བྱམས་སྤྲིན་ལྷ་ཁང་ཚུགས་ཀྱི་ཡ་གི་དབུ་རྩེར་ཤིན་ཏུ་བསམ་གཏན་གྱི་ས་བར་འགྱུར་རོ། ཨོཾ་བཛྲ་སཏྭ་ས་མ་ཡ་མ་ན་བ་ལ་ཡ་མ་ན་ད་ཡ་ད་ན་བ་ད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 ་མ་བ་བ་ས་ད་ཀེ་ཨ་མ་བ་བ་ས་བ་ཧ་ཡ། ཨ་ན་ར་ཏ་མ་བ་བ་སརྦ་སིདྡྷི་མ་པྲ་ཡ་ཛ་སྭཱ་ཧཱ། ཀརྨ་ས་ཙ་མེ་ཙེ་ཏ་ཤྲཱི་ཡང་གུ་རུ་ཧཱུྃ་ཧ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 ོ་བྷ་ག་ཝཱན་སྭཱ་ཧཱ། བཛྲ་མ་མེ་མེ། རྒྱང་བསྒྲགས་ཁང་ནང་ལས་ཉིནམ་ཆུ་ཚོད་1་གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་ཙ་ལས་འགོ་བཙུགས་མི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་ལས་རིམ་ཐེངས་བཞི་པའི་ནང་ལུ་མི་སྟོང་ཕྲག་10་ལྷགཔ་ཅིག་གིས་ཞབས་ཏོག་ཚུ་ཞུ་བའི་བསྒང་འདུག། རྒྱལ་ཡོངས་ཚོགས་སྡེ་གིས་ཁ་ཙ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་སྒྱུར་དགོངས་ཡངས་ཀྱི་འགན་འཛིན་འདི་ཆ་འཇོག་གནང་ཡོདཔ་ཨིན། ཁ་ཙ་དགེ་ལེགས་ཕུག་ལུ་རྩེད་འགྲན་འབད་མི་སྤྱི་ལོ་2025་ལོའི་འབྲུག་དང་མེན་མར་གྱི་ཕོ་སྐྱེས་ཀྱི་T20་བཱའི་ལེ་ཊ་རལ་སི་རིསི་གི་འགྲན་བསྡུར་དང་པའི་ནང་ལུ་འབྲུག་པའི་སྡེ་ཚན་གྱིས་ཝི་ཀེཊ་བརྒྱད་ཐོབ་སྟེ་སྦེ་རྒྱལ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཁ་ཙ་ལས་འགོ་བཙུགས་མི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་ལས་རིམ་ཐེངས་བཞི་པའི་ནང་ལུ་མི་སྟོང་ཕྲག་10་ལྷགཔ་ཅིག་གིས་ཞབས་ཏོག་ཚུ་ཞུ་བའི་བསྒང་འདུག། ཏེ་ཁས་བླངས་པ་ཚུ་གིས་རི་ཏི་དང་འཇིགས་མེད་གླིང་གི་བར་ན་ལུ་ཀི་ལོ་མི་ཊར་25་དེ་ཅིག་འབད་མི་ལོ་ཊས་བཱོན་ཊེལ་གྱི་རྒྱུན་འགྲུལ་སྨོན་ལམ་བདའ་སྟེ་ལཱ་ཚུ་འབད་བའི་བསྒང་འདུག། ཏེ་སྨོན་ལམ་འདི་བདའ་སྟེ་གུ་རུ་པདྨ་སམ་བྷ་ཝ་མཆོག་རྒྱ་གར་ལས་འབྲུག་གི་ལྷོ་ཕྱོགས་བརྒྱུད་དེ་བུམ་ཐང་ཚུན་ཚོད་ལུ་བྱོན་པའི་སྐབས་ཀྱི་ལོ་རྒྱུས་དང་གུ་རུ་རིན་པོ་ཆེ་དང་འབྲེལ་བའི་གི་གནས་རྩ་ཅན་ཚུ་ཚུདཔ་ཨིན་མས། ཏེ་ད་རུང་ཁས་བླངས་པ་ཚུ་གིས་མཁན་པ་སྒང་དང་ར་ཡི་གྲང་ར་གི་བར་ན་ལུ་ཀི་ལོ་མི་ཊར་11་འབད་མི་དྲན་ཤེས་ཀྱི་རྒྱུན་འགྲུལ་སྨོན་ལམ་གསལ་ནི་དང་ ཉམས་གསོ་འབད་ནི་གི་ལཱ་ཚུ་འབད་བའི་བསྒང་འདུག། ཏེ་མི་ལམ་འདི་གི་རང་བཞིན་གནས་སྟངས་དང་འདི་གིས་ཏེ་དེ་ལས་ཕན་བདེ་ཚུ་མཉམ་སྡེབ་འབད་དོ་ཡོདཔ་ལས་ཏེ་རྒྱུན་འགྲུལ་གྱི་ཉམས་མྱོང་འདི་ཉེན་སྲུང་དང་ལྡན་པའི་ཁར་ལུ་གནས་སྟངས་ཡར་ལས་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ད་རུང་ས་ནུ་ཨའི་པོ་ལི་དང་པའི་ཐ་ཆུ་གི་གཞུང་ལམ་དང་ཏེ་འབྲུག་གི་གླིང་ག་དེ་ལས་མའོ་གཙང་ཆུ་གི་མཐའམ་བདའ་སྟེ་དང་དེ་ལས་རྒྱལ་སྤྱི་གི་ས་མཚམས་ཁ་ཐུག་ལུ་ཆུ་རྩ་འདམ་རྫབ་ཀྱི་གླིང་ག་དེ་བཟུམ་སྦེ་ཏེ་འཇིགས་མེད་གླིང་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྔོ་ཤིང་གསོ་སྐྱོང་ཁག་ཚུ་རྩིས་ཏེ་སྦེ་ས་གནས་ཁག་ཚུ་ནང་ལུ་ལཱ་ཚུ་འབད་བའི་བསྒང་འདུག། ཏེ་ཞབས་ཏོག་ལས་རིམ་ཐེངས་བཞི་པའི་ནང་ལུ་བཅའ་མར་གཏོགས་མི་ཚུ་ཡང་ས་གནས་ཁག་ལས་སློབ་ཕྲུག་དང་ཞི་གཡོགཔ་ཏེ་དེ་ལས་འཛིན་སྐྱོང་གི་ལས་འཛིན་གྱི་ལས་བྱེདཔ་དང་དྲག་ཁག་གསུམ་གྱི་དམག་སྡེ་དགེ་སློང་དང་ཨ་ནེམ་ལཱ་གཡོག་ནང་ལས་དགོངསམ་ཞུ་མི་དང་ཏེ་གཡུས་ཚན་ཁག་གི་མི་སེར་དང་དགེ་ལེགས་ཕུག་གི་མི་སེར་ཚུ་ཡོདཔ་ཨིན་མས། ཏེ་ད་རེས་ཀྱི་ཞབས་ཏོག་ལས་རིམ་ནང་ལུ་སྡེ་ཚན་འཛིན་སྐྱོང་འཐབ་ནི་དང་བཞེས་སྒོ་སྐྱེལ་འདྲེན་གྱི་འགན་ཁུར་ཚུ་སྤེལ་ཚུགསཔ་ཚུ་གིས་འབག་དོ་ཡོདཔ་ད་ཏེ་ཧེ་མ་འབད་བ་ཅིན་ས་གནས་ཀྱི་དབང་འཛིན་དང་གཞན་མི་སྡེ་ཚན་ཚུ་གིས་འབག་ཡོདཔ་ཨིན་མས། ཏེ་ཞབས་ཏོག་ལས་རིམ་ཐེངས་བཞི་པ་འདི་གཟའ་སྤེནམ་གི་ཚེ་མཇུག་བསྡུ་ནིའི་ལས་རིམ་འདུག། ཁ་ཙ་རྒྱལ་ཡོངས་ཚོགས་སྡེ་གིས་གནམ་གཤིས་བཟོད་བསྲན་ཅན་གྱི་ཆུ་ཡི་ཁ་འཛིན་སྐྱོང་གི་བསྐྱར་ཞིབ་སྙན་ཞུ་འདི་ཆ་འཇོག་གནང་ཡོདཔ་ཨིན། ཏེ་སྙན་ཞུ་འདི་དང་གཅིག་ཁར་ལུ་གཞན་མི་གྲོས་འདེབས་གྲུབ་སྟེ་ཡང་འབྲེལ་ཡོད་ལས་སྡེ་ཚུ་ལུ་འཛིན་སྐྱོང་དང་རྐ་ཉམས་སྲུང་འབད་ནི་ཏེ་གནས་སྡུད་ལམ་ལུགས་ཡར་དྲག་བཏང་ནི་དང་གཞི་རྟེན་མཁོ་ཆས་གོང་འཕེལ་གྱི་དོན་ལུ་མ་རྩ་གཞི་བཙུགས་འབད་ནི་གི་དོན་ལུ་བཏང་ནི་སྦེ་འདུག། ཏེ་བསྐྱར་ཞིབ་སྙན་ཞུ་འདི་ཡང་འཐུས་མི་23་ཆ་མཉམ་གྱིས་ར་ཏེ་རྒྱབ་སྐྱོར་གནང་སྟེ་ཆ་འཇོག་གནང་ནུག། དེ་བཟུམ་སྦེ་ཏེ་ཚོགས་སྡེ་གིས་སྤྱི་ལོ་2024དང་2025་ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་གི་བསྐྱར་ཞིབ་སྙན་ཞུ་འདི་ཡང་ཆ་འཇོག་གནང་ཡོདཔ་ཨིན། དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་གིས་ཁ་ཙ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་སྒྱུར་དགོངས་ཡངས་ཀྱི་འགན་འཛིན་འདི་ཡང་ཆ་འཇོག་གནང་ཡོདཔ་ཨིན། ཏེ་འགན་འཛིན་འདི་གིས་ཅ་དམ་གྱི་ཁྲལ་མ་ཕོགཔ་སྦེ་བཟོ་བའི་ཁར་འབྲུག་པའི་ཐོན་སྐྱེད་ཚུ་ཐའི་ལེནཌ་དང་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལུ་ཁྲལ་མ་ཕོགཔ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་མས། དེ་བཟུམ་སྦེ་ཏེ་ཐའི་ལེནཌ་ལས་ནང་འདྲེན་འབད་མི་ཅ་ཆས་མང་ཤོས་ཅིག་ར་ཅ་དམ་གྱི་ཁྲལ་དགོངས་ཡངས་དང་ཏེ་ཡང་ཅིན་ད་རེས་ཡོད་པའི་ཁྲལ་བརྒྱ་ཆ་10་འདི་ཡང་མར་ཕབ་འགྱོ་ནི་ཨིན་པས། ད་རུང་འགན་འཛིན་འདི་གིས་ཚོང་འབྲེལ་གྱི་བྱ་རིམ་ཚུ་ཡར་ལས་བཏང་ཚུགས་པའི་ཁར་ལཱ་གཡོག་གི་གོ་སྐབས་ཚུ་ཡང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་རིང་ལུ་ཚོགས་མི་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་རྒྱལ་སྤྱིའི་གྲོས་འཛོམས་ནང་ལུ་སློབ་དཔོན་དང་ཤེས་ཡོན་མཁས་མཆོག་ཚུ་གིས་ལག་ལེན་དངོས་བསྟར་གྱི་སློབ་སྟོན་མཁོ་ཆས་དང་ཐོན་ཁུངས་ཚུ་ལས་བརྟེན་ཏེ་སྦེ་སློབ་ཕྲུག་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་ཡོད་ཟེར་ཨིན་མས། དེ་མ་ཚད་ཤེས་ཡོན་སྦྱང་མི་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་ནི་གི་དོན་ལས་སློབ་སྟོན་མཁོ་ཆས་ཚུ་གིས་ལྷན་ཐབས་འབདཝ་ཨིན་མས། ཏེ་རྒྱ་གར་ལུ་ཡོད་པའི་གསར་གཏོད་སློབ་སྦྱོང་ལྟེ་བ་གིས་བཟོ་མི་སློབ་སྟོན་མཁོ་ཆས་ཚུ་གིས་འཛམ་གླིང་གཅིག་གྱུར་གྱི་དུས་དང་བསྟུན་ཏེ་སློབ་ཕྲུག་ཚུ་ལུ་སློབ་སྟོན་འབད་ཐངས་ཀྱི་འགྱུར་བ་ཚུ་ཧ་གོ་ཚུགས་དོ་ཡོདཔ་ཨིན་མས། ད་རུང་གྲོས་འཛོམས་འདི་ནང་ལུ་གསལ་བཤད་འབད་མི་ཚུ་གིས་འབད་བ་ཅིན་སློབ་དཔོན་ཚུ་གིས་སློབ་སྟོན་གྱི་དོན་ལས་སློབ་དེབ་ཚུ་ལུ་རྐྱངམ་ཅིག་རེ་སྡོད་ནི་མེན་པར་གཞན་མི་ཐབས་ལམ་ཚུ་ཡང་སྟོན་དགོཔ་ཁག་ཆེ་ཟེར་ཨིན་མས། མ་གཞི་སློབ་གྲྭ་ཚུ་ནང་ལུ་ཏེ་འཕྲུལ་རིག་ལག་ལེན་འཐབ་ནི་འདི་ཡར་སེང་འགྱོ་སྟེ་ཡོད་རུང་རྩེད་ཆས་ཚུ་ལག་ལེན་འཐབ་སྟེ་སློབ་སྟོན་འབད་ནི་གི་སྲོལ་འདི་ཡོངས་གྲགས་དེ་ཅིག་ར་མིན་འདུག་ཟེར་ཨིན་མས། ཏེ་གྲོས་འཛོམས་འདི་ནང་ལུ་མཐོ་རིམ་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ནང་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་སློབ་ཚོགས་དེ་ལས་ཞིབ་འཚོལ་པ་དང་ཤེས་ཡོན་མཁས་མཆོག་ཚུ་རྩིས་ཏེ་སྦེ་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ནང་ལས་ཏེ་ངོ་ཚབ་ཚུ་ཡང་འཛོམས་ནུག། ཏེ་མཁས་མཆོག་ཚུ་དང་འཁྲིལཝ་ད་ལུ་ཤེས་རིག་གི་འགྱུར་བ་དང་བསྟུན་ཏེ་སློབ་དེབ་ཚུ་ལག་ལེན་དངོས་བསྟར་གྱི་སློབ་སྟོན་མཁོ་ཆས་ཚུ་དང་མཉམ་སྡེབ་འབད་མི་དེ་གིས་ཤེས་ཡོན་སྤེལ་ནི་ལུ་ཕན་ཐོགས་འོང་ཟེར་ཨིན་མས། མོང་སྒར་དགོན་སྡེ་རྒེད་འོག་དག་ས་སྤྱི་འོག་ནང་ལུ་མཁར་ཕུ་ཟེར་མི་ས་གནས་ཀྱི་དུས་སྟོན་འདི་འགོ་འདྲེན་འཐབ་ནི་དང་ཡུན་བརྟན་སྦེ་བཞག་ཚུགས་པར་ལཱ་ཁག་འོང་ནི་མས་ཟེར་ཨིན་མས། དེ་ཡང་ཁྱིམ་གུང་སྟོང་ལུས་མི་དང་མི་ཚུ་ལོ་ན་རྒས་མི་ཏེ་དེ་ལས་ན་གཞོན་ཚུ་གིས་སྤྲོ་བ་བསྐྱེད་མ་བཏུབ་མི་ལུ་བརྟེན་ཏེ་ཨིན་མས། ཏེ་དུས་ཅི་རྒེད་འོག་བདག་སྐྱོང་གིས་དུས་སྟོན་འདི་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་མི་སྡེ་གི་ཁ་ཐུག་ལས་མཉམ་འབྲེལ་དང་རྒྱབ་སྐྱོར་ཚུ་འབད་དགོ་པའི་གསལ་བསྒྲགས་འབད་ནུག། དེ་གི་སྐོར་ལས་ཕུརབ་རྡོ་རྗེ་གིས་སྙན་ཞུ་འབད་མི་ནང་། མཁར་ཕུ་ཟེར་མི་དུས་སྟོན་འདི་མོང་སྒར་གྱི་ས་གནས་མང་ཤོས་ཅིག་ནང་བརྩི་སྲུང་འབད་དོ་ཡོདཔ་ད་ཉིནམ་གསུམ་གྱི་དུས་སྟོན་འདི་ལོ་ཕྱུགས་རྟག་ཏུ་ལེགས་ནི་དང་ཆར་ཆུ་དུས་སུ་བབ་ནི་གི་དོན་ལས་ས་གནས་ཀྱི་གནས་བདག་ཚུ་ལུ་གསོལཝ་བཏབ་པའི་དུས་ཚོད་ཅིག་ཨིན་མས། ཏེ་དག་ས་ལུ་ཕོ་སྐྱེས་དང་ཨམ་སྲུ་ཚུ་གིས་རང་ལུགས་ཀྱི་གོ་ལ་དང་རྒྱན་ཆ་ཚུ་མ་བཏུབ་བཏུབ་སྦེ་བཏགས་ཏེ་དུས་སྟོན་འགོ་འདྲེན་འཐབ་མི་གི་ཁྱིམ་ནང་ལས་མར་དང་དར་ཚིལ་དེ་ལས་ཨོམ་ཚུ་འབག་སྟེ་གསོལ་ཁ་ཕུལ་ཡི་ར་གྱལ་བཅའ་སྟེ་ལྷ་ཁང་ནང་ལུ་འགྱོཝ་ཨིན་མས། ཨིན་རུང་ད་རེས་ལམ་སྲོལ་འདི་ཉམས་ནི་གི་ཉེན་ཁ་འདུག་ཟེར་ཨིནམ་ད་དེ་ཡང་གསོལ་ཁ་ཕུལ་མི་སྐྱེས་ལོ་68་ལང་མི་བཀྲ་ཤིས་བསྟན་འཛིན་གྱིས་སླབ་མི་ནང་ད་རེས་ནངས་པའི་ན་གཞོན་ཚུ་གིས་ལམ་སྲོལ་འདི་ལྷབ་ནི་དང་གྲལ་ཁར་གཏོགས་ནི་ལུ་ དང་འདོད་བསྐྱེད་མི་བཏུབ་པས་ཟེར་བཤད་ཅི། ལམ་སྲོལ་འདི་ཉམས་སྲུང་འབད་དེ་དར་ཁྱབ་གཏང་ནིའི་དོན་ལུ་མི་སྡེ་དང་གཅིག་ཁར་མཉམ་འབྲེལ་འབད་ནི་གི་ཐབས་ལམ་ཚུ་བལྟ་དོ་ཡོདཔ་སྦེ་བཤད་ཅི། གཡུས་ཁའི་མི་ཚུ་གིས་ཡང་སྟབས་མ་བདེཝ་ཚུ་ཡོད་དེ་འབད་རུང་ལམ་སྲོལ་འདི་ཉམས་མ་བཅུག་པར་བཞག་དགོཔ་ཁག་ཆེ་ཟེར་ཨིན་མས། ཏེ་ད་རེས་དུས་སྟོན་འདི་ས་གནས་ཀྱི་མི་རྒས་ཤོས་དག་པ་ཅིག་གིས་ཉམས་སྲུང་འབད་དེ་ར་ཡོད་རུང་ཤུལ་ལས་ལམ་སྲོལ་འདི་ད་རེས་བཟུམ་སྦེ་ར་བརྩི་སྲུང་འབད་ནི་གི་དོན་ལུ་ད་ལྟོ་ལས་ར་ཐབས་ལམ་ཚུ་སྟོན་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་47་གྲོང་གསེབ་དཔོན་སློབ་སེམས་ཤུགས་ལས་རིམ་ཤོ་ཐེངས་གསུམ་པའི་ཆ་ཤས་ཅིག་སྦེ་ཏེ་ཁ་ཙ་བེང་ཀོག་ལུ་སོང་ཡོདཔ་ཨིན་མས། ལས་རིམ་དེ་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྟོན་ཚུགས་མི་ཕམ་ཉམ་ཆུང་གི་ཨ་ལུ་ཚུ་ཕྱི་རྒྱལ་གྱི་ཤེས་ཡོན་ཉམས་མྱོང་བརྒྱུད་དེ་སེམས་ཤུགས་བྱིན་ནི་གི་ལས་རིམ་ཅིག་ཨིན་མས། ཏེ་ཁོང་སློབ་རིམ་བརྒྱད་པའི་སློབ་ཕྲུག་མང་ཤོས་ཅིག་ལུ་ར་ཁོང་རའི་རྫོང་ཁག་ནང་ལས་གཞན་མི་ས་གོ་ནང་འགྱོ་ནི་དང་གནམ་གྲུ་ནང་འཕུར་ནི་ཏེ་དེ་ལས་ཕྱི་རྒྱལ་ཁབ་ཚུ་ནང་ལུ་འགྱོ་ནི་འདི་ད་རེས་འགོ་དང་པ་ཨིན་མས། ད་རུང་འབྲུག་མཁའ་འགྲུལ་ལས་འཛིན་གྱི་དུས་ཅི་གི་སྡེ་ཚན་ནང་ལུ་དབང་པོ་སྐྱོན་ཅན་གྱི་ཨ་ལུ་ལུ་རྒྱབ་སྐྱོར་འབད་མི་དབང་གསལ་སྤེལ་ཁང་དང་ཧེ་པི་ཧོམ་ཟེར་མི་སྤེལ་ཁང་ཚུ་ནང་ལས་ཡང་གདམ་འཐུ་འབད་དེ་འདུག། ཏེ་ཁོང་སློབ་ཕྲུག་ཚུ་དང་གཅིག་ཁར་ལུ་སློབ་དཔོན་བདུན་དང་འབྲུག་མཁའ་འགྲུལ་ལས་འཛིན་གྱི་ལས་བྱེདཔ་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་བེང་ཀོག་ལུ་སྡོད་པའི་རིང་རང་ལུགས་ཀྱི་ལས་རིམ་དང་ཤེས་ཡོན་གྱི་ལྟ་སྐོར་ཚུ་འབད་ནི་མས། ཏེ་གྲོང་གསེབ་དཔོན་སློབ་ཀྱི་སེམས་ཤུགས་ལས་རིམ་འདི་འབྲུག་མཁའ་འགྲུལ་ལས་འཛིན་གྱིས་གྲོང་གསེབ་དཔོན་སློབ་ཀྱི་ལོ་ལྟར་གོལཕ་འགྲན་བསྡུར་བརྒྱུད་དེ་སྤྱི་ལོ་2018་ལུ་འགོ་བཙུགས་ནུག། ཏེ་ད་རུང་འབྲུག་མཁའ་འགྲུལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ལས་རིམ་འདི་ལྟ་སྐོར་ལས་རིམ་སྦེ་མེན་པར་འབྲུག་གི་མ་འོངས་པའི་གི་དོན་ལུ་མ་རྩ་གཞི་བཙུགས་བཟུམ་ཅིག་ཨིན་ཟེར་བཤད་ཅི། ཏེ་སློབ་ཕྲུག་ཚུ་བེང་ཀོག་ལུ་འགྱོ་ནི་གི་གོ་སྐབས་ཐོབ་མི་འདི་གིས་མི་ཚེ་ནང་ལུ་ནམ་ཡང་བརྗེད་མ་ཚུགས་པའི་གི་ཡོན་ཏན་དང་ཉམས་མྱོང་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། སྤྱི་ལོ་2025་ལོའི་འབྲུག་གི་ཉ་རྒྱས་འགྲན་བསྡུར་ནང་ལུ་ཀྲོང་གསར་ལས་ཨང་དང་པ་ཐོན་མི་སྦྱིན་པ་ཚེ་དབང་གིས་ལོ་གཅིག་གི་རིང་ཟླ་རིམ་གྱི་དངུལ་ཕོགས་50000་རེ་ཐོབ་ནི་ཨིན་མས། དེ་གི་དོན་ལུ་རྒྱབ་སྐྱོར་འབད་མི་སངས་རྒྱས་ཚུལ་ཁྲིམས་སྒེར་སྡེ་ཚད་འཛིན་དང་སྦྱིན་པ་ཚེ་དབང་གི་བར་ན་ལུ་ཁ་ཙ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་མཐའ་དཔྱད་འགྲན་བསྡུར་འགོ་འདྲེན་འཐབ་པའི་སྐབས་སྦྱིན་པ་ཚེ་དབང་གིས་རྒྱལ་ཁ་ཐོབ་ཡོདཔ་ཨིན། ཁ་ཙ་དགེ་ལེགས་ཕུག་ལུ་རྩེད་འགྲན་འབད་མི་སྤྱི་ལོ་2025་ལོའི་འབྲུག་དང་མེན་མར་གྱི་ཕོ་སྐྱེས་ཀྱི་T20་Bilateral Series གི་འགྲན་བསྡུར་དང་པའི་ནང་འབྲུག་པའི་སྡེ་ཚན་གྱིས་ཝི་ཀེཊ་བརྒྱད་ཀྱིས་རྒྱལ་ཡོདཔ་ཨིན་མས། ཏེ་མེན་མར་གྱིས་ཨོ་ཝར་16.2་ནང་ལུ་རན་69་དང་འབྲུག་པའི་སྡེ་ཚན་གྱིས་ཨོ་ཝར་7.2་ནང་ལུ་རན་70་ཐོབ་ནུག། ཏེ་སྡེ་ཚན་གཉིས་ཀྱིས་རྩེད་འགྲན་ཚར་ལྔ་འབད་ནི་ཨིནམ་ད་རྩེད་འགྲན་གཉིས་པ་འདི་ནངས་པ་འབད་ནི་སྦེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཞུ་གེ། ཁ་ཙ་ལས་འགོ་བཙུགས་མི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་ལས་རིམ་ཐེངས་བཞི་པའི་ནང་ལུ་མི་10000་ལྷགཔ་ཅིག་གིས་ཞབས་ཏོག་ཞུ་བའི་བསྒང་འདུག། རྒྱལ་ཡོངས་ཚོགས་སྡེ་གིས་ཁ་ཙ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་སྒྱུར་གུ་ཡངས་ཀྱི་འགན་འཛིན་འདི་ཆ་འཇོག་གནང་ཡོདཔ་ཨིན། ཁ་ཙ་དགེ་ལེགས་ཕུག་ལུ་རྩེད་འགྲན་འབད་མི་སྤྱི་ལོ་2025་ལོའི་འབྲུག་དང་མེན་མར་གྱི་ཕོ་སྐྱེས་ཀྱི་T20་Bilateral Series འགྲན་བསྡུར་དང་པའི་ནང་ལུ་འབྲུག་པའི་སྡེ་ཚན་གྱིས་ཝི་ཀེཊ་བརྒྱད་ཐོབ་སྟེ་རྒྱལ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུངས་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ཆུ་ཚོད་1་གི་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། ད་རིས་མི་མང་གསལ་བསྒྲགས་མེདཔ་ལས་ཏེ་ཐུགས་སྤྲོ་བའི་གླུ་གཞས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གསན་གནང་། ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ཀུན་བཟང་ལྷ་མོ་དང་ཏེ་ཚུལ་ཁྲིམས་རྡོ་རྗེ་གིས་ཐོན་ཡོད་མི་གི་ཞབས་ཁྲ་ཚེ་ཧེ་མའི་བག་ཆགས་ཟེར་མི་འདི་ཏེ་དེ་ཅིག་སྦེ་གསན་ཚར་ཡི། ཏེ་གླུ་གཞས་འཕྲོ་མཐུད་ཀྱི་ནང་ལུ་ཚེ་སྔོན་གྱི་ལས་འཕྲོ་སྤང་ལུ་ཡོད་མ་བཅུག་ཟེར་རིན་ཆེན་རྣམ་རྒྱལ་དང་བདེ་ཆེན་དཔལ་མོ་གིས་ཐོན་ཏེ་ཡོད་མི་འདི་གསན་གནང་།